ཙན་དན་བཀོད་པའི་རྒྱལ་ཁབ་ན། དེ་ལུ་ངེས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ལྷོད་པའི་ཁོ་ཐང་ཁ་རྒྱལ་སྲུང་ལྟེ་བའི་ནང་ལུ་གཟིགས་སྐོར་གནང་ཡི། དེ་ལས་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་ལུ་སྦེ་སྤུ་ན་ཁ་དང་མགར་ས་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་རྒྱལ་ཁབ་ནང་རྒྱལ་སྲུང་གི་ལྟེ་བ་བཞི་ཡོད་པའི་གྲས་ལས་ཁོ་ཐང་ཁ་གི་རྒྱལ་སྲུང་ལྟེ་བ་ནང་གཟིགས་ཞིབ་གནང་ཡི། ཏེ་རྒྱལ་ཡོངས་ཞབས་ཏོག་གི་ལས་རིམ་རྒྱལ་སྲུང་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཤོག་ཐེངས་དང་པའི་གི་སྦྱོང་བརྡར་ཚུ་འགོ་བཙུགས་ནིའི་དོན་ལུ་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་གཟིགས་ཞིབ་གནང་ཡོདཔ་ཨིན། མི་དབང་མཆོག་གིས་རྒྱལ་སྲུང་ནང་གྲལ་ཁར་གཏོགས་ནི་སྦེ་ཡོད་མི་འབྲུག་པའི་ན་གཞོན་ཚུ་གི་དོན་ལས་ད་རེས་ནངས་པའི་མཐུན་རྐྱེན་དང་འཕྲུལ་རིག་ཚུ་གིས་རྐྱབ་སྟེ་ཡོད་མི་ལྟེ་བའི་ས་ཁོངས་ནང་ལུ་གཟིགས་ཞིབ་གནང་ཡི། དེ་ལས་མི་དབང་མཆོག་གིས་འབྲུག་པའི་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་བྱིན་ནིའི་དོན་ལུ་ཁག་ཆེ་བའི་ལཱ་ཚུ་གྲ་སྒྲིག་འབད་བའི་བསྒང་ཡོད་མི་རྒྱལ་སྲུང་ལྟེ་བའི་ནང་ལཱ་འབད་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་ཕྱག་ཞུ་སྟེ་བློན་ཆེན་དང་དམག་སྡེའི་གཙོ་འཛིན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། དེ་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཚུ་ལྟེ་བ་ནང་སྡོད་པའི་རིང་ཉེན་སྲུང་དང་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། ཏེ་རྒྱལ་སྲུང་འདི་སྤྱི་ལོ་2019་གི་རྒྱལ་ཡོངས་དུས་ཆེན་ཁར་འབྲུག་གི་རྒྱལ་ཡོངས་ཞབས་ཏོག་སྦེ་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་དང་འཛམ་གླིང་ག་ཏེ་འབད་རུང་གྲུབ་འབྲས་སྟོན་ཚུགས་པའི་གི་རིག་རྩལ་ཚུ་བྱིན་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། མགར་ས་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་12་པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་གི་བཟོ་སྐྲུན་གྱི་ཁག་འབག་དེ་ཆ་མེད་བཏང་བའི་ཤུལ་ལུ་ཏེ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་འབད་མི་སྒེར་གྱི་བཟོ་སྐྲུན་ལས་སྡེ་དེ་གིས་ས་གནས་དེ་ཁར་ལཱ་ཤུལ་དེ་ཅིག་ར་སྟོན་ནི་མེདཔ་མ་ཚད་དེ་དྲན་གསོ་ལོག་ཅི་ར་འབད་རུང་པར་ཕོར་མེནསི་སི་ཀིའུ་རི་ཊི་ཟེར་མི་གི་བྱ་སྒོ་དེ་ཡང་བསྐྱར་གསོ་འབད་མ་བཏུབ་ཟེར་ཨིན་མས། ཀོ་ལི་ཁ་ལུ་ཁྲོམ་གོང་འཕེལ་གྱི་ལཱ་ཚུ་འབད་འཕྲོ་སྦེ་ལུས་ཏེ་ཟླཝ་བརྒྱད་དེ་ཅིག་ལང་དོ་ཡོདཔ་ཨིན་མས། ཏེ་མ་གཞི་ཁྲོམ་གྱི་ནང་འཁོད་ལམ་དང་གཡུར་བ་ཚུ་བསལ་ནི་དང་ཆབ་གསང་གི་བསག་མཛོད་དང་མི་འགྱོ་སའི་ལམ་ཚུ་བཟོ་ཚར་ཏེ་ཡོད་རུང་བཙོག་གཡུར་གྱི་རྒྱུན་ལམ་ཚུ་བཙུགས་མ་ཚརཝ་ཨིན་མས། ཏེ་ཁག་འབག་འདི་ཆ་མེད་བཏང་བའི་ཤུལ་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་6་པའི་ནང་རྩོད་རྙོག་འདི་སེལ་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ནུག། རྫོང་ཁག་གིས་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཞུ་ཡིག་ཕུལ་མི་དེ་ནང་ རྩོད་རྙོག་འདི་རྫོང་ཁག་དང་ཁག་འབགཔ་འདི་གི་ནང་འཁོད་ལུ་སེལ་ནི་གི་དཔའ་བཅམ་ཡོད་རུང་ཁག་འབགཔ་འདི་གིས་མཉམ་འབྲེལ་འབད་མ་བཏུབ་ཟེར་ཨིན་མས། ད་རུང་ཞུ་ཡིག་འདི་ནང་ཁག་འབགཔ་འདི་ལུ་རྫོང་ཁག་བདག་སྐྱོང་དང་གཅིག་ཁར་རྩིས་རྐྱབ་དགོཔ་ཡོད་མི་ཚུ་མཇུག་བསྡུ་ནིའི་དོན་ལས་ཞག་དུས་ཟླཝ་གཉིས་བྱིན་ཡོད་རུང་ལས་སྡེ་འདི་གིས་རྩིས་ཚུ་མཇུག་བསྡུ་ནི་ཕར་བཞག་རྫོང་ཁག་བདག་སྐྱོང་ལུ་ལན་གསལ་ཡང་འབད་མ་བཏུབ་ཟེར་ཨིན་མས། ཨིན་རུང་ཁག་འབགཔ་འདི་དང་འཁྲིལ་བ་ཅིན་ས་གནས་དེ་ཁར་ལུ་ལཱ་ཚུ་ཧ་ལམ་ག་ར་འབད་ཚར་ཡི་ཟེར་ཨིནམ་ད་རྫོང་ཁག་བདག་སྐྱོང་དང་སའི་ཇོ་བདག་ཚུ་གི་བར་ན་ནང་འཁོད་ཀྱི་སྟབས་མ་བདེཝ་ཐོན་ཡོདཔ་ལས་བཙོག་གཡུར་གྱི་རྒྱུན་ལམ་ཚུ་རྐྱངམ་ཅིག་བཙུགས་མ་ཚར་བར་ཡོད་ཟེར་ཨིན་མས། དེ་སྦེ་ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལམ་སྟོན་བྱིན་མི་དང་འཁྲིལ་ཏེ་འབད་ནི་ལཱ་འགོ་འདུག། དེ་དང་གཅིག་ཁར་མགར་ས་རྫོང་བདག་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ས་གནས་ནང་ཆུ་བཀྲམ་སྤེལ་གྱི་དོན་ལུ་ལས་འགུལ་འདི་བཟོ་བཀོད་འབད་བའི་བསྒང་ཡོད་ཟེར་ཨིན་མས། ཏེ་ཧེ་མའི་འཆར་གཞི་དང་འཁྲིལ་བ་ཅིན་ལས་འགུལ་འདི་སྤྱི་ལོ་2021གི་སྤྱི་ཟླ་10པའི་ནང་འགོ་བཙུགས་པའི་ཤུལ་གཞེས་ཧིང་སྤྱི་ཟླ་4པའི་ནང་འབད་ཚར་དགོཔ་སྦེ་ཨིན་མས། ཧེ་མ་རྫོང་ཁག་བདག་སྐྱོང་གིས་ང་བཅས་རྒྱང་བསྒྲགས་ལུ་ལཱ་ཚུ་ཡང་ནད་ཡམས་ཀོ་བིཌ་ཐོན་མི་དང་རྫོང་ཁག་དེ་ནང་གནམ་བཟང་མ་བཏུབ་ལས་བརྟེན་ཕྱིས་སོ་ཡི་ཟེར་བཤད་ཅི། ཏེ་ད་རེས་ཁྲོམ་གྱི་ས་གནས་ནང་ལུ་ཚོང་འབྲེལ་དང་སྡོད་ཁྱིམ་གྱི་ཁྱིམ་ས་50ལྷགཔ་ཅིག་སྤྲོད་ཚར་ཏེ་ཡོདཔ་ད་ཁྲོམ་གསརཔ་དེ་ཡང་ས་ཆ་ཨེ་ཀར་74ནང་ལུ་ཆགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བསུ་འདྲེན་ལེ་ཤ་གནང་བའི་ཤུལ་ཏེ་གཞལམ་སྒང་དྭགས་པོ་ལས་བུ་ལི་ཚུན་གྱི་རྒེད་འོག་ལྟེ་བའི་གི་ལམ་འདི་ད་རེས་ཀྱི་རྩིས་ལོ་ནང་རྩི་ནག་མི་བཏང་ནི་སྦེ་ཐག་བཅད་ནུག། ཨིན་རུང་ལས་ཁུངས་ཀྱིས་བར་དོ་དང་ཤིང་མཁར་རྒེད་འོག་འཐུས་མི་བུ་ལི་དང་ཉིམ་གཤོང་གི་རྒེད་འོག་ལྟེ་བའི་གི་ལམ་འདི་ཡར་དྲག་བཏང་ནིའི་དོན་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་དེ་གིས་སྦེ་དྭགས་པོ་དང་བུ་ལི་བརྒྱུད་དེ་སྣུམ་འཁོར་བཏང་མི་དང་རྒྱུན་འགྲུལ་འཐབ་མི་ཚུ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་སེམས་མ་དགའ་བར་འདུག། དྭགས་པོ་དང་བུ་ལི་བར་ན་གི་རྒེད་འོག་ལྟེ་བའི་ལམ་འདི་ཧོ་ཁ་ཐོན་ཏེ་ཡོད་པའི་ཁར་གནམ་བྱཱར་གྱི་ཆརཔ་འདི་གིས་ཧེང་སྐལ་ར་མེདཔ་བཏང་དོ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་ལམ་འདི་ནང་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། མ་གཞི་ལམ་འདི་ལོ་དྲུག་གི་ཧེ་མ་རྩི་ནག་བཏང་སྟེ་ཡོད་རུང་དེ་གི་ཤུལ་ལས་ཉམས་བཅོས་སྦོམ་ཅིག་འབད་མ་ཚུགས་པར་ལུས་སོཔ་ཨིན་མས། ད་ཨ་ནི་གི་གུར་ལམ་འབད་བ་ཅིན་འདི་ལགས་གནམ་མེད་ས་མེད་ཨ་ནི་གནས་སྟངས་སྐྱོ་དྲགས་ཡར་སོ་ཡི་ལགས། ད་ག་རི་ང་བཅས་བོ་ལོར་འདི་ཚུ་ཡང་མི་ཐོན་མས། ག་རི་ཆུང་ཀུ་འདི་ཐོན་ནི་གི་ཨ་ནི་པར་རྐྱབ་མི་དགོ་པས་ཟེར་ལགས། ནུབ་མོ་འདི་མཐོང་ན་མི་མཐོང་མས། ཆུ་དེ་ལས་ཧོ་ཁ་ནང་ཆུ་འཛུལ། དེ་ལས་ཆུ་གིས་ཨ་ནི་ད་པི་ལེན་གུར་ལམ་ཡོད་དོ་བཟུམ་མཐོང་མས་པ་ལགས། ལེགས་ཤོམ་དེ་ལས་ཧོ་ཁ་འདི་མས་ལགས་མ། ད་རེས་ཀྱི་གཞུང་གི་མ་པ་སྐྱེལ་འདྲེན་ནང་ཚུད་དེ་ཡོད་ལགས་ཟེར་ནི་འདི་ད་ང་བཅས་ཀྱི་ལམ་འདི་ད་བཟོ་ནི་སྦེ་ར་ད་ཁོང་གིས་ད་སྐྱེལ་འདྲེན་ནང་ཚུད་དེ་ཡོད། ད་མགྱོགས་པ་ར་བཟོ་འོང་ཟེར་ང་བཅས་ཀྱི་རེ་བ་འདི་ཨ་ནི་བསྐྱེད་དེ་ར་ཡོད་ལགས། དེ་འབདཝ་ད་ད་རེས་ནངས་པ་གི་ད་རེས་ཀྱི་ཐད་དུ་ལྷོདཔ་ད་འདི་ཨ་ནི་ཧ་ཀོ་ཧོ་ཀོ་རེ་འདི་རྡོ་རེ་བཙུགས་ས་རུ་རྡོ་རེ་བླུགས་སྦེ་སྒྲིང་སྒྲིང་ཨ་ནི་རོ་ལར་རེ་བཏང་ཨ་ནི་འབད་བ་ཅིན་འདི་ཏེ་ཧེང་སྐལ་ར་ལེགས་ཤོམ་འགྱོ་འོང་མས་ཟེར་མནོཝ་མས་ལགས། འབད་བ་ཅིན་ཐད་ཀར་དུ་འདི་ཨ་ནི་གི་ཕན་ཐབས་ཅིག་ཨ་ནི་སྦེ་མཐོངམ་མས་ལགས། ཏེ་མ་པ་གཞུང་གིས་འདི་རུང་མ་པ་བཙུགས་ནི་རྐྱབ་ནི་འདི་ཨིན་ལོ་ཨིན་ནི་འདི་ལགས། ཨིན་དེ་འབད་རུང་ང་བཅས་ལུ་ད་ལྟོ་ཧོ་ཁ་སྦོམ་ཐོན་མི་འདི་གིས་ཨ་ནི་བསུབ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ང་བཅས་ལུ་ནཱ་ཕན་ཐབས་འདི་ང་བཅས་ཚོང་སྟེ་མ་འགྱོ་དེ་འབད་རུང་ཡང་ཚོང་སྟེ་མ་ཚུགས་ལགས། ག་ཅི་འབད་བ་ཅིན་ཏེ་ལམ་ཅོག་ར་ཙི་ཙི་འགྱོ་སྦེ་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ལགས་ང་བཅས་མི་སེར་ལུ། ཏེ་མི་ཚུ་གིས་སླབ་མི་ནང་རྒེད་འོག་ལྟེ་བའི་གཞུང་ལམ་གཞན་མི་ཚུ་བཟུམ་སྦེ་མེན་པར་དར་འཕེལ་དང་བུ་ལི་གི་ལམ་འདི་སྣུམ་འཁོར་སྦོམ་ཚུ་གིས་མེདཔ་བཏང་ཡོད་པའི་ཁར་ཆརཔ་རྐྱབ་མི་གིས་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། ཏེ་དེ་བཟུམ་སྦེ་ལམ་འདི་རྒེད་འོག་བདག་སྐྱོང་ལུ་རྩིས་སྤྲོད་པའི་གི་ཤུལ་ཉམས་བཅོས་མ་འབད་བར་ཡོདཔ་སྦེ་བཤད་ཅི། ཏེ་སྟེང་ཏི་པི་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་རྒེད་འོག་ལྟེ་བའི་འཁོར་ལམ་ཚུ་རྒེད་འོག་བདག་སྐྱོང་ཚུ་ལས་རྩིས་ལེན་ཏེ་ཟླཝ་གཉིས་དེ་ཅིག་ལས་བརྒལ་མ་ལང་ཟེར་ཨིན་མས། ཨིན་རུང་ད་རེས་ཁོང་ཆ་ཁྱབ་ཀྱིས་འཆར་གཞི་དང་འཁྲིལ་ལམ་ཚུ་གོ་རིམ་སྦེ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་ད་རེས་དར་འཕེལ་དང་བུ་ལི་རྒེད་འོག་ལྟེ་བའི་གཞུང་ལམ་འདི་དང་ཧོ་ཁ་སྦོམ་སྦེ་ཐོན་ཏེ་ཡོད་མི་ཚུ་གནས་སྐབས་ཅིག་གི་དོན་ལས་ཧོ་ཁ་ཚུ་བསུབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་འདི་འཆར་དངུལ་བགོ་བཀྲམ་འབད་མི་དང་འཁྲིལ་སང་ཕོད་རྩི་ནག་བཏང་ནི་སྦེ་ཡོད་ཟེར་ཨིན་མས། ཏེ་ལམ་འདི་གིས་གཞལམ་སྒང་སྟོད་ཀྱི་རྒེད་འོག་གསུམ་རྫོང་ཁག་འདི་ནང་གི་གཞན་མི་རྒེད་འོག་དང་མཐུད་མི་ཅིག་འབདཝ་ལས་ལམ་འདི་ཁག་ཆེ་ཤོས་ཅིག་ཨིན་མས། ཀི་ལོ་མི་ཊར་36འབད་མི་འཁོར་ལམ་འདི་ཡང་སྤྱི་ལོ་1994ལུ་རྫོང་ཁག་འདི་ནང་སོ་ནམ་ཞིང་ལམ་འགོ་དང་པ་སྦེ་བསལ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་གཡུས་སེང་གེ་སྒང་ལས་ཞི་གཡོགཔ་བགྲེསཔ་ཅིག་གིས་གཡོག་ནང་ལས་དགོངསམ་ཞུ་བའི་ཤུལ་ཤིང་འབྲས་ཀྱི་ལཱ་འབད་དེ་ད་རེས་དཔེ་ལྟ་སའི་གཞིས་ཅིག་ལུ་འགྱོ་སྟེ་འདུག། ཏེ་སྐྱེས་ལོ་70ལང་མི་ཁ་ར་ནནྡ་ཤར་མ་འདི་གཟུགས་ཁ་ལུ་གུ་རམ་གྱི་ནད་གཞི་དང་དེ་བཞིན་མི་ལོ་ན་ཚོད་དང་བསྟུན་པའི་ན་ཚ་ཕོག་སྟེ་ལྷོད་མི་ཅིག་ཨིན་རུང་ཏེ་ཁོ་རའི་འཕྲོད་བསྟེན་ཡར་དྲག་བཏང་ནི་གི་དོན་ལས་ཤིང་འབྲས་ཌེ་གཱོན་ཕུ་རུཊ་གི་ལཱ་འགོ་བཙུགས་མི་འདི་ཏེ་ད་རེས་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། ལོ་ལེ་ཤ་ཅིག་གི་ཧེ་མ་ཁ་ར་ནནྡ་ཤར་མ་གིས་ཤིང་འབྲས་ཌེ་གཱོན་ཕུ་རུཊ་ཟེར་མི་འདི་མཐོང་ཡོདཔ་ད་དེ་གིས་འཕྲོད་བསྟེན་ལུ་ཕན་ཐོགས་ཟེར་བའི་ལོ་རྒྱུས་གོ་མི་དང་བསྟུན་ཁོ་ཡང་ཤིང་འབྲས་དེ་གི་ལཱ་འབད་ནི་དང་འདོད་སྐྱེས་ནུག། མར་ལི་མི་ཚང་འགྱོ་སྦེ་ལི་མི་ཚང་ལྟཝ་ད་ལུ་རྡོག་མ་མཐོང་ཅི་ལགས། ཏེ་ཨ་ནི་གི་རྡོག་མ་མཐོང་ཞིནམ་ལས་ང་གིས་གུ་གཱལ་ནང་བལྟ་ཡི་ལགས། ག་ཅི་ཨིན་ན། གུ་གཱལ་ནང་བལྟཝ་ད་ལུ་ང་ར་གི་ནད་དང་འདྲ་ནི་གི་ཅིག་མས་པ་ལགས། གཅིག་འདི་ཨ་ནི་ཌའི་བེ་ཊིསི་ལུ་ཕན་ཐོགས་ནི་མས་ལགས། གཅིག་ཀེན་སར་ལུ་ཕན་ཐོགས་ནི་མས་ལགས། གཅིག་ཨ་ནི་ང་བཅས་ཀྱི་པའིལསི་སླབ་མས་པ་ཨིང་ལིཤ་ནང་འདི། ཨ་ནི་ལུ་ཕན་ཐོགས་ནི་མས་ལགས། ཁོ་གིས་ཁོ་རའི་འཕྲོད་བསྟེན་ཡར་དྲག་གཏང་ནིའི་མནོ་བསམ་བཏང་སྟེ་བསམ་རྩེ་ལུ་ས་ཆ་ཌེ་སི་མཱལ་70ཡོད་མི་ནང་ཌེ་རེ་གཱན་ཕུ་རུཊ་གི་ལྕངམ་དག་པ་ཅིག་བཙུགས་ཡོདཔ་ད་ཁོ་གིས་བཤད་མི་ནང་དེ་གི་འབྲས་བུ་ཚུ་ལེགས་ཤོམ་ཐོན་ཟེར་ཨིན་མས། ད་རེས་ཁོ་ར་ལུ་གྲང་གཞི་བྱང་ལུས་ནིའི་ནད་དང་དབུགས་གཏོང་ལེན་གྱི་ནད་གཞི་ཚུ་དྲག་ཚུགས་ཏེ་ཡོདཔ་མ་ཚད་གུ་རམ་གྱི་ནད་ཡང་ཚད་འཛིན་འབད་དེ་ཡོདཔ་ལས་ཤར་མ་ཁོ་ར་ཞིང་ཁ་ལས་ཕར་ཌེ་རེ་གཱན་ཕུ་རུཊ་གི་ཤིང་ཚུ་གསོ་ས་མཐོངམ་ཨིན་མས། ཏེ་ཤིང་འབྲས་གཞན་ཚུ་བཟུམ་སྦེ་མེན་པར་ཌེ་རེ་གཱན་ཕུ་རུཊ་འདི་སྤྱི་ཟླ་8པ་ལས་10པ་ཚུན་ཚོད་བསྡུ་དོ་ཡོདཔ་ད་སྤྱིར་སྙོམས་ལུ་ཤིང་རེ་རེ་གུ་ལས་ཤིང་འབྲས་ཀེ་ཇི་20དེ་རེ་ཐོན་དོ་ཡོདཔ་ཨིན་མས། དབྱིན་ཟླ་5པ་ལས་འགོ་བཙུགས་མས་ལགས། དབྱིན་ཟླ་5པ་ལས་འགོ་བཙུགས་སྦེ་ད་ཚུན་ཚོད་འདི་རྡོག་མ་ད་བལྟ་ས་ཨིན་ལགས། ཏེ་ཟླ་རེ་ནང་ཚར་གཉིས་གཉིས་གསུམ་གསུམ་བཏོག་པར་འོང་མས་ལགས། དུས་ཅི་ཁ་ར་ནནྡ་ཤར་མ་གིས་ཁོང་རའི་ཤིང་འབྲས་ཚུ་བཙོང་ནིའི་དོན་ལས་ཚོང་ལམ་གསརཔ་འཚོལ་ཡོདཔ་ད་དེ་ཡང་ཁྲོམ་གྱི་ས་གནས་ཚུ་ནང་འབྲེལ་བ་འཐབ་ཡོདཔ་མ་ཚད་ས་གནས་ཀྱི་ཚོང་རྐྱབ་མི་ཚུ་དང་མཉམ་འབྲེལ་འབད་ནི་ལཱ་ཁག་ཡོདཔ་ཨིན་མས། ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་འདི་འབདན་ཧ་ལམ་ཊོན་བཞི་ལྔ་དེ་ཅིག་འདི་ཐོན་ནི་མས་ལགས། ཨ་ནི་ཐོནམ་ད་ལུ་འབདན་ད་བལྟ་དགོ་པས་ཟེར་མནོ་སྟེ་ལགས། ཏེ་ཚུར་ལས་ཀྱི་གནས་སྐབས་འདི་ག་དེ་སྦེ་འགྱོ་ག། དེ་ལས་ང་བཅས་སོ་ནམ་ལས་ཁུངས་ལྷན་ཁག་ལུ་ཡང་འདི་བལྟ་ཡི་ལགས། དེ་ལས་ཚོང་འབྲེལ་ལྷན་ཁག་ནང་ལས་ལས་ཁུངས་ནང་ལས་འདི་བལྟ་ཡི་ལགས་ང་གིས། དེ་ལས་ཨ་ནི་ང་བཅས་ཀྱི་བཟའ་བཅའ་ལས་ཁུངས་ནང་ཡང་འདི་བལྟ་ཡི་ལགས། ག་དེ་སྦེ་འགྱོ་བཏུབ་ག། དེ་ལས་བཟའ་བཅའ་ལས་ཁུངས་ཀྱིས་གསུངས་དེས་པ་ང་བཅས་གན་རྒྱ་འཇོག་དགོ། ཏེ་ང་བཅས་ཀྱིས་བལྟ་གེ་ཟེར་གསུངས་དེས་པ་ལགས། ཁ་ཙ་ནི་ལགས། ཤིང་འབྲས་ཌེ་རེ་གཱན་ཕུ་རུཊ་གིས་མ་དོ་བར་ཤར་མ་གིས་ཌེ་རེ་གཱན་ཕུ་རུཊ་གི་ཤིང་ཚུ་གི་བར་ན་ལས་ཕར་སྦྱང་ཚང་ཚུ་བཀལ་བཞག་སྟེ་ཡོདཔ་མ་ཚད་ས་གོ་སྟོངམ་ཚུ་ཡང་སེམས་ཅུམ་གྱི་རིགས་ཚུ་བཙུགས་ཏེ་འདུག། ད་རེས་ཁོ་གིས་ཌེ་རེ་གཱན་ཕུ་རུཊ་དཀརཔོ་དང་དམརཔོ་སྦེ་ལྷམ་གཉིས་ཀྱི་ལཱ་འབད་དོ་ཡོདཔ་ད་དེ་ཡང་ཌེ་རེ་གཱན་ཕུ་རུཊ་དཀརཔོ་ཀེ་ཇི་གང་ལུ་དངུལ་ཀྲམ་250དང་དམརཔོ་ཀེ་ཇི་གང་ལུ་དངུལ་ཀྲམ་400རེ་སྦེ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་བདེ་སྲུང་གི་ལུང་ཕྱོགས་ཡིག་ཚང་གིས་ཁ་ཙ་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཁྲོམ་གྱི་ལྟ་བ་དང་འཁྲིལ་ཏེ་ཕྱག་བསྟར་གྱི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ཁྲོམ་འདི་ཡུན་བརྟན་དང་སྐྱེ་ལྡན་གནས་སྟངས་དང་མཐུན་ཏོག་ཏོ་བཟོ་ནི་གི་རྩིས་རྐྱབ་ཨིན་མས། ཏེ་ཕྱག་བསྟར་གྱི་ལས་རིམ་དེ་ནང་ཁས་བླངས་པ་ཚུ་གིས་དགེ་ལེགས་ཕུག་ཁྲོམ་སྡེ་ཚུ་བརྩིས་ཏེ་ཏ་རེ་ཐང་ལས་དགའ་སྐྱིད་གླིང་རྒེད་འོག་ཚུན་ཚོད་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཉིནམ་གཅིག་གི་ཕྱག་བསྟར་གྱི་ལས་རིམ་དེ་ནང་ལུ་སྡེ་ཟུར་250གིས་མི་མང་གི་ས་གོ་དང་གླིང་ག་དེ་ལས་ལམ་གྱི་ཟུར་ཁ་ལས་ཕར་ཕྱག་བདར་ཚུ་རྐྱབ་ནུག། དེ་སྒང་ཁོང་སྡེ་ཟུར་ཚུ་གིས་ཕྱགས་སྙིགས་ཕལ་ཆེར་200ལྷགཔ་ཅིག་བསྡུ་ཡོདཔ་ཨིན་མས། ང་བཅས་ཨ་ལུ་ཆུང་ཀུ་གིས་ཧ་གོ་ས་འདུག་ལགས། ཏེ་ད་མི་རྒྱུ་ཡོད་མི་ཅིག་ར་བཀོ་དོ་འོང་པས་ལགས། ཨ་རྟག་ར་བཀོ་སའི་ས་གོ་ཅིག་ཨིན་པས་ལགས། ང་བཅས་ཨ་ཕར་ལས་ཨ་ནཱ་ཚུན་ཚོད་ད་འཐུ་སྦེ་འོངམ་ད་ལུ་སྐར་མ་10གྱི་རིང་དེ་ཅིག་ང་བཅས་ཨ་ནཱ་ལུ་འཐུ་སྦེ་འོངམ་ད་མངམ་ར་ཨ་ལུ་གིས་ཧ་གོ་ས་འདུག་ལགས། ཏེ་ཕྱག་བདར་གྱི་ལས་རིམ་དེ་ཡང་སྤྱི་ལོ་2030ལས་ཕྱགས་སྙིགས་མ་པ་ལས་མེདཔ་སྦེ་བཟོ་ནི་གི་རྒྱལ་ཡོངས་ཀྱི་དམིགས་ཡུལ་བསྐྱེད་མི་དེ་འགྲུབ་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། གཟའ་སྤེནམ་གི་ཚེ་བུམ་ཐང་ལུ་རྒྱལ་ཡོངས་ཤ་མུའི་ཞལ་འཛོམས་དང་ཨུ་ར་ཤ་མུའི་དུས་སྟོན་དང་འབྲེལ་རྐང་འཁོར་རྒྱུག་འགྲན་ཅིག་འགོ་འདྲེན་འཐབ་ནུག། ཏེ་ལྕམ་མཁར་ལས་འགྲན་བསྡུར་དེ་སོ་ནམ་དང་སྒོ་ནོར་བློན་པོ་གིས་འགོ་བཙུགས་གནང་ནུག། ཨུ་ར་ཤེར་ཐང་ལ་ཅེ་ལེནཇ་ཟེར་སླབ་མི་རྐང་འཁོར་རྒྱུག་འགྲན་དེ་ནང་སྐྱེས་ལོ་14ལས་65གི་བར་ན་འབད་མི་རྐང་འཁོར་བཏང་མི་ཨམ་སྲུ་གཅིག་དང་ཕོ་རྒྱས་34གིས་གྲལ་ཁར་གཏོགས་ནུག། ཏེ་ལྕམ་མཁར་ལས་ཨུ་ར་ཚུན་ཚོད་ཀི་ལོ་མི་ཊར་50འབད་མི་རྒྱུག་འགྲན་དེ་ཤེས་རབ་རྒྱལ་མཚན་གྱིས་དུས་ཡུན་ཆུ་ཚོད་1དང་སྐར་མ་48ནང་མཇུག་བསྡུ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་གྱི་དབྱེ་ཁག་མ་འདྲཝ་ཚུ་ནང་དྲག་ཤོས་ཐོན་མི་ཚུ་ལུ་རྐང་འཁོར་དང་ཏེ་དངུལ་རྐྱང་གི་གསོལ་རས་ཚུ་བྱིན་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་རྐང་འཁོར་བཏང་ནི་གི་སྲོལ་དར་ཁྱབ་བཏང་ནི་དང་འཕྲོད་བསྟེན་དང་ལྡན་པའི་མི་སེར་སྐྱོང་ཐངས་དང་རྫོང་ཁག་དེ་ནང་མཛེས་ཆ་དང་ལྡན་པའི་མཐའ་འཁོར་ཚུ་སྟོན་ནི་གི་དོན་ལས་བུམ་ཐང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་ཆུ་ཚོད་5དང་སྐར་མ་37ལས་བརྩམས་ལས་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལག་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཨ་ལུ་ས་སྐྱའི་ཕྱི་ཁར་བཏོན་ནི་རྩེ་སྟོན་འབད་ནི་དང་གཡང་དཀར་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་23གཟའ་ལྷགཔ་ལུ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་ལས་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་ལག་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཡང་དཀར་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨ་རྒས་ཆུ་བཟི་བ་ཨིན་ན། ཡ་ཨིན་མས། ཆུ་གི་དཀའ་ངལ་ལས་ཏེ་ཇོ་ར་མི་ཐོན་ནི་མས་ཏེ་ད། ག་ལས་ཧོད་ནཱ་བཏང་ཤིག། ང་འབག་འོང་གེ། ཁྱོད་ར་ནཱ་སྡོད་ད། ཁྱད་མེད། དེ་བ་འདི་ཏེ་ང་བཅས་གཉིས་སྦེ་ཤེས་ཐོག་དུང་སྦེ་འགྱོ་བ་ཅིན་ཆུ་ལེན་ནི་འདི་ཏེ་ཡུདཔ་ཐེངས་ཅིག་ར་འབད་བཏུབ་པ། འགྱོ་ཤིག། སླབ་ཟེར་ཨ་རྒས། ང་བཅས་འདི་ད་རེས་ནངས་པའི་ཨ་ལོ་བུ་ཚུ་ཨིན་པས། ཏེ་ཁྱོད་ཧེ་མ་ཆུང་ཀུ་སྦེ་སྡོདཔ་ད་ཆུ་གི་དཀའ་ངལ་དེ་སྦེ་ར་སྡོད་ཅི་ཡ། ག་ལས་འོང་མ་ས། གཡུས་འདི་གི་མིང་ར་ཏེ་དར་ཇ་སྒང་ཟེར་མདའ་རྩེད་རྡུང་ས་གི་ས་གོ་ཅིག་མེན་པར་ཆུ་གིས་ཕྱུག་པའི་གི་གཡུས་ཅིག་ཨིན། དེ་སྒང་ཏེ་དར་ཇ་གངས་དཀར་གངས་དཀར་གྱི་བར་ན་ལུ་ཆུ་མིག་རེ་རེ་ཕྱེ་ནི་ཡོད་དེ། ཝའི་ཨིན་ན། དེ་འབད་བ་ཅིན་གཡུས་སྒོ་འདི་གནམ་མེད་ས་མེད་འགྱུར་བཅོས་འགྱུར་བའི་ལོ་རྒྱུས་ཨིན་མས། ནཱ་བུ་སྒོ་སྒྲོམ་ནང་ཡོད་ཚད་ལུས་དྲོ། ཟས་ཧོད་ནང་ཡོད་ཚད་སེམས་སྐྱིད་སྦེ་སྡོད་སྡོདཔ་ཙམ་ཅིག་ར་མས། དཀའ་ངལ་འདི་གཙོ་བོ་ག་ཏེ་ལས་ཨིན་ན་ར་མ་ཤེས་པས། གདོང་ཁར་ཆུ་སྐམ་མི་འདི་རྒྱབ་ཁར་མ་བཏུབ་པའི་གི་ཆ་རོགས་ལེ་ཤ་འཛོམས་ནི་འདི་གིས་ཨིན་མས་སྨ་རེ། སྐུ་གཟུགས་སྐུ་གཟུགས་དུས་སུ་བབས་པའི་གི་ཆབ་བཟུམ་ནཱ་མེ་ཌམ་ཀྲིག་ཀྲི་བྱོན་གནང་ཡི། ཁོང་ཚུ་ལུ་སྐབས་སུ་བབས་པའི་གི་གཏམ་བཟུམ་སྦེ་ནཱ་མེ་ཌམ་གྱི་ངོ་སྤྲོད་ཅིག་ཞུ་བ་ཅིན། ནཱ་མེ་ཌམ་འདི་ཞིབ་འཚོལ་མཁས་མཆོག་མེ་ཌམ་འཇམ་དབྱངས་ཟེར་མི་འདི་ཨིན། ད་ང་བཅས་ཚུ་གི་དཀའ་ངལ་མོ་གིས་སེལ་མ་ཚུགས་པ་ཅིན་གཞན་ག་གིས་སེལ་མི་ཚུགས། དྲི་བ་ག་ཅི་ཞུ་ནི་ཡོད་རུང་ནཱ་ལུ་དྲི་གནང་། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་དོན་ཆུ་མིག་མཐའམ་བདའ་སྟེ་རཝ་གུ་འདི་ལེགས་ཤོམ་སྦེ་ར་བདའ་འཐབ་དོ་ཏེ། འདི་ལས་ལྷག་གཞན་ག་ཅི་ཡོད་ག་ལགས། ཨིན་མས། དེ་ལེགས་ཤོམ་ཨིན། དེ་འབདཝ་ད་ཆུ་འཐོན་ས་རྐྱངམ་ཅིག་བདག་འཛིན་འཐབ་སྡོད་པ་གིས་མི་བཏུབ། ཆུ་སིམ་སའི་ས་གོ་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་མ་བཏུབ་པའི་གི་ལཱ་འདི་ག་ཅི་ཨིན་ན་སྨོ་ལགས། མ་བཏུབ་པའི་གི་ལཱ་ཟེར་རུང་མ་པ་རང་བཞིན་གྱི་རྐྱེན་གནམ་གཤིས་འགྱུར་བ་དང་ས་ཡོམ། ཆརཔ་ཡུན་རིངམོ་སྦེ་མ་ཆརཔ་རྐྱབ་སྡོད་ནི་དང་ཆརཔ་ཚད་ལས་ར་བརྒལ་རྐྱབ་ནི་ཚུ་ཨིན། ཏེ་ང་བཅས་ར་མི་ཚུ་གིས་མ་བཏུབ་པའི་གི་ལཱ་འབདན་ཆུ་སིམ་པའི་གི་ས་གོ་ཚུ་ནང་འཆར་གཞི་མེད་པར་ཤིང་བཏབ། ས་བཅད་བཟོ་སྐྲུན་གྱི་ལཱ་འབད། ས་གཞི་ཉམས་ཆག་ཤོར་བཅུག་ནི་ཚུ་ཨིན། དེ་ལས་ཆུ་མིག་ཉམས་སྲུང་གི་ལམ་ལུགས་དང་མ་མཐུན་པའི་ཤིང་གི་རིགས་ཡུ་ཀ་ལིབ་ཊས་དང་སྡོང་ཕུང་ཤིང་བཟུམ་བཙུགས་པ་ཅིན་འདི་ཚུ་གིས་ཆུ་མང་སུ་སྦེ་ལག་ལེན་འཐབ་མི་ལུ་བརྟེན་ཏེ་ས་འོག་གི་ཆུ་འདི་མར་ཕབ་འགྱོ་དོ་ཡོདཔ་ལས་ཆུ་འཐོན་ས་ལས་ཡང་ལས་ཀྱིས་ར་མར་ཕབ་འགྱོཝ་ཨིན། ཤིང་འདི་ཚུ་གི་ར་ཏོ་འདི་སའི་ནང་ན་རིངམོ་སྦེ་ར་བཏང་ནི་འདི་གིས་སའི་བཀོད་པ་མེདཔ་བཏང་སྟེ་རང་བཞིན་གྱི་ཆུའི་འཁོར་རིམ་དང་ས་ནང་གི་ཆུ་གི་གནས་སྟངས་ཚུ་འགྱུར་བཅོས་འབད་བཏངམ་ཨིན། དེ་མ་ཚད་འདི་གིས་སྦེ་སའི་ཆགས་རིམ་དང་ས་ནང་གི་ཕྲ་ཕུང་འདི་ལུ་གནོད་པའི་རྫས་སྦྱོར་ཚུ་ཡང་གསར་སྐྲུན་འབད་དེ་ས་ནང་གི་སྔོ་ཤིང་ཚུ་རྩ་མེད་བཏང་མི་འདི་གིས་སྐྱེ་ལྡན་རིགས་སྣ་ལུ་གྱོང་གུད་དང་སྐྱེ་ལྡན་གནས་སྟངས་ཚུ་ཚུལ་དང་མ་མཐུནམ་སྦེ་བཟོཝ་ཨིན། ང་བཅས་ཚུ་གིས་ལོ་ལས་ལོ་མི་རབས་ལས་མི་རབས་མ་བཏུབ་པའི་ལཱ་གིས་སྦེ་ས་འོག་ལུ་ཆུ་མ་སིམ་པར་ ས་ཡི་འོག་ལུ་རྡོ་ཡི་བང་རིམ་ས་དོང་ཨེ་ཀུ་ཕ་ཡར་དང་ཆུ་བསག་ས་གི་ས་དོང་ཚུ་ནང་ཆུ་དེམ་ཅིག་མ་བསག་པའི་སྒང་ལས་ཨ་ནཱ་ལས་ཡང་དུམ་གྲ་ཅིག་ལེནམ་འོང་། ཡང་ཅིན་ནམ་ཅིག་གི་ཚེ་ཆུ་མིག་འདི་རྩ་བ་ལས་ར་སྐམ་ནི་གི་ཉེན་ཁ་ཡོད་གོ། ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ཨ་ནཱ་གི་ཆུ་མིག་འདི་དང་ཨ་ཡར་གྱི་སྤུ་ཏོ་གཉིསཔོ་འདི་འབྲེལ་བ་ཡོདཔ་སྦེ་གསུངས་གནང་དེས་པ་ལགས། དེ་འབདཝ་ད་ཡར་ལས་མར་ནཱ་ཚུན་ཚོད་ཆུ་འོང་ཐངས་འདི་ག་དེ་སྦེ་ཨིན་ན་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཆུའི་བརྒྱུད་ལམ་གྱི་སྐོར་ལས་སླབ་པ་ཅིན་དང་པ་ར་ཡར་ལ་ཐོག་ཁར་ཆརཔ་དང་ཁཝ་རྐྱབ་མི་འདི་ས་གི་ནང་ན་ཐིམ་ཞིནམ་ལས་ས་ནང་ལས་རྩ་ཅིག་རྩ་ཅིག་ར་ས་འོག་ལུ་རྡོ་ཡི་བང་རིམ་འདི་ཚུ་ནང་རང་བཞིན་གྱིས་ཆགས་ཏེ་ཡོད་པའི་གི་ཆུ་བསག་བཏུབ་པའི་གི་ས་དོང་ཨེ་ཀུ་ཕ་ཡར་དང་གཞན་ས་དོང་ཚུ་ནང་ཆུ་འཁྱིལ་ཏེ་སྡོདཔ་ཨིན། དེ་ལས་ཆུ་འདི་ནང་ལས་འཁྱིལ་ཏེ་གང་ཞིནམ་ལས་ལུས་ཏེ་འོང་མི་ཚུ་ཨ་ནཱ་ལས་ཐོན་ནི་ཨིན། དེ་འབད་ནི་འདི་གིས་འབྲེལ་བ་སྦོམ་སྦེ་ར་ཡོད། ད་ག་ཅི་འབད་བ་ཅིན་དྲག་ག་ལགས། ད་ལྟོ་འདི་ལ་མ་གི་ལགཔ་རྩ་སྦུག་དང་ཆུ་མ་གི་ཟམ་པའི་སྦུག་ཨིན་པས། ང་བཅས་ཀྱིས་ཨི་སི་མུཌ་གི་ལམ་ལུགས་རིམ་པ་དྲུག་འདི་ལག་ལེན་འཐབ་པ་ཅིན་བཏུབ། དེ་ཡང་དང་པ་ར་ཆུ་མིག་དང་ས་འོག་ཆུ་རྫིང་ཚུ་གི་ཕྱོགས་བསྡུས་གསབ་ཁྲ་བཟོ་ནི། གཉིས་པ་གནས་སྡུད་ལྟ་རྟོག་རིམ་ལུགས་ཞིབ་སྒྲིག་འབད་ནི། གསུམ་པ་ཆུ་མིག་དང་འབྲེལ་བའི་མི་སྡེ་དང་གཞུང་གི་ལམ་ལུགས་ཚུ་མཁྱེན་ཚུགསཔ་འབད་ནི། བཞི་པ་ཆུ་ཁམས་རིག་པའི་གསབ་ཁྲ་བཟོ་ནི་དང་བསམ་གཞིག་བཀོད་སྒྲིག་གོང་འཕེལ་བཏང་ནི་དང་ཆུ་འབྱུང་སའི་ས་གོ་ངོས་འཛིན་འབད་ནི། ལྔ་པ་ཆུ་མིག་འཛིན་སྐྱོང་དང་གཞུང་གི་སྲིད་བྱུས་ཡར་དྲག་བཏང་ནི་དང་། དྲུག་པ་ཆུ་མིག་ཉམས་གསོ་གི་ལས་སྣ་ཚུ་གི་ཕན་གནོད་ཀྱི་དབྱེ་ཞིབ་འབད་ནི་ཚུ་ཨིན། པ་པ་པ་ཝའི། ད་ད་ར་ཁ་ཅིག་ཐུག་ས་ནི་བཟུམ་སྦེ་ཁ་སྡོམ་གང་ག་རེ་བྱང་མ་སྡོད་པར་ཅིག་འབད་གེ་མེན་ན། ཨིན་པས། ད་དེ་སྦེ་མ་སྡོད་པར་ནཱ་གོ་ཤེས་ཉན་ཤེས་ཚུ་གིས་འཆར་གཞི་བརྩམས་ཞིན་ན་འཕྲལ་མགྱོགས་ར་ལཱ་ཚུ་འབད་ནི་འགོ་བཙུགས་པ་ཅིན་དྲག་ནི་མས་སྨོ་ལགས། ཨིན་པས་ཏེ། ང་བཅས་ནཱ་ལུ་འབདན་ཆུ་མིག་ཉམས་གསོ་གི་ཐབས་ལམ་གྱི་ནང་ལས་ས་དོང་བརྐོ་ནི་ནང་གཙོ་རིམ་བཟུང་དགོ། དེ་ཡང་གནམ་གཤིས་འགྱུར་བ་གི་མཐུན་འགྱུར་ཐབས་ལམ་ཅིག་ཨིན་པའི་ཁར་ལུ་ས་འོག་ཆུ་བསྐྱར་གསོ་གི་ཐབས་ལམ་ཅིག་ཡང་ཨིན། དེ་ཡང་ཐབས་ལམ་འདི་གི་ཁེ་ཕན་གྱི་འགྱུར་བ་བལྟ་ཐབས་ལུ་ཉམས་གསོ་གི་ལཱ་མ་འབད་བའི་ཧེ་མ་ཆུ་གི་ཐོན་ཤུགས་ཀྱི་ཐོ་བཞག་ནི་དང་ཉམས་གསོ་གི་ཤུལ་ལས་ཟླ་རིམ་བཞིན་དུ་ཆུ་གི་ཐོན་ཤུགས་ཀྱི་ཐོ་བཞག་སྟེ་དབྱེ་ཞིབ་འབདཝ་ད་ཧེ་མ་ཆུ་དམ་ཅིག་ཅིག་སྐར་མ་1་ནང་གང་མི་འདི་ཤུལ་ལས་སྐར་མ་ཕྱེད་བ་ཉུང་བའི་གི་དུས་ཡུན་ནང་གང་པ་ཅིན་འདི་ཁེ་ཕན་བྱུང་ཡོད་པའི་གི་བརྡ་མཚོན་ཨིན། ལགས་སོ་ལགས། དེ་འབད་བ་ཅིན་ད་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ལཱ་འགོ་སྒྲིག་གེ་ཏེ་སྨོ་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000 སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་འབྱོན་འདོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་དབང་ཕྱུག་ང་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གཟའ་ཕུར་བུའི་ཚེ་བཀྲ་ཤིས་ཆོས་རྫོང་ནང་སྦེ་ལས་ཚོགས་འཕྲོ་བ་གིས་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་ཊར་བཱའིན་དང་པ་དང་གཉིས་པ་དེ་སྤྱི་ཟླ་འདི་གི་སྤྱི་ཚེས་15ལས་ལཱ་བཀོལ་ནི་འགོ་བཙུགས་ཡོདཔ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་དེ་ཟླཝ་གཉིས་ཀྱི་རིང་ལུ་བཀག་ཆ་འབད་བའི་ཤུལ་མ་སྤྱི་ཟླ་འདི་གི་སྤྱི་ཚེས་18ལས་ཡངས་ཆག་བཏང་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གཟའ་ཕུར་བུའི་ཚེ་བཀྲ་ཤིས་ཆོས་རྫོང་ནང་སྦེ་ལེགས་སོ་སྤྲོ་བ་གིས་མི་དབང་རྒྱལཔོ་དང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ཏེ་ལེགས་སོ་སྤྲོ་བ་གིས་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་སྦེ་སྲསམོ་གཉིས་ཡང་བྱོན་ཡོདཔ་ཨིན་མས། ལེགས་སོ་སྤྲོ་གིས་མི་དབང་སྐུ་འཁོར་ཚུ་རང་ལུ་ཆིབས་གྲལ་ཚར་ཏེ་བཀྲ་ཤིས་ཆོས་རྫོང་ནང་གདན་འདྲེན་ཞུ་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བྱོན་བཞུགས་ཕུལ་ནུག། ཏེ་ཕེབས་བསུ་གི་རྟེན་འབྲེལ་དེ་ཁར་རྒྱལ་གཞུང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་དང་བདེ་སྲུངཔ་ཚུ་གིས་དྲག་པོའི་བསྟོད་བསུ་ཞུ་ཡོདཔ་ཨིན། ལེགས་སོ་སྤྲོ་གིས་མི་དབང་རྒྱལཔོ་མཆོག་མི་དབང་མངའ་ཞབས་མཆོག་གི་མགྲོན་བརྡ་ཕུལཝ་བཞིན་དུ་ཉིནམ་བརྒྱད་ཀྱི་གཞུང་འབྲེལ་གྱི་གཟིགས་སྐོར་ནང་བྱོན་མི་དང་འབྲེལ་ཁ་ཙ་འབྲུག་ལུ་ཕེབས་གནང་ཡི། ཏེ་ལེགས་སོ་ཊོ་གི་རྒྱལ་ཁབ་འདི་ལྷོ་ཕྱོགས་ཨེཕ་རི་ཀ་ལུ་ཡོད་པའི་དཀོར་མཛོད་ཅན་གྱི་རྒྱལ་ཁབ་ཅིག་ཨིནམ་ད་རྒྱལ་ཁབ་འདི་ཡང་རང་ལུ་ལམ་སྲོལ་དང་རང་བཞིན་གནས་སྟངས་འབུལ་དྲགས་སྦེ་ཡོད་མི་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ལེགས་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གཟའ་ལྷག་པའི་ཚེ་འབྲུག་ལུ་ཕེབས་ཡོདཔ་ད་མི་དབང་རྒྱལ་བཙུན་རྣམ་གཉིས་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་ལུ་མི་དབང་སྐུ་འཁོར་ཚུ་གིས་ཕེབས་བསུ་ཞུ་ཡོདཔ་ཨིན་མས། ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམས་དང་མི་དབང་སྲསམོ་མ་སི་སི་ཨོ་མོ་ཧ་ཏོ་སི་ཨེ་སོ་དང་མི་དབང་སྲསམོ་སེ་ནེཊ་མོ་ཧ་ཏོ་སི་ཨེ་སོ་ཚུ་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནངམ་བཞིན་དུ་ཉིན་གྲངས་བརྒྱད་ཀྱི་གཟིགས་སྐོར་ལུ་བྱོན་ཡོདཔ་ཨིན་མས། ཏེ་སྤ་རོ་གནམ་གྲུ་ཐང་ནང་སྦེ་ལེ་སོ་ཊོ་གི་མི་དབང་རྒྱལ་བཙུན་དང་སྲསམོ་རྣམས་ལུ་དྲག་པོའི་བསྟོད་བསུ་ཞུ་ཡོདཔ་ཨིན། སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་ལེ་སོ་ཊོ་གི་མི་དབང་སྐུ་འཁོར་ཚུ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་དང་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་གཡུས་འཕེལ་མ་ཆོས་སྒྲོན་དབང་ཕྱུག་མཆོག་རྣམས་དང་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་སློབ་ཕྲུག་གཉིས་ཀྱིས་མི་དབང་རྒྱལ་བཙུན་རྣམས་ལུ་མེ་ཏོག་ཚུ་ཕུལ་ཡོདཔ་ད་ཐིམ་ཕུག་ལུ་བྱོན་པའི་ལམ་ཁར་སློབ་ཕྲུག་དང་བདེ་སྲུངཔ་ཚུ་གིས་གྱལ་གནང་སྟེ་བསུ་བ་ཕུལ་ཡོདཔ་ཨིན། ནངས་པ་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ལེ་སོ་ཊོ་གི་མི་དབང་རྒྱལ་བཙུན་རྣམས་དང་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སི་མའིལ་ཨེ་ཤི་ཡ་ཟེར་འཛམ་གླིང་ནང་ལུ་གྲོགས་རམ་དང་ཕན་བདེ་གི་ལཱ་འབད་མི་ལས་སྡེ་འདི་གིས་སྤྱི་ཟླ་འདི་གི་སྤྱི་ཚེས་15གི་ཚེ་སིང་ག་པོར་ལུ་སྦེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ་Smile Asia Philanthropic Visionary Award ཟེར་མི་གི་གཟེངས་བསྟོད་འདི་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་འདི་ཡང་སིང་ག་པོར་གྱི་ཕྱི་འབྲེལ་བློན་པོ་གིས་ཕུལ་ཡོདཔ་ཨིན་མས། དེ་སྦེ་མི་དབང་རྒྱལ་ཡུམ་མཆོག་ལུ་གཟེངས་བསྟོད་ཕུལ་མི་འདི་ཡང་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་བརྒྱུད་དེ་མི་སྡེ་ཚུ་གི་གནས་སྟངས་ཡར་དྲག་གཏང་ནི་ལུ་ཕྱག་ལཱ་གནང་ཡོད་མི་ལུ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་གིས་འབྲུག་ལུ་གསོ་བའི་ལས་རིམ་ཁག་དྲུག་འགོ་འདྲེན་འཐབ་སྟེ་ཡོདཔ་ད་དེ་གི་སྐབས་ལུ་ཨ་ལུ་504ལུ་བརྟག་དཔྱད་ཚུ་འབད་དེ་སྦེ་231ལུ་གཤག་བཅོས་ཚུ་འབད་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་འདི་གི་སྤྱི་ཚེས་16ལུ་བཀྲ་ཤིས་ཆོས་རྫོང་ནང་སྦེ་སྐྱེས་ལོ་52ལང་མི་རིན་ཆེན་རྡོ་རྗེ་འདི་བསམ་རྩེ་གི་བླམ་གཉེར་གཏད་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིན་ཆེན་རྡོ་རྗེ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་ཡང་སྤ་རོ་གསང་ཆོས་སྒོ་བཤད་གྲྭ་དང་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ལས་སྔོན་འགྲོ་ཚུ་ཞུ་ཡོདཔ་མ་ཚད་རྟ་མགོ་རྫོང་ཁག་ལུ་སྦེ་ལོ་གསུམ་ཕྱོགས་གསུམ་ཡང་ཚར་གསུམ་བཅད་དེ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་གི་ཧེ་མ་ལོ་བདུན་གྱི་རིང་ལུ་ལྷ་རྫོང་བཀྲ་ཤིས་ཆོས་རྫོང་དགོན་པའི་དབུ་འཛིན་སྦེ་ཕྱག་ཞུ་ནུག། གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཊར་བཱའིན་དང་པ་དང་གཉིས་པ་འདི་སྤྱི་ཟླ་འདི་གི་སྤྱི་ཚེས་15ལས་ལཱ་བཀོལ་ནི་འགོ་བཙུགས་ཡོདཔ་ཨིན་མས། དུས་སྟོན་འདི་ཁར་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་ལས་འགུལ་གྱི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། འཕྲུལ་ཨམ་ལཱ་བཀོལ་ནི་གི་དོན་ལུ་བརྟག་དཔྱད་ཚུ་ཡང་གོ་རིམ་སྦེ་འབད་ཡོདཔ་ད་དེ་ཡང་སྤྱི་ཟླ་གཉིས་པའི་ནང་ཆུ་མཛོད་བཀང་ནི་འགོ་བཙུགས་ཡོདཔ་ད་སྤྱི་ཟླ་དྲུག་པའི་ནང་ཆུ་མཛོད་ལས་གློག་མེའི་འཕྲུལ་ཁང་ནང་ཆུ་བཏང་མི་ཆུ་དུང་དེ་ནང་ཆུ་བཀང་ཡོདཔ་ཨིན་མས། དེ་ལས་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་གློག་ཤུགས་བཏོན་ཚར་བའི་ཤུལ་གློག་མེའི་འཕྲུལ་ཁང་ནང་ལས་ཆུ་ཕྱེད་ཀ་བཏང་སའི་ཆུ་དུང་དེ་ཡང་ཆུ་བཀང་ནུག། དེ་བཟུམ་སྦེ་གཟའ་མིག་དམར་གྱི་ཚེ་ཧེཌ་རེསི་ཊ་ནཱལ་ཟེར་མི་ཆུ་དུང་ནང་ཆུའི་ཤུགས་ཚོད་འཛིན་འབད་མི་པེ་རེ་ཤར་ཤཱཕ་ཟེར་མི་ནང་ཆུ་བཀང་ཚརཝ་ཅིག་ཨིན་མས། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་འཕྲུལ་ཨམ་ཊར་བཱའིན་གཉིས་ལེགས་ཤོམ་སྦེ་འགྱོ་ཚུགས་མི་དེ་གིས་འཕྲུལ་ཆས་དེ་ཚུ་ལཱ་བཀོལ་ཆོགཔ་ཨིན་མི་བརྡ་སྟོནམ་མས་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་གློག་མེའི་གོང་ཚད་ཀྱི་ཐད་དུ་རྒྱ་གར་གཞུང་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ད་ད་ལྟོ་རྒྱ་གར་དང་ང་བཅས་དེ་གི་ཐད་དུ་སོངམ་ད་དེ་ཁ་སླབ་པའི་སྒང་ལུ་ཡོད་ལགས། ཏེ་མ་པ་ཁ་སླབ་སྟེ་འབད་དེ་འབད་རུང་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་བརྒྱད་དང་ད་ཡུ་ནིཊ་རེ་ལུ་ཏེ་ཏི་རུ་ལྔ་དང་ཚག་བརྒྱད་དེ་ཅིག་ཐོབ་པའི་རྩིས། དེ་འབདཝ་ད་ཏི་རུ་རྒྱ་གར་ཁ་ཐུག་ལས་ཏེ་ད་ལྟོ་ང་བཅས་དེ་ནང་ལུ་ད་ད་རུང་དེ་ནང་ན་ལུ་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཨ་ནི་འབད་དེ་འབདཝ་ད་ཏེ་ཡུ་ནིཊ་རེ་རེ་ལུ་རྒྱ་གར་དང་ཕྱིར་ཚོང་འཐབ་ད་ཏེ་ཏི་རུ་ལྔ་ལྔ་རེ་ཐོབ་པའི་གི་རྩིས་རྐྱབ་དོ། སྤུ་ན་གཙང་ཆུ་ལས་འགུལ་གཉིས་པའི་ཆུ་མཛོད་འདི་དབང་འདུས་ཟམ་པ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ལུ་ཡོདཔ་ད་ལས་འགུལ་འདི་གི་ས་འོག་གློག་མེ་འཕྲུལ་ཁང་འདི་ཆུ་མཛོད་ཡོད་ས་ལས་ཀི་ལོ་མི་ཊར་15དེ་ཅིག་གི་ས་ཁར་དར་དཀར་རྒེད་འོག་གི་རྐང་མི་ཆུ་ལུ་ཡོདཔ་ཨིན་མས། བློན་པོ་མགོནམ་ཚེ་རིང་གིས་གསུངས་མི་ནང་ལས་འགུལ་གྱི་འཕྲུལ་ཨམ་ཊར་བཱའིན་དྲུག་ཆ་ར་ལཱ་བཀོལ་བའི་སྒང་ལས་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་ཐེར་འབུམ་20དེ་རེ་བཟོ་ཚུགས་ཟེར་ཨིན་མས། ལས་འགུལ་གྱི་འགོ་དཔོན་ཚུ་གིས་བཤད་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་དྲུག་ཆ་ར་དུས་ཅི་སྤྱི་ཟླ་12པའི་ནང་འཁོད་ལཱ་བཀོལ་ཚུགསཔ་སྦེ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་ལས་འགུལ་གྱི་འགྲོ་སོང་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་94དེ་ཅིག་གནསཔ་ཨིན་མས། པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་དབང་འདུས་ཕོ་བྲང་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ཆུ་གི་ཀ་ར་རྐྱབ་སྟེ་སྦེ་འཕྲོ་མཐུད་འོང་ཟེར་ཨིན་མས། གནད་དོན་འདི་ཡང་གློག་མེ་ལས་འགུལ་དང་འབྲེལ་བའི་མི་མང་བུ་ལོན་གྱི་སྐོར་ལས་འབྲུག་རྒྱང་བསྒྲགས་ནང་ལུ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ལུ་བློན་པོ་གིས་གསུངས་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེ་ལས་འགུལ་འདི་གི་དོན་ལུ་ཆུ་གི་ཀ་ར་རྐྱབ་ནི་དང་ཡང་ཅིན་ཆུ་བྱ་རྐྱབ་ནི་གི་ཐད་ཁར་རྩོད་བསྡུར་དང་ལོ་རྒྱུས་ལེ་ཤ་ར་ཐོན་ཏེ་ཡོད་རུང་གསུངས་ཡོདཔ་ཨིན་མས། གློག་ཤུགས་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཡང་སྤྱི་ལོ་2008སྤྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2016ལུ་རྐྱབ་ཚར་དགོཔ་སྦེ་ཨིན་མས། ཏེ་ལས་འགུལ་གྱི་འགོ་དཔོན་དང་འཁྲིལཝ་ད་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཆུའི་ཀ་ར་རྐྱབ་ནི་གི་ལཱ་འདི་སྤྱི་ལོ་2019ལས་མཚམས་འཇོག་འབད་ཡི་ཟེར་བཤད་ཅི། ཨིན་རུང་ལས་འགུལ་འདི་དང་འབྲེལ་བའི་གཞན་མི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ད་ལས་ཕར་ལས་འགུལ་གྱི་ལཱ་ཚུ་ཆུའི་ཀ་ར་རྐྱབ་སྟེ་འཕྲོ་མཐུད་ནི་སྦེ་ཐག་བཅད་དེ་ཡོད་ཟེར་ཨིན་མས། ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་གཙང་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་འདི་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ་དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་བཏུབ་སྦེ་ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། ད་རུང་བློན་པོ་གིས་འབད་བ་ཅིན་འབྲུག་གཞུང་དང་རྒྱ་གར་གཞུང་གིས་ཆུའི་ཀ་ར་གི་ཨེ་ཁ་ཐུག་ལུ་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཡོད་མི་འདི་བརྟན་ཏོག་ཏོ་བཟོ་ནི་གི་ལཱ་ཚུ་འབད་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན་མས། ད་རེས་ལས་འགུལ་གྱི་ས་གོ་ནང་སྟབས་མ་བདེཝ་སྦོམ་ཤོས་དེ་ར་ཆུའི་ཀ་ར་གི་ཨེ་ཕྱོགས་ལུ་ས་རུད་ཆདཔ་ཆད་ས་ཡོད་མི་དེ་ཨིན་མས། ད་ནཱ་ཨེ་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་ཏེ་ཞིབ་འཚོལ་འབད་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། དེ་དང་གཅིག་ཁར་ཆུའི་ཀ་ར་གི་ཆ་ཤས་གཙོ་བོ་ཚུ་ཨིན་མི་ས་འོག་གི་ལམ་བསལ་ནི་དང་གཞན་མི་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཆུའི་ཀ་ར་འདི་རྐྱབ་ཚར་ཚར་ལུ་ཉུང་ཤོས་ར་ལོ་བཞི་དེ་ཅིག་འགོར་འོང་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ལས་འགུལ་འདི་གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་100ལྷགཔ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་མེ་ཚར་9150དེ་ཅིག་ཤི་ཡོདཔ་ཨིན་མས། ཏེ་གློག་མེ་གི་བརྒྱུད་ལམ་གྱི་བརྟག་ཞིབ་སྙན་ཞུ་2023ཅན་མ་དང་འཁྲིལཝ་ད་གློག་མེ་ཤི་མི་གི་རྒྱུ་རྐྱེན་ལེ་ཤ་ཡོད་པའི་ནང་ལས་རྒྱུ་རྐྱེན་གཙོ་བོ་ཅིག་ཧའི་ཊེན་ཤཱན་ཕིའུཛ་ཟེར་མི་གི་འཕྲུལ་ཆས་ཚུ་ལཱ་འབད་མ་བཏུབ་མི་དེ་གིས་ཨིནམ་ད་དེ་ཡང་རྒྱུ་རྐྱེན་འདི་ལུ་བརྟེན་ཏེ་སྦེ་གློག་མེ་ཚར་1200དེ་ཅིག་ཤི་ཡོདཔ་ཨིན་མས། དེ་གི་འོག་ལས་ར་ལའིན་ཟེར་བརྒྱུད་ལམ་ཚུ་ལཱ་འབད་མ་བཏུབ་མི་ལུ་བརྟེན་ཏེ་སྦེ་གློག་མེ་ཚར་840ལྷགཔ་ཅིག་ཤི་ཡོདཔ་ཨིན་མས། སྙན་ཞུ་འདི་ནང་གློག་མེ་ཤི་མི་གི་རྒྱུ་རྐྱེན་ཚུ་དབྱེ་ཁག་བཞི་སྦེ་བཟོ་སྟེ་ཡོདཔ་ད་དེ་ཚུ་ཡང་འཆར་གཞི་བརྩམས་ཏེ་འབད་མི་དང་འཆར་གཞི་མེད་པར་འབད་མི་དེ་ལས་ཡིབ་ཐེངས་གཅིག་གི་དོན་ལུ་ཤི་མི་དང་ཕྱིའི་རྒྱུ་རྐྱེན་ཚུ་ཨིན་མས། ཏེ་གློག་མེ་མཚམས་འཛིན་དབང་འཛིན་གྱིས་གློག་མེ་ཞབས་ཏོག་ཡར་དྲག་གཏང་ནིའི་རྩིས་རྐྱབ་སྟེ་སྤྱི་ལོ་2023ལུ་གློག་མེ་རྒྱུན་ལམ་དང་བཀྲམ་སྤེལ་ནང་གློག་མེ་ཤི་མི་ཚུ་དབྱེ་ཞིབ་འབད་ནུག། ཏེ་ཨ་ནི་འདི་ཐབས་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་ད་ལས་ཕར་འགྱོཝ་ད་ལུ་ང་བཅས་ད་རེ་གུ་ལེ་ཊ་རི་ཨོ་ཐོ་རི་ཊི་ཅིག་ཨིན་མས་སྨོ་ལགས། ཨ་ནི་སྦེ་འབདཝ་ད་ལུ་ད་ཡུ་ཊི་ལི་ཊི་ཀམ་པ་ནིས་འདི་ཚུ་ལུ་ང་བཅས་ཀྱིས་ད་ཚད་བཟོ་དགོ་པས་ལགས། ཨ་ནེམ་ཅིག་ལས་བརྒལ་བ་ཅིན་ད་མི་བཏུབ་ཟེར། དེ་དང་བསྟུན་ཏེ་མི་གི་ཉེས་བྱ་འདི་ཚུ་ཕོག་ཟེར། ཨ་ནི་སྦེ་བཙུགས་ད་པ་ཅིན་ཏེ་སོ་ལུ་ཤཱན་འདི་ལས་ཀྱི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འགོ་བཙུགས་ནི་སྦེ་འདུག་ཟེར། སྙན་ཞུ་ནང་སྤྱིར་སྙོམས་ལུ་ལོ་རེ་ནང་ཁྱིམ་རྩ་བོ་རེ་ལུ་གློག་མེ་ཚར་གཅིག་གུ་དེ་རེ་ཤི་ཡོདཔ་སྦེ་བཀོད་ནུག། ཏེ་མེ་ཤི་མི་གི་གནད་དོན་མཐོ་ཤོས་ར་བསམ་གྲུབ་ལྗོངས་མཁར་ལུ་ཚར་500ལྷགཔ་ཅིག་ཐོན་མི་འདི་ཨིནམ་ད་དམའ་ཤོས་ར་བུམ་ཐང་ལུ་ཚར་70ལྷགཔ་ཅིག་ཤི་མི་འདི་ཨིན་མས། དེ་བཟུམ་སྦེ་གློག་མེ་ཤི་མི་གི་དུས་ཡུན་ཡང་སྤྱིར་སྙོམས་ལུ་རྩ་བོ་རེ་ལུ་ལོ་རེ་ནང་དུས་ཡུན་ཆུ་ཚོད་18ལྷགཔ་རེ་ཐོན་ཡོདཔ་སྦེ་ཨིན་མས། དུས་ཡུན་གྱི་ཐད་ཁར་རིང་ཤོས་ར་དར་དཀར་ན་ལུ་དུས་ཡུན་ཆུ་ཚོད་780ལྷགཔ་ཅིག་ཤི་མི་འདི་ཨིནམ་ད་ཐུང་ཤོས་ར་བཀྲ་ཤིས་གཡང་རྩེ་ལུ་དུས་ཡུན་ཆུ་ཚོད་70དེ་ཅིག་གིས་ཤི་ཡོདཔ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་དབྱེ་ཞིབ་འབད་བའི་སྐབས་དེ་ཚུ་གི་རྒྱུ་རྐྱེན་གཙོ་བོ་ར་རྒྱུན་སྐྱོང་གི་ལཱ་ཚུ་དུས་ཚོད་ཁར་མ་འབད་མི་དང་ཨར་ཌིང་ཟེར་མི་ཚུ་ལེགས་ཤོམ་སྦེ་མ་འབདཝ་ལས་བརྟེན་བྱུང་ཡོདཔ་སྦེ་མཐོང་ནུག། དེ་འབདཝ་ལས་ད་རེས་སྟབས་མ་བདེཝ་འདི་ཚུ་སེལ་ནིའི་ལཱ་འབད་དོ་ཡོདཔ་ཨིན་མས། ད་ངོ་མ་ར་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་རི་ལའི་བི་ལི་ཊི་ཟེར་སླབ་མས། ད་རྫོང་ཁ་ནང་ཞུ་བ་ཅིན་བློ་བདེ་ཧིང་མས་པ་ལགས། ད་ང་བཅས་ར་གི་ཁྱིམ་ནང་ན་ལུ་གློག་མེ་འདི་24/7ཟེར་ཨ་རྟག་ར་དགོ། ད་སྐར་མ་གཅིག་ཡང་ཆད་ནི་མེད་ཟེར་བ་ཅིན་ཨ་ནི་བློ་བདེ་ཧིང་ཨིན་མས་པ་ལགས། རི་ལའི་བི་ལི་ཊི། ཏེ་ཨ་ནི་ཨིན་ཌེགསི་ཨིན་ཟེར་ཞུ་ནི། ཏེ་ཨ་ནི་ཨིན་ཌེགསི་འདི་སའི་ཕི་སའི་ཌི་ཟེར་ཨིན་ཌེགསི་འབད་ནི་འདུག། ཏེ་ཨ་ནི་འདི་ང་བཅས་ཀྱིས་ལྟ་རྟོག་འབད་འོང་ཟེར། ཏེ་ཨ་ནི་དང་བསྟུན་བསྟུན་པའི་གི་ཏེ་རོགས་ཀྱི་ཚད་གཞི་དང་ཚད་གཞི་ལུ་གནས་མ་ཚུགས་པ་ཅིན་དཔེ་འབད་བ་ཅིན་བྷུ་ཊཱན་པ་ཝར་ཀོར་པོ་རེ་ཤཱན་ཚུ་གིས་གནས་མ་ཚུགས་པ་ཅིན་འདི་དང་བསྟུན་བསྟུན་པའི་གི་ཉེས་བྱ་ཕོག་ཟེར་ཨ་ནི་ཞུ་ནི། གློག་མེ་ཤི་མི་གི་གྱངས་ཁ་མར་ཕབ་འབད་ནིའི་དོན་ལུ་འབྲུག་གློག་མེ་ལས་འཛིན་གྱིས་དུས་རྒྱུན་དུ་རྒྱུན་སྐྱོང་གི་ལཱ་ཚུ་འབད་ནི་ཨིནམ་མ་ཚད་འཕྲུལ་ཆས་ཌོརོན་དང་པར་ཆས་ཚུ་ལག་ལེན་འཐབ་སྟེ་ཞིབ་དཔྱད་འབད་ནི་དེ་ལས་ཨར་ཌིང་དང་གརའུན་ཌིང་ཟེར་མི་ལམ་ལུགས་ཚུ་ཡང་ཡར་དྲག་གཏང་ནི་ཨིན་མས། སྤྱི་ལོ་2023ཚུན་ཚོད་འབྲུག་གློག་མེ་ལས་འཛིན་གྱིས་རྒྱལ་ཁབ་ནང་འཁོད་ལུ་འཕྲུལ་ཆས་ཊཱནསི་ཕོར་མར་60,000ལྷགཔ་ཅིག་བཙུགས་ཏེ་རྩ་བ་འབུམ་ཕྱེད་དང་གསུམ་མ་ལངམ་ཅིག་ལུ་ཞབས་ཏོག་ཚུ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ས་རིག་དང་ས་གཏེར་ལས་ཁུངས་ཀྱིས་དབྱེ་ཞིབ་འབད་མི་གི་གྲུབ་འབྲས་དང་འཁྲིལ་བ་ཅིན་སྤྱི་ཟླ་འདི་གི་ཕྱི་ཚེས་10ལུ་ཐིམ་ཕུག་འདི་ཆུ་ལི་ལུ་ཆུ་རུད་འདི་ཡང་ལོ་ཀེམ་ཆརཔ་ཤུགས་སྦེ་རྐྱབ་མི་དང་ཆུའི་རྐ་མགུ་ཁ་ཐུག་ལུ་ས་རུད་ཆདཔ་ཆད་ས་ཡོད་ནི་འདི་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ཆུ་རུད་ཐོན་པའི་གི་ཤུལ་ལུ་ཁྱད་རིག་གི་སྡེ་ཚན་གཉིས་རོང་ཆུ་འདི་བདའ་སྟེ་སྦེ་རྐ་མགུ་ཁ་ཐུག་ལུ་སོང་ཡོདཔ་ད་དབྱེ་ཞིབ་ཀྱི་སྙན་ཞུ་འདི་ཡང་སྤྱི་ཟླ་འདི་གི་ཕྱི་ཚེས་15ལུ་གནས་ཚུལ་ཞལ་འཛོམས་ཅིག་ཚོགས་ཏེ་བཤད་དེ་ཡོདཔ་ཨིན། ཏེ་དབྱེ་ཞིབ་དང་འཁྲིལཝ་ད་ལུ་དེ་སྒང་ལོ་ཀེམ་ཆརཔ་ཤུགས་སྦེ་རྐྱབ་མི་འདི་གིས་ས་བང་ཞིནམ་ལས་ས་རུད་ཆད་དེ་སྦེ་ཆུ་རུད་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་མས། ཏེ་མཁས་མཆོག་ཅིག་གིས་འབད་བ་ཅིན་ས་རུད་ཆད་མི་ཚུ་གིས་གནས་སྐབས་ཀྱི་འཚོ་བཅུད་འཁྱིད་འཁྱིདཔ་བཟུམ་ཅིག་འདུག་ཟེར་བཤད་ཅི། འདི་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁྱད་རིག་སྡེ་ཚན་གྱིས་རྒྱབ་སྣོན་འབད་དོ་བཟུམ་སྦེ་ས་གནས་འདི་ཁར་ལུ་སྔོན་བརྡ་གི་ལམ་ལུགས་ཅིག་བཙུགས་ནི་གི་དོན་ལུ་བརྟག་ཞིབ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཁྱད་རིག་སྡེ་ཚན་འདི་གིས་ཆུ་རུད་ཐོན་པའི་ཤུལ་ལུ་འཕྲུལ་སྐར་སེ་ཊི་ལའིཊ་གི་པར་ཚུ་དང་གནམ་བཟང་ངན་གྱི་གནས་སྟངས་ཚུ་དབྱེ་ཞིབ་འབད་ནུག། ང་བཅས་ཀྱིས་ཉེན་བརྡ་འབད་ཚུགས་མི་གི་གནས་སྟངས་ཅིག་མེན་པར་ ཉི་མ་ལུ་གནམ་མེད་ས་མེད་ཉིམ་ཤར་དེ་ལས་ཚ་དྲགས་ཀྱིས་འབདཝ་ད་ལུ་ཏེ་རླུང་མ་འདི་ཚུ་ཡར་ཀོན་ཝེག་ཤཱན་ཟེར་ཡར་འཛེགས་འགྱོཝ་ད་ལུ་ས་སྨུག་ཨ་ནི་ཐོག་ཁྲ་འདི་ཚུ་ཐན་ཌར་ཀླའུཌསི་འདི་ཚུ་བྱུངམ་ལགས། ཏེ་ཨ་ནི་གིས་འབདཝ་ད་ལུ་ཉི་མ་གི་ཚ་དྲོད་ཀྱིས་འབདཝ་ད་ལུ་མར་ཕྱི་རུ་ཁམས་ཕྱེད་ཀ་ལས་ཆརཔ་རྐྱབ་སྦེ་སོ་ད་ཡར་བདེ་སྤྱོད་ཆོས་གླིང་ནང་འབད་བ་ཅིན་འདི་ཀོན་ཝེག་ཊིབ་ཐན་ཌར་སི་ཊོརམ་ཟེར་ཨ་ནི་སྦེ་བྱུང་ནུག་ལགས། ཆུ་གི་ཁ་ལུ་འགྱོ་ཡི་ལགས། ཏེ་འགྱོ་བའི་སྐབས་ལུ་ཨ་ནི་ཆུ་གཡུས་ཁ་ཐུག་ལུ་ཆུ་ཆུང་ཀུ་ཅིག་འདུག་པ་ལགས། ཏེ་ཨ་ནི་ཆུ་གི་རྩ་བ་ལུ་ཨ་ནི་ས་རུད་ཅིག་འོང་ནུག་ལགས། ཏེ་ཨ་ནི་ས་རུད་ནང་ལུ་ས་དང་རྡོ་ཏེ་ཤིང་ག་ར་སླ་བསྲེ་སྦེ་འདུག་པ་ལགས། ཏེ་ཨ་ནི་ཆུ་གིས་སྦེ་ཏེ་ཨ་ནི་ཐོག་ཁར་ཆརཔ་རྐྱབ་སྦེ་ཨ་ནི་ས་དང་རྡོ་ཚུ་ག་ར་མར་ཆུ་གི་རྐ་ནང་འོང་སྦེ་ཨ་ནི་གི་ཆུ་གི་རྐ་ཨ་ཙི་ཨིང་སྐད་ནང་འབད་བ་ཅིན་ཀོན་སི་ཊིཀཊ་སླབ་མས་པ་ལགས། ཨ་ནི་ཆུང་ཀུ་འགྱོ་སྦེ་ཨ་ནི་ཨར་ཊི་ཕི་ཤཱལ་ཌེ་མིང་སླབ་མི་འདི་འགྱོ་འགྱོཝ་བཟུམ་སྦེ་ཚོར་ཡི། ཆརཔ་ཡང་ཤུགས་སྦེ་རྐྱབ་སྦེ་ཨ་ནི་ཨར་ཊི་ཕི་ཤཱལ་ཌེམ་འདི་གེགས་འགྱོ་སྦེ་ཏེ་ད་ལྟོ་ང་བཅས་ཀྱི་ཨ་ནི་ཆུ་རུད་འདི་ཨ་ནི་ཀོསི་འབད་འབདཝ་མེན་ག་ཟེར་ཨིན་ལགས། ཏེ་འདི་གིས་མ་དོ་བར་ས་རུད་འདི་ཡར་རྐ་ལུ་རྐྱངམ་ཅིག་མེན་པར་ང་བཅས་ཆུ་མཐའམ་ལས་ཨ་ནི་འགྱོ་བའི་སྐབས་ལུ་ས་རུད་ལེ་ཤ་མཐོང་ཡི་ལགས། ཏེ་ཨ་ནི་ས་རུད་ཆུང་ཀུ་སྦེ་ཏེ་འདི་ནང་ལུ་ཡོད་པའི་རྡོ་དང་ས་ཚུ་ག་ར་ཨ་ནི་ཆུ་ནང་འོང་སྦེ་ང་བཅས་ཀྱིས་ཤུལ་མ་བརྟག་ཞིབ་ལེགས་ཤོམ་སྦེ་མ་རྐྱབ་སྟེ་ཨིང་སྐད་ནང་འབད་བ་ཅིན་མོ་ནི་ཊ་རིང་སླབ་མས་པ་ལགས། ཨ་ནི་བཟུམ་མ་འབད་བ་ཅིན་ནི་ཤུལ་ལས་ཨ་ནི་བཟུམ་སྦེ་ཉེན་ཁ་མི་འབྱུང་འོང་ག་ཟེར་ཅིག་དོགས་པ་ཡོད་ལགས། རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་འདི་ལོ་གཉིས་ཀྱི་རིང་གནས་སྐབས་ཅིག་གི་དོན་ལུ་བཀག་ཆ་འབད་བའི་ཤུལ་མ་སྤྱི་ཟླ་འདི་གི་སྤྱི་ཚེས་18ལས་ཡངས་ཆག་བཏང་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་འདི་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་ལེགས་ཤོམ་སྦེ་བསྐྱར་ཞིབ་འབད་བའི་གི་ཤུལ་མ་བཅད་དེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་བཏང་བའི་ཤུལ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་ནི་ཨིན་མི་དང་བསྟུན་གཞུང་གིས་ཐིམ་ཕུག་ཁྲོམ་སྡེ་གི་དོན་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་ཅིག་སོ་སོ་སྦེ་ར་ལག་ལེན་འཐབ་ནི་ལཱ་འཁུར་འདུག། ཏེ་ཐོ་བཀོད་ཀྱི་ལམ་ལུགས་གསརཔ་འདི་གི་སྐོར་ལས་ཁ་གསལ་ཅིག་ག་ནི་ཡང་མེདཔ་ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ལམ་ལུགས་འདི་རྒྱལ་ས་ལུ་སྣུམ་འཁོར་གྱི་གྱངས་ཁ་ཚད་དང་ལྡནམ་སྦེ་བཟོ་ནིའི་དོན་ལུ་རྒྱལ་ཁབ་ཀྱི་ལུང་ཕྱོགས་གཞན་ཁར་ཡོད་མི་ལམ་ལུགས་ཚུ་དང་མ་འདྲཝ་སྦེ་འོང་ཟེར་ཨིན་མས། གཞུང་གིས་ལམ་ལུགས་འདི་གི་སྐོར་ལས་ཁ་གསལ་ཚུ་བཀོད་དེ་མེདཔ་ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་ལམ་ལུགས་གསརཔ་འདི་གུ་ལཱ་ཚུ་འབད་བའི་བསྒང་ཡོད་ཟེར་བཤད་ཅི། གནས་ཚུལ་གསར་བཏོན་ནང་ལམ་ལུགས་སོ་སོ་ཡོད་མི་དེ་གིས་ཁྲོམ་ཁ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དང་བཙོག་རླུང་དེ་ལས་གཞི་རྟེན་མཁོ་ཆས་ཚུ་གུ་བྱེམ་ཕོག་མི་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་སྣུམ་འཁོར་ནང་འདྲེན་འདི་སྤྱི་ལོ་2022ཀྱི་སྤྱི་ཟླ་བརྒྱད་པ་ལས་བཀག་དམ་འབད་དེ་ཡོདཔ་ད་དེ་ཡང་ཕྱི་དངུལ་གསོག་འཇོག་མར་ཕབ་འགྱོ་མ་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་འགན་འཛིན་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དྲུག་པ་དང་ཕྱདཔ་ད་དུས་ཅི་སྤྱི་ཟླ་དྲུག་པའི་ནང་ལུ་གོང་ཚད་ཡར་པ་གི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་བརྒྱ་ཆ་4མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2མ་ལངམ་ཅིག་ལུ་མར་ཕབ་སོང་སྟེ་འདུག། ཏེ་རྒྱལ་ཡོངས་རྩིས་དཔྱད་འགན་འཛིན་གྱིས་བཀོད་མི་ནང་ལུ་དེ་སྦེ་མར་ཕབ་འགྱོ་མི་དེ་ཡང་གཙོ་བོ་ར་རྒྱུན་འགྲུལ་དང་སྡོད་ཁྱིམ་དེ་ལས་སྐྱེལ་འདྲེན་དང་ཤེས་རིག་ཚུ་རྩིས་ཏེ་སྦེ་གནད་དོན་ཁག་ཚུ་ནང་ལུ་འགྲོ་སོང་མར་ཕབ་འགྱོ་མི་དེ་གིས་ཨིན་ཟེར་བཤད་ཅི། ཨིན་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་མར་ཕབ་འགྱོ་མི་དེ་གིས་མ་འོངས་པའི་ནང་ལུ་དཔལ་འབྱོར་ལུ་བྱེམ་ཕོག་ནི་གི་ཉེན་ཁ་ཡོདཔ་ཨིན་མས། ན་ཧིང་སྤྱི་ཟླ་དྲུག་པའི་ནང་བཟའ་འཐུང་གི་ཐད་ཁར་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2ལྷགཔ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་བཟའ་ཆས་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་བཟའ་འཐུང་མེན་པའི་ཐོན་སྐྱེད་ཚུ་ཡང་གོང་ཚད་ཡར་སེང་གི་ཚད་གཞི་དེ་ན་ཧིང་བརྒྱ་ཆ་3ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་2དེ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་རྒྱུན་འགྲུལ་དང་སྡོད་ཁྱིམ་དེ་ལས་ལམ་སྲོལ་དང་ཤེས་རིག་དེ་བཟུམ་སྦེ་སྐྱེལ་འདྲེན་དང་ནང་ཆས་ཚུ་ནང་མར་ཕབ་འགྱོ་མི་དེ་གིས་ཨིན་མས། ཨིན་རུང་དཔལ་འབྱོར་མཁས་མཆོག་ཚུ་དང་འཁྲིལཝ་ད་གོང་ཚད་ཡར་འཕར་གྱི་ཚད་གཞི་དེ་འཕྲོ་མཐུད་དེ་ར་ཕབ་འགྱོ་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་རྟགས་མཚན་ལེགས་ཤོམ་ཅིག་མེན་ཟེར་བཤད་ཅི། ད་རུང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་གོང་ཚད་ཡར་འཕར་གྱི་ཚད་གཞི་མར་ཕབ་འགྱོ་མི་གི་ཐད་ཁར་ཚ་གྱང་ལང་དགོཔ་ཅིག་ཨིན་རུང་རྣམ་རྟོག་ལང་དགོཔ་མེད་ཟེར་ཨིན་མས། ཨིན་རུང་ཚད་གཞི་དེ་བརྒྱ་ཆ་3གྱི་འོག་རྒྱུག་འབབ་བཅུག་ནི་མི་འོང་ཟེར་བཤད་ཅི། ཏེ་སྤྱི་ལོ་2024ལོའི་དངུལ་འབྲེལ་སྒྲིག་གཞི་གི་རྩིས་ཐོ་དང་འཁྲིལཝ་ད་རྒྱལ་གཞུང་དངུལ་ལས་དབང་འཛིན་གྱིས་དུས་ཅི་དང་སང་ཕོད་ཀྱི་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་0.5སྦེ་ཕོ་ཚོད་དཔག་སྟེ་འདུག། དེ་དང་གཅིག་ཁར་རྒྱལ་ཡོངས་རྩིས་དཔྱད་འགན་འཛིན་གྱིས་དུས་ཅི་སྤྱི་ཟླ་དྲུག་པ་ལས་འགོ་བཙུགས་ཏེ་གོང་ཚད་ཡར་འཕར་གྱི་སྙན་ཞུ་དེ་རྒྱལ་ས་དང་དབུས་ཕྱོགས་དེ་ལས་ཤར་ཕྱོགས་དང་ནུབ་ཕྱོགས་ལུང་ཕྱོགས་ཚུ་གི་དོན་ལས་སོ་སོ་སྦེ་ར་བཏོན་ནི་ཨིན་མས། ཨོ་དེ་ར་ཨ་ནི་ང་བཅས་ཀྱི་གནས་ཚུལ་ལག་ལེན་འཐབ་མི་འདི་ཚུ་གི་ཞུ་བ་བཟུམ་ཅིག་མས་པ་ལགས། ག་དེམ་ཅིག་སྦེ་ཨ་ནི་སྦེ་ལུང་ཕྱོགས་ནང་སྦེ་རྒྱལ་སྤྱི་ནང་རྐྱངམ་ཅིག་མེན་པར་རྒྱལ་ཡོངས་ཀྱི་ནང་རྐྱངམ་ཅིག་མེན་པར་ལུང་ཕྱོགས་ནང་སྦེ་འབད་ཚུགས་པ་ཅིན་ ང་བཅས་ཀྱི་གོང་ཚད་འདི་ག་དེ་སྦེ་ཨ་ནི་ཡར་སེང་ཡང་ཅིན་མར་ཕབ་འགྱོ་དོ་ག་ཨ་ནི་འདི་ཚུ་ལེགས་ཤོམ་སྦེ་ཨ་ཙི་ཧིང་སངས་ས་སྦེ་ཧ་གོ་ནི་མས་ཟེར། ཨ་ནི་འབད་ནི་འདི་གིས་གཙོ་བོ་འདི་ར་ཨ་ནི་ཟེར་ཞུ་ནི། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྙན་ཞུ་ཚུ་ལུང་ཕྱོགས་སོ་སོ་སྦེ་སྟོན་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་སོང་དང་གོང་ཚད་ཡར་འཕར་ཚུ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་ཐད་ཁར་ཧ་གོ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབངམོ་གིས་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120དང་77487283དེ་ལས་17970036དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ལྷོད་པའི་ཁ་ཐུག་ཁར་རྒྱལ་སྲུང་ལྟེ་བའི་ནང་གཟིགས་སྐོར་གནང་ཡི། ན་ཧིང་སྤྱི་ཟླ་12པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་བཟོ་སྐྲུན་གྱི་ཁག་འབག་དེ་ཆ་མེད་བཏང་བའི་ཤུལ་ལུ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་20མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་དེ་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ཡོད་པའི་ཁོ་ཐང་ཁ་རྒྱལ་སྲུང་ལྟེ་བའི་ནང་གཟིགས་སྐོར་གནང་ཡི། དེ་ལས་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་ལུ་སྦེ་སྤུ་ན་ཁ་དང་མགར་ས་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་རྒྱལ་ཁབ་ནང་རྒྱལ་སྲུང་གི་ལྟེ་བ་བཞི་ཡོད་པའི་གྲས་ལས་ཁོ་ཐང་ཁ་གི་རྒྱལ་སྲུང་ལྟེ་བ་ནང་གཟིགས་ཞིབ་གནང་ཡི། ཏེ་རྒྱལ་ཡོངས་ཞབས་ཏོག་གི་ལས་རིམ་རྒྱལ་སྲུང་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཤོ་ཐེངས་དང་པའི་གི་སྦྱོང་བརྡར་ཚུ་འགོ་བཙུགས་ནིའི་དོན་ལུ་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་གཟིགས་ཞིབ་གནང་ཡོདཔ་ཨིན། མི་དབང་མཆོག་གིས་རྒྱལ་སྲུང་ནང་གྲལ་ཁར་གཏོགས་ནི་སྦེ་ཡོད་མི་འབྲུག་པའི་ན་གཞོན་ཚུ་གི་དོན་ལས་ད་རེས་ནངས་པའི་མཐུན་རྐྱེན་དང་འཕྲུལ་རིག་ཚུ་གིས་རྐྱབ་སྟེ་ཡོད་མི་ལྟེ་བའི་ས་ཁོངས་ནང་ལུ་གཟིགས་ཞིབ་གནང་ཡི། དེ་ལས་མི་དབང་མཆོག་གིས་འབྲུག་པའི་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་བྱིན་ནིའི་དོན་ལུ་ཁག་ཆེ་བའི་ལཱ་ཚུ་གྲ་སྒྲིག་འབད་བའི་བསྒང་ཡོད་མི་རྒྱལ་སྲུང་ལྟེ་བའི་ནང་ལཱ་འབད་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་ཕྱག་ཞུ་སྟེ་བློན་ཆེན་དང་དམག་སྡེའི་གཙོ་འཛིན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། དེ་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཚུ་ལྟེ་བ་ནང་སྡོད་པའི་རིང་ཉེན་སྲུང་དང་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། ཏེ་རྒྱལ་སྲུང་འདི་སྤྱི་ལོ་2019གི་རྒྱལ་ཡོངས་དུས་ཆེན་ཁར་འབྲུག་གི་རྒྱལ་ཡོངས་ཞབས་ཏོག་སྦེ་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་དང་འཛམ་གླིང་ག་ཏེ་འབད་རུང་གྲུབ་འབྲས་སྟོན་ཚུགས་པའི་གི་རིག་རྩལ་ཚུ་བྱིན་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་དང་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསུང་གྲོས་ལེ་ཤ་གནང་བའི་ཤུལ་གཞལམ་སྒང་དྭགས་འཕེལ་ལས་བུ་ལི་ཚུན་གྱི་རྒེད་འོག་ལྟེ་བའི་གི་ལམ་དེ་ཏེ་ད་རེས་ཀྱི་རྩིས་ལོ་ནང་རྩི་ནམ་མི་བཏང་ནི་སྦེ་ཐག་བཅད་ནུག། ཨིན་རུང་ལས་ཁུངས་ཀྱིས་བར་དོ་དང་ཤིང་མཁར་རྒེད་འོག་གི་འཐུས་མི་བུ་ལི་དང་ཉིམ་གཤོང་གི་རྒེད་འོག་ལྟེ་བའི་གི་ལམ་དེ་ཡར་དྲག་བཏང་ནི་གི་དོན་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་དེ་གིས་སྦེ་དྭགས་འཕེལ་དང་བུ་ལི་བརྒྱུད་དེ་སྣུམ་འཁོར་བཏང་མི་དང་རྒྱུན་འགྲུལ་འཐབ་མི་ཚུ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་སེམས་མ་དགའ་བར་འདུག། དྭགས་འཕེལ་དང་བུ་ལི་བར་ན་གི་རྒེད་འོག་ལྟེ་བའི་ལམ་དེ་ཧོ་ཁ་ཐོན་ཏེ་ཡོད་པའི་ཁར་གནམ་བྱཱར་གྱི་ཆརཔ་དེ་གིས་ཧེང་སྐལ་ར་མེདཔ་བཏང་དོ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་ལམ་དེ་ནང་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། མ་གཞི་ལམ་དེ་ལོ་དྲུག་གི་ཧེ་མ་རྩི་ནག་བཏང་སྟེ་ཡོད་རུང་དེ་གི་ཤུལ་ལས་ཉམས་བཅོས་སྦོམ་ཅིག་འབད་མ་ཚུགས་པར་ལུས་སོཔ་ཨིན་མས། ད་ཨ་ནི་གི་གུར་ལམ་འབད་བ་ཅིན་འདི་ལགས་གནམ་མེད་ས་མེད་ཨ་ནི་གནས་སྟངས་སྐྱོ་དྲགས་ཡར་སོ་ཡི་ལགས། ད་ག་རི་ང་བཅས་སྦོ་ལོར་འདི་ཚུ་ཡང་མི་ཐོན་མས། ག་རི་ཆུང་ཀུ་འདི་ཐོན་ནི་གི་ཨ་ནི་པར་རྐྱབ་མི་དགོ་པས་ཟེར་ལགས། ནུབ་མོ་འདི་མཐོང་ན་མི་མཐོང་མས། ཆུ་དེ་ལས་ཧོ་ཁ་ནང་ཆུ་ཟུལ། དེ་ལས་ཆུ་གི་ཨ་ནི་ད་པི་ལེན་གུར་ལམ་ཡོད་དོ་བཟུམ་མཐོང་མས་པ་ལགས། ལེགས་ཤོམ་དེ་ལས་ཧོ་ཁ་འདི་མས་ལགས་མ། ད་རེས་ཀྱི་གཞུང་གིས་མ་པ་སྐྱེལ་འདྲེན་ནང་ཚུད་དེ་ཡོད་ལགས་ཟེར་ནི་འདི་ད་ང་བཅས་ཀྱི་ལམ་འདི་ད་བཟོ་ནི་སྦེ་ར་ད་ཁོང་གིས་ད་སྐྱེལ་འདྲེན་ནང་ཚུད་དེ་ཡོད། ད་མགྱོགས་པ་ར་བཟོ་འོང་ཟེར་ང་བཅས་ཀྱི་རེ་བ་འདི་ཨ་ནི་བསྐྱེད་དེ་ར་ཡོད་ལགས། དེ་འབདཝ་ད་ད་རེས་ནངས་པ་གི་ད་རེས་ཀྱི་ཐད་དུ་ལྷོདཔ་ད་འདི་ཏེ་ཨ་ནི་ཧ་ཀོ་ཧ་ཀོ་རེ་འདི་རྡོ་རེ་ཚུ་ས་རུ་རྡོ་རུ་རེ་བླུགས་སྦེ་སྒྲིང་སྒྲིང་ཨ་ནི་རོ་ལར་རེ་བཏང་ཨ་ནི་འབད་བ་ཅིན་འདི་ཏེ་ཧེང་སྐལ་ར་ལེགས་ཤོམ་འགྱོཝ་མས་ཟེར་མནོཝ་མས་ལགས། ཨ་ནི་འབད་བ་ཅིན་ཐད་ཀར་དུ་ཏེ་ཨ་ནི་གི་ཕན་ཐབས་ཅིག་ཨ་ནི་སྦེ་མཐོངམ་མས་ལགས། ཏེ་མ་པ་གཞུང་གིས་འདི་རུང་མ་པ་བཙུགས་ནི་རྐྱབ་ནི་འདི་ཨིན་ལོ་ཨིན་ནི་འདི་ལགས། ཨིན་དེ་འབད་རུང་ང་བཅས་ལུ་ད་ལྟོ་ཧོ་ཁ་སྦོམ་ཐོན་མི་འདི་གིས་ཨ་ནི་བསུབ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ང་བཅས་ལུ་ནཱ་ཕན་ཐབས་ཏེ་ང་བཅས་ཚོང་འདི་མ་འགྱོ་དེ་འབད་རུང་ཡང་ཚོང་འདི་མ་ཚུགས་ལགས། ག་ཅི་འབད་བ་ཅིན་ཏེ་ལམ་སྐྱོ་རུ་སི་སི་འགྱོ་སྦེ་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ལགས་ང་བཅས་མི་སེར་ལུ། ཏེ་མི་ཚུ་གིས་སླབ་མི་ནང་རྒེད་འོག་ལྟེ་བའི་གཞུང་ལམ་གཞན་མི་ཚུ་བཟུམ་སྦེ་མེན་པར་དྭགས་འཕེལ་དང་བུ་ལི་གི་ལམ་འདི་སྣུམ་འཁོར་སྦོམ་ཚུ་གིས་མེདཔ་བཏང་ཡོད་པའི་ཁར་ཆརཔ་རྐྱབ་མི་གིས་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། ཏེ་དེ་བཟུམ་སྦེ་ལམ་འདི་རྒེད་འོག་བདག་སྐྱོང་ལུ་རྩིས་སྤྲོད་པའི་གི་ཤུལ་ཉམས་བཅོས་མ་འབད་བར་ཡོདཔ་སྦེ་བཤད་ཅི། ཏེ་སྟེང་ཏི་པི་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་རྒེད་འོག་ལྟེ་བའི་འཁོར་ལམ་ཚུ་རྒེད་འོག་བདག་སྐྱོང་ཚུ་ལས་རྩིས་ལེན་ཏེ་ཟླཝ་གཉིས་དེ་ཅིག་ལས་བརྒལ་མ་ལང་ཟེར་ཨིན་མས། ཨིན་རུང་ད་རེས་ཁོང་ཆ་ཁྱབ་ཀྱིས་འཆར་གཞི་དང་འཁྲིལ་ལམ་ཚུ་གོ་རིམ་སྦེ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་ད་རེས་དྭགས་འཕེལ་དང་བུ་ལི་རྒེད་འོག་ལྟེ་བའི་གཞུང་ལམ་འདི་དང་ཧོ་ཁ་སྦོམ་སྦེ་ཐོན་ཏེ་ཡོད་མི་ཚུ་གནས་སྐབས་ཅིག་གི་དོན་ལས་ཧོ་ཁ་ཚུ་བསུབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་འདི་ཆ་གཉིས་བགོ་བཀྲམ་འབད་མི་དང་འཁྲིལ་སང་ཕོད་རྩི་ནག་བཏང་ནི་སྦེ་ཡོད་ཟེར་ཨིན་མས། ཏེ་ལམ་འདི་གིས་གཞལམ་སྒང་སྟོད་ཀྱི་རྒེད་འོག་གསུམ་རྫོང་ཁག་འདི་ནང་གི་གཞན་མི་རྒེད་འོག་དང་མཐུད་མི་ཅིག་འབདཝ་ལས་ལམ་འདི་ཁག་ཆེ་ཤོས་ཅིག་ཨིན་མས། ཀི་ལོ་མི་ཊར་36འབད་མི་འཁོར་ལམ་འདི་ཡང་སྤྱི་ལོ་1994ལུ་རྫོང་ཁག་འདི་ནང་སོ་ནམ་ཞིང་ལམ་འགོ་དང་པ་སྦེ་བསལ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་བདེ་སྲུང་གི་ལུང་ཕྱོགས་ཡིག་ཚང་གིས་ཁ་ཙ་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཁྲོམ་གྱི་ལྟ་བ་དང་འཁྲིལ་ཏེ་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ཁྲོམ་འདི་ཡུན་བརྟན་དང་སྐྱེ་ལྡན་གནས་སྟངས་དང་མཐུན་ཏོག་ཏོ་སྦེ་བཟོ་ནི་གི་རྩིས་རྐྱབ་ཨིན་མས། ཏེ་ཕྱགས་བདའ་ལས་རིམ་འདི་ནང་ཁས་བླངས་པ་ཚུ་གིས་དགེ་ལེགས་ཕུག་ཁྲོམ་སྡེ་བརྩིས་ཏེ་སྟག་རི་ཐང་ལས་དགའ་སྐྱིད་གླིང་རྒེད་འོག་ཚུན་ཚོད་ལུ་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཉིནམ་གཅིག་གི་ཕྱགས་བདའ་གི་ལས་རིམ་འདི་ནང་ལུ་སྡོད་ས་250གིས་མི་མང་གི་ས་གོ་དང་གླིང་ག་དེ་ལས་ལམ་གྱི་ཟུར་ཁ་ལས་ཕར་ཕྱགས་བདའ་ཚུ་རྐྱབ་ནུག། དེ་སྒང་ཁོང་སྡོད་ས་ཚུ་གིས་ཕྱགས་སྙིགས་ཕལ་ཆེར་200ལྷགཔ་ཅིག་བསྡུ་ཡོདཔ་ཨིན་མས། ང་བཅས་ཨ་ལུ་ཆུང་ཀུ་གིས་ཧ་གིས་འདུག་ལགས། ཏེ་ད་མི་རྒྱུ་ཡོད་མི་ཅིག་ར་བཀོ་དོ་འོང་པས་ལགས། ཨ་རྟག་ར་བཀོ་སའི་ས་གོ་ཅིག་ཨིན་པས་ལགས། ང་བཅས་ཨ་ཕ་ལས་ཨ་ནི་ཚུན་ཚོད་ད་འཐུ་སྦེ་འོངམ་ད་ལུ་སྐར་མ་10གྱི་རིང་དེ་ཅིག་ང་བཅས་ཨ་ནཱ་ལུ་འཐུ་སྦེ་འོངམ་ད་མངམ་ར་ཨ་ལུ་གིས་ཧ་གིས་འདུག་ལགས། ཏེ་ཕྱགས་བདའ་གི་ལས་རིམ་དེ་ཡང་སྤྱི་ལོ་2030ལས་ཕྱགས་སྙིགས་མ་པ་ལས་མེདཔ་སྦེ་བཟོ་ནི་གི་རྒྱལ་ཡོངས་ཀྱི་དམིགས་ཡུལ་བཀོད་མི་དེ་འགྲུབ་ནི་ལུ་ལྷན་ཐབས་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་12པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་བཟོ་སྐྲུན་གྱི་ཁག་འབག་དེ་ཆ་མེད་བཏང་བའི་ཤུལ་ལུ་ཏེ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་འབད་མི་སྒེར་གྱི་བཟོ་སྐྲུན་ལས་སྡེ་དེ་གིས་ས་གནས་དེ་ཁར་ལག་ཆ་དེ་ཅིག་ར་སྟོན་ནི་མེདཔ་མ་ཚད་ཏེ་དྲན་གསོ་ལོག་ཅི་ར་འབད་རུང་པར་ཕོར་མེནསི་སི་ཀིའུ་རི་ཊི་ཟེར་མི་བྱ་སྒོ་དེ་ཡང་བསྐྱར་གསོ་འབད་མ་བཏུབ་ཟེར་ཨིན་མས། ཀོ་ལི་གྷལ་ལུ་ཁྲོམ་གོང་འཕེལ་གྱི་ལཱ་ཚུ་འབད་འཕྲོ་སྦེ་ལུས་ཏེ་ཟླཝ་བརྒྱད་དེ་ཅིག་ལང་དོ་ཡོདཔ་ཨིན་མས། ཏེ་མ་གཞི་ཁྲོམ་གྱི་ནང་འཁོད་ལམ་དང་གཡུར་བ་ཚུ་བསལ་ནི་དང་ཆབ་གསང་གི་བསག་མཛོད་དང་མི་འགྱོ་སའི་ལམ་ཚུ་བཟོ་ཚར་ཏེ་ཡོད་རུང་བཙོག་གཡུར་གྱི་རྒྱུན་ལམ་ཚུ་བཙུགས་མ་ཚརཝ་ཨིན་མས། ཏེ་ཁག་འབག་འདི་ཆ་མེད་བཏང་བའི་ཤུལ་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་དྲུག་པའི་ནང་རྩོད་རྙོག་འདི་སེལ་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ནུག། རྫོང་ཁག་གི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཞུ་ཡིག་ཕུལ་མི་དེ་ནང་རྩོད་རྙོག་འདི་རྫོང་ཁག་དང་ཁག་འབག་འདི་གི་ནང་འཁོད་ལུ་སེལ་ནི་གི་དཔའ་བཅམ་ཡོད་རུང་ཁག་འབག་འདི་གིས་མཉམ་འབྲེལ་འབད་མ་བཏུབ་ཟེར་ཨིན་མས། ད་རུང་ཞུ་ཡིག་དེ་ནང་ཁག་འབག་འདི་ལུ་རྫོང་ཁག་བདག་སྐྱོང་དང་གཅིག་ཁར་རྩིས་རྐྱབ་དགོཔ་ཡོད་མི་ཚུ་མཇུག་བསྡུ་ནིའི་དོན་ལས་ཞག་དུས་ཟླཝ་གཉིས་བྱིན་ཡོད་རུང་ལས་སྡེ་དེ་གིས་རྩིས་ཚུ་མཇུག་བསྡུ་ནི་ཕར་བཞག་རྫོང་ཁག་བདག་སྐྱོང་ལུ་ལན་གསལ་ཡང་འབད་མ་བཏུབ་ཟེར་ཨིན་མས། ཨིན་རུང་ཁག་འབག་འདི་དང་འཁྲིལ་བ་ཅིན་ས་གནས་དེ་ཁར་ལུ་ལཱ་ཚུ་ཧ་ལམ་ག་ར་འབད་ཚར་ཡི་ཟེར་ཨིནམ་ད་རྫོང་ཁག་བདག་སྐྱོང་དང་སའི་ཇོ་བདག་ཚུ་གི་བར་ན་ནང་འཁོད་ཀྱི་སྟབས་མ་བདེཝ་ཐོན་ཡོདཔ་ལས་བཙོག་གཡུར་གྱི་རྒྱུན་ལམ་ཚུ་རྐྱངམ་ཅིག་བཙུགས་མ་ཚར་བར་ཡོད་ཟེར་ཨིན་མས། དེ་སྦེ་ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལམ་སྟོན་བྱིན་མི་དང་འཁྲིལ་ཏེ་འབད་ནི་ལཱ་བཀོད་འདུག། དེ་དང་གཅིག་ཁར་མགར་ས་རྫོང་བདག་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ས་གནས་ནང་ཆུ་བཀྲམ་སྤེལ་གྱི་དོན་ལུ་ལས་འགུལ་དེ་བཟོ་བཀོད་འབད་བའི་སྒང་ཡོད་ཟེར་ཨིན་མས། ཏེ་ཧེ་མའི་འཆར་གཞི་དང་འཁྲིལ་བ་ཅིན་ལས་འགུལ་དེ་སྤྱི་ལོ་2021གི་སྤྱི་ཟླ་10པའི་ནང་འགོ་བཙུགས་པའི་ཤུལ་གཞེས་ཧིང་སྤྱི་ཟླ་4པའི་ནང་འབད་ཚར་དགོཔ་ཨིན་མས། ཧེ་མ་རྫོང་ཁག་བདག་སྐྱོང་གིས་ང་བཅས་རྒྱང་བསྒྲགས་ལུ་ལཱ་ཚུ་ཡང་ནད་ཡམས་ཀོ་བིཌ་ཐོན་མི་དང་རྫོང་ཁག་དེ་ནང་གནམ་བཟང་མ་བཏུབ་ལས་བརྟེན་ཕྱིས་སོང་ཡི་ཟེར་བཤད་ཅི། ཏེ་ད་རེས་ཁྲོམ་གྱི་ས་གནས་ནང་ལུ་ཚོང་འབྲེལ་དང་སྡོད་ཁྱིམ་གྱི་ཁྱིམ་ས་50ལྷགཔ་ཅིག་སྤྲོད་ཚར་ཏེ་ཡོདཔ་ད་ཁྲོམ་གསརཔ་དེ་ཡང་ས་ཆ་ཨེ་ཀར་74ནང་ལུ་ཆགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་བཀྲ་ཤིས་གླིང་རྒེད་འོག་གཡུས་སེང་གེ་སྒང་ལས་ཞི་གཡོགཔ་བགྲེསཔ་ཅིག་གིས་ཏེ་གཡོག་ནང་ལས་དགོངསམ་ཞུ་བའི་ཤུལ་ཤིང་འབྲས་ཀྱི་ལཱ་འབད་དེ་ད་རེས་དཔེ་ལྟ་སའི་གཞིས་ཅིག་ལུ་གྱུར་ཏེ་འདུག། ཏེ་སྐྱེས་ལོ་70ལང་མི་ཁ་ར་ནན་ད་ཤར་མ་དེ་གཟུགས་ཁ་ལུ་གུ་རམ་གྱི་ནད་གཞི་དང་དེ་བཞིན་མི་ལོ་ན་ཚོད་དང་བསྟུན་པའི་ན་ཚ་ཕོག་སྟེ་ཡོད་མི་ཅིག་ཨིན་རུང་ཏེ་ཁོ་རའི་འཕྲོད་བསྟེན་ཡར་དྲག་གཏང་ནིའི་དོན་ལས་ཤིང་འབྲས་ཌེ་གཱོན་ཕུ་རུཊ་གི་ལཱ་འགོ་བཙུགས་ཡོད་མི་དེ་ཏེ་ད་རེས་ཚོང་འབྲེལ་ལེགས་ཤོམ་སྦེ་གྱུར་དོ་ཡོདཔ་ཨིན་མས། ལོ་ལེ་ཤ་ཅིག་གི་ཧེ་མ་ཁ་ར་ནན་ད་ཤར་མ་གིས་ཤིང་འབྲས་ཌེ་གཱོན་ཕུ་རུཊ་ཟེར་མི་དེ་མཐོང་ཡོདཔ་ད་དེ་གིས་འཕྲོད་བསྟེན་ལུ་ཕན་ཐོགས་ཟེར་བའི་ལོ་རྒྱུས་གོ་མི་དང་བསྟུན་ཁོ་ཡང་ཤིང་འབྲས་དེ་གི་ལཱ་འབད་ནི་དང་འདོད་སྐྱེས་ནུག། མར་ལི་མི་ཐང་འགྱོ་སྦེ་ལི་མི་ཐང་ལྟཝ་ད་ལུ་རྡོག་མ་མཐོང་ཅི་ལགས། ཏེ་ཨ་ནི་གི་རྡོག་མ་མཐོང་ཞིནམ་ལས་ང་གིས་གུ་གཱལ་ནང་བལྟ་ཡི་ལགས། ག་ཅི་ཨིན་ན། གུ་གཱལ་ནང་ལྟཝ་ད་ལུ་ང་ར་གི་ནད་དང་འདྲ་ནི་གི་ཅིག་མེད་པ་ལགས། གཅིག་འདི་ཨ་ནི་ཌའི་བི་ཊིས་ལུ་ཕན་ཐོགས་ནི་མས་ལགས། གཅིག་ཀེན་སར་ལུ་ཕན་ཐོགས་ནི་མས་ལགས། གཅིག་ཨ་ནི་ང་བཅས་ཀྱི་པའིལསི་སླབ་མས་པ་ཨིང་ལིཤ་ནང་འདི། ཨ་ནི་ལུ་ཕན་ཐོགས་ནི་མས་ལགས། ཁོ་གིས་ཁོ་རའི་འཕྲོད་བསྟེན་ཡར་དྲག་གཏང་ནིའི་མནོ་བསམ་བཏང་སྟེ་བསམ་རྩེ་ལུ་ས་ཆ་ཌེ་སི་མཱལ་70ཡོད་མི་ནང་ཌེ་གཱོན་ཕུ་རུཊ་གི་ལྕངམ་དག་པ་ཅིག་བཙུགས་ཡོདཔ་ད་ཁོ་གིས་བཤད་མི་ནང་དེ་གི་འབྲས་བུ་ཚུ་ལེགས་ཤོམ་ཐོན་ཟེར་ཨིན་མས། ད་རེས་ཁོ་ར་ལུ་གྲངས་གཞི་བྱང་ལུས་ནིའི་ནད་དང་དབུགས་གཏོང་ལེན་གྱི་ནད་གཞི་ཚུ་དྲག་ཚུགས་ཏེ་ཡོདཔ་མ་ཚད་གུ་རམ་གྱི་ནད་ཡང་ཚད་འཛིན་འབད་དེ་ཡོདཔ་ལས་ཤར་མ་ཁོ་ར་ཞིང་ཁ་ལས་ཕར་ཌེ་གཱོན་ཕུརུཊ་གི་ཤིང་ཚུ་གསོ་ས་མཐོངམ་ཨིན་མས། ཏེ་ཤིང་འབྲས་གཞན་ཚུ་བཟུམ་སྦེ་མེན་པར་ཌེ་གཱོན་ཕུརུཊ་འདི་སྤྱི་ཟླ་8པ་ལས་10པ་ཚུན་ཚོད་བསྡུ་དོ་ཡོདཔ་ད་སྤྱིར་སྙོམས་ལུ་ཤིང་རེ་རེ་གུ་ལས་ཤིང་འབྲས་ཀེ་ཇི་20དེ་རེ་ཐོན་དོ་ཡོདཔ་ཨིན་མས། དབྱིན་ཟླ་5པ་ལས་འགོ་བཙུགས་མས་ལགས། དབྱིན་ཟླ་5པ་ལས་འགོ་བཙུགས་སྦེ་ད་ཚུན་ཚོད་འདི་རྡོག་མ་ད་ལྟ་ས་ཨིན་ལགས། ཏེ་ཟླ་རེ་ནང་ཚར་གཉིས་གཉིས་གསུམ་གསུམ་བཏོག་པར་འོང་མས་ལགས། དུས་ཅི་ཁ་ར་ནནྡ་ཤར་མ་གིས་ཁོང་རའི་ཤིང་འབྲས་ཚུ་བཙོང་ནིའི་དོན་ལས་ཚོང་ལམ་གསརཔ་འཚོལ་ཡོདཔ་ད་དེ་ཡང་ཁྲོམ་གྱི་ས་གནས་ཚུ་ནང་འབྲེལ་བ་འཐབ་ཡོདཔ་མ་ཚད་ས་གནས་ཀྱི་ཚོང་རྐྱབ་མི་ཚུ་དང་མཉམ་འབྲེལ་འབད་ནི་ལཱ་ཁག་ཡོདཔ་ཨིན་མས། ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་ཅིག་འབདན་ཧ་ལམ་ཊོན་བཞི་ལྔ་དེ་ཅིག་ཅིག་ཐོན་ནི་མས་ལགས། ཨ་ནི་ཐོནམ་ད་ལུ་འབདན་ད་བལྟ་དགོ་པས་ཟེར་མནོ་སྟེ་ཡོད་ལགས། ཏེ་སུ་ལས་ཀྱི་གནས་སྐབས་འདི་ག་དེ་སྦེ་འགྱོ་ག། དེ་ལས་ང་བཅས་སོ་ནམ་ལས་ཁུངས་ལྷན་ཁག་ལུ་ཡང་འདི་བལྟ་ཡི་ལགས། དེ་ལས་ཚོང་འབྲེལ་ལྷན་ཁག་ནང་ལས་ལས་ཁུངས་ནང་ལས་འདི་བལྟ་ཡི་ལགས་ང་གིས། དེ་ལས་ཨ་ནི་ང་བཅས་ཀྱི་བཟའ་བཅའ་ལས་ཁུངས་ནང་ཡང་འདི་བལྟ་ཡི་ལགས། ག་དེ་སྦེ་འགྱོ་བཏུབ་ག། དེ་ལས་བཟའ་བཅའ་ལས་ཁུངས་ཀྱིས་གསུངས་དེས་པ་ང་བཅས་གན་རྒྱ་འཇོག་དགོ། ཏེ་ང་བཅས་ཀྱིས་བལྟ་གེ་ཟེར་གསུངས་དེས་པ་ལགས། ཁ་ཙ་ནི་ལགས། ཤིང་འབྲས་ཌེ་གཱོན་ཕུརུཊ་གིས་མ་དོ་བར་ཤར་མ་གིས་ཌེ་གཱོན་ཕུརུཊ་གི་ཤིང་ཚུ་གི་བར་ན་ལས་ཕར་བྱང་ཚང་ཚུ་བཀལ་བཞག་སྟེ་ཡོདཔ་མ་ཚད་ས་གོ་སྟོངམ་ཚུ་ཡང་སེམས་ཅུམ་གྱི་རིགས་ཚུ་བཙུགས་ཏེ་འདུག། ད་རེས་ཁོ་གིས་ཌེ་གཱོན་ཕུརུཊ་དཀརཔོ་དང་དམརཔོ་སྦེ་ལྷམ་གཉིས་ཀྱི་ལཱ་འབད་དོ་ཡོདཔ་ད་དེ་ཡང་ཌེ་གཱོན་ཕུརུཊ་དཀརཔོ་ཀེ་ཇི་གང་ལུ་དངུལ་ཀྲམ་250དང་དམརཔོ་ཀེ་ཇི་གང་ལུ་དངུལ་ཀྲམ་400རེ་སྦེ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཟའ་སྤེནམ་གི་ཚེས་འབུམ་ཟླ་ལུ་རྒྱལ་ཡོངས་ཤ་མུའི་ཞལ་འཛོམས་དང་ཨུ་ར་ཤ་མུའི་དུས་སྟོན་དང་འབྲེལ་རྐང་འཁོར་རྒྱུག་འགྲན་ཅིག་ཡང་འགོ་འདྲེན་འཐབ་ནུག། ཏེ་ལྕམ་མཁར་ལས་འགྲན་བསྡུར་འདི་སོ་ནམ་དང་སྒོ་ནོར་བློན་པོ་གིས་འགོ་བཙུགས་གནང་ནུག། ཨུ་ར་ཤར་ཏང་ལ་ཅེ་ལེནཇ་ཟེར་སླབ་མི་རྐང་འཁོར་རྒྱུག་འགྲན་འདི་ནང་སྐྱེས་ལོ་14ལས་65གི་བར་ན་འབད་མི་རྐང་འཁོར་བཏང་མི་ཨམ་སྲུ་གཅིག་དང་ཕོ་རྒྱས་34གིས་གྲལ་ཁར་གཏོགས་ནུག། ཏེ་ལྕམ་མཁར་ལས་ཨུ་ར་ཚུན་ཚོད་ཀི་ལོ་མི་ཊར་50འབད་མི་རྒྱུག་འགྲན་འདི་ཤེས་རབ་རྒྱལ་མཚན་གྱིས་དུས་ཡུན་ཆུ་ཚོད་1དང་སྐར་མ་48ནང་མཇུག་བསྡུ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་དབྱེ་ཁག་མ་འདྲཝ་ཚུ་ནང་དྲག་ཤོས་ཐོན་མི་ཚུ་ལུ་རྐང་འཁོར་དང་དངུལ་རྐྱང་གི་གསོལ་རས་ཚུ་བྱིན་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་རྐང་འཁོར་བཏང་ནི་གི་སྲོལ་དར་ཁྱབ་བཏང་ནི་དང་འཕྲོད་བསྟེན་དང་ལྡན་པའི་མི་ཚེ་སྐྱོང་ཐངས་དང་རྫོང་ཁག་དེ་ནང་མཛེས་ཆ་དང་ལྡན་པའི་མཐའ་འཁོར་ཚུ་སྟོན་ནི་གི་དོན་ལས་བུམ་ཐང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་20མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན་མས། ཏེ་དེ་ཡང་དུས་ཚོད་རྫོགས་རྫོགས་སྡེ་ཚན་གཉིས་ཆ་ར་གིས་གོལ་རེ་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པར་པེ་ནལ་ཊི་གི་སྐབས་ལུ་བལ་པོ་གིས་གོལ་བཞི་བཙུགས་ཡོདཔ་ཨིན་རུང་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ད་ལས་ཕར་བལ་པོ་གི་སྡེ་ཚན་གྱིས་རྒྱ་གར་དང་བང་ལ་དེཤ་གི་སྡེ་ཚན་གཉིས་ལས་ཏེ་ག་རྒྱལ་མི་དང་གཅིག་ཁར་མཐའ་དཔྱད་འགྲན་བསྡུར་རྩེ་ནི་ཨིན་མས། ཏེ་མཐའ་དཔྱད་འགྲན་བསྡུར་འདི་གཟའ་ཕུརཔ་གི་ཚེ་རྩེ་ནི་ཨིན་མས། We have to applaud their efforts. We have to praise their efforts. Good luck, Bhutan. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ཡོད་པའི་ཁོ་ཐང་ཁ་རྒྱལ་སྲུང་ལྟེ་བའི་ནང་ལུ་གཟིགས་སྐོར་གནང་ཡི། ན་ཧིང་སྤྱི་ཟླ་12པའི་ནང་ལུ་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་གི་བཟོ་སྐྲུན་གྱི་ཁག་འབག་དེ་གིས་ཆ་མེད་བཏང་བའི་ཤུལ་ལུ་ཏེ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་20མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་5དང་སྐར་མ་37ལས་བསམ་ལས་བརྟེན་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཨ་ལུ་ས་སྐྱ་ཕྱི་ཁར་བཏོན་ནི་རྩིས་སྟོན་འབད་ནི་དང་དེ་ལས་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་23གཟའ་ལྷགཔ་ལུ་དྲོ་པ་ཆུ་ཚོད་7དང་སྐར་མ་37ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་ལས་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཏེ་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། ཨ་རྒས་ཆུ་བཟོ་ཨིན་ན། ཡ་ཨིན་མས། ཆུ་གི་དཀའ་ངལ་ལས་ཏེ་ཆུ་ར་མི་ཐོན་ནི་མས་ཏེ་ད། ག་ལས་ཧོད་ནཱ་བཏང་ཤིག། ང་འབག་འོང་གེ། ཁྱོད་ར་ནཱ་སྡོད་ད། ཁྱད་མེད། དེ་བ་འདི་ཏེ་ང་བཅས་གཉིས་སྦེ་ཤེས་ཐོག་དུང་སྦེ་འགྱོ་བ་ཅིན་ཆུ་ལེན་ནི་འདི་ཏེ་ཡུདཔ་ཐེངས་ཅིག་ར་འབད་བཏུབ་པ། འགྱོ་ཤིག། སླབ་ཟེར་ཨ་རྒས། ང་བཅས་འདི་ད་རེས་ནངས་པའི་ཨ་ལུ་བུ་ཚུ་ཨིན་པས། ཏེ་ཁྱོད་ཧེ་མ་ཆུང་ཀུ་སྦེ་སྡོདཔ་ད་ཆུ་གི་དཀའ་ངལ་དེ་སྦེ་ར་སྡོད་ཅི་ཡ། ག་ལས་འོང་མ་ས། གཡུས་འདི་གི་མིང་ར་ཏེ་དར་ཇ་སྒང་ཟེར་མདའ་རྩེད་རྡུང་ས་གི་ས་གོ་ཅིག་མེན་པར་ཆུ་གིས་ཕྱུག་པའི་གི་གཡུས་ཅིག་ཨིན། དེ་སྒང་ཏེ་དར་ཇ་གང་ཁ་གང་ཁ་གི་བར་ན་ལུ་ཆུ་མིག་རེ་རེ་ཕྱེ་ནི་ཡོད་དེ། ཝའེ་ཨིན་ན། དེ་འབད་བ་ཅིན་གཡུས་སྒོ་འདི་གནམ་མེད་ས་མེད་འགྱུར་བཅོས་འགྱུར་བའི་ལོ་རྒྱུས་ཨིན་མས། ནཱ་བུ་སྒོ་སྒྲོམ་ནང་ཡོད་ཚད་ལུས་དྲོ། ཟས་ཧོད་ནང་ཡོད་ཚད་སེམས་སྐྱིད་སྦེ་སྡོད་སྡོདཔ་ཙམ་ཅིག་ར་མེན། དཀའ་ངལ་འདི་གཙོ་བོ་ག་ཏེ་ལས་ཨིན་ན་ར་མ་ཤེས་པས། གདོང་ཁར་ཆུ་སྐམ་མི་འདི་རྒྱབ་ཁར་མ་བཏུབ་པའི་གི་ཆ་ར་ལེ་ཤ་འཛོམས་ནི་འདི་གིས་ཨིན་མས་སྨ་རེ། སྐུ་གཟུགས་སྐུ་གཟུགས། དུས་སུ་བབ་པའི་གི་ཆབ་བཟུམ་ནཱ་མེ་ཌམ་ཀྲིག་ཀྲི་བྱོན་གནང་ཡི། ཁོང་ཚུ་ལུ་སྐབས་སུ་བབ་པའི་གི་གཏམ་བཟུམ་སྦེ་ནཱ་མེ་ཌམ་གྱི་ངོ་སྤྲོད་ཅིག་ཞུ་བ་ཅིན། ནཱ་མེ་ཌམ་འདི་ཞིབ་འཚོལ་མཁས་མཆོག་མེ་ཌམ་འཇམ་དབྱངས་ཟེར་མི་འདི་ཨིན། ད་ང་བཅས་ཚུ་གི་དཀའ་ངལ་མོ་གིས་སེལ་མ་ཚུགས་པ་ཅིན་གཞན་ག་གིས་སེལ་མི་ཚུགས། དྲི་བ་ག་ཅི་ཞུ་ནི་ཡོད་རུང་ནཱ་ལུ་དྲི་གནང་། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་དོན་ཆུ་མིག་མཐའམ་བདའ་སྟེ་རཝ་གུ་འདི་ལེགས་ཤོམ་སྦེ་ར་བདའ་འཐབ་དོ། ཏེ་འདི་ལས་ལྷག་གཞན་ག་ཅི་ཡོད་ག་ལགས། ཨིན་མས། དེ་ལེགས་ཤོམ་ཨིན། དེ་འབདཝ་ད་ཆུ་ཐོན་ས་རྐྱངམ་ཅིག་བདག་འཛིན་འཐབ་སྡོད་པ་གིས་མི་བཏུབ། ཆུ་སིམ་སའི་ས་གོ་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་མ་བཏུབ་པའི་གི་ལཱ་འདི་ག་ཅི་ཨིན་ན་སྨོ་ལགས། མ་བཏུབ་པའི་གི་ལཱ་ཟེར་རུང་མ་པ་རང་བཞིན་གྱི་རྐྱེན་གནམ་གཤིས་འགྱུར་བ་དང་ས་ཡོམ། ཆརཔ་ཡུན་རིངམོ་སྦེ་མ་ཆརཔ་རྐྱབ་སྡོད་ནི་དང་ཆརཔ་ཚད་ལས་ར་བརྒལ་རྐྱབ་ནི་ཚུ་ཨིན། ཏེ་ང་བཅས་ར་མི་ཚུ་གིས་མ་བཏུབ་པའི་གི་ལཱ་འབདན་ཆུ་སིམ་པའི་གི་ས་གོ་ཚུ་ནང་འཆར་གཞི་མེད་པར་ཤིང་བརྡབ་ས་བཅད་བཟོ་སྐྲུན་གྱི་ལཱ་འབད་ས་གཞི་ཉམས་ཆག་ཤོར་བཅུག་ནི་ཚུ་ཨིན། དེ་ལས་ཆུ་མིག་ཉམས་སྲུང་གི་ལམ་ལུགས་དང་མ་མཐུན་པའི་ཤིང་གི་རིགས་ཡུ་ཀ་ལིབ་ཊས་དང་སྡོང་ཕུང་ཤིང་བཟུམ་བཙུགས་པ་ཅིན་འདི་ཚུ་གིས་ཆུ་མང་སུ་སྦེ་ལག་ལེན་འཐབ་མི་ལུ་བརྟེན་ཏེ་ས་འོག་གི་ཆུ་འདི་མར་ཕབ་འགྱོ་དོ་ཡོདཔ་ལས་ཆུ་ཐོན་ས་ལས་ཡང་ལས་ཀྱིས་ར་མར་ཕབ་འགྱོཝ་ཨིན། ཤིང་འདི་ཚུ་གི་ར་ཏོ་འདི་སའི་ནང་ན་རིངམོ་སྦེ་ར་བཏང་ནི་འདི་གིས་སའི་བཀོད་པ་མེདཔ་བཏང་སྟེ་རང་བཞིན་གྱི་ཆུའི་འཁོར་རིམ་དང་ས་ནང་གི་ཆུ་གི་གནས་སྟངས་ཚུ་འགྱུར་བཅོས་འབད་བཏངམ་ཨིན། དེ་མ་ཚད་འདི་གིས་སྦེ་སའི་ཆགས་རིམ་དང་ས་ནང་གི་ཕྲ་ཕུང་དེ་ལུ་གནོད་པའི་རྫས་སྦྱོར་ཚུ་ཡང་གསར་སྐྲུན་འབད་དེ་ས་ནང་གི་སྔོ་ཤིང་ཚུ་རྩ་མེད་བཏང་མི་འདི་གིས་སྐྱེ་ལྡན་རིགས་སྣ་ལུ་གྱོང་གུད་དང་སྐྱེ་ལྡན་གནས་སྟངས་ཚུ་ཚུལ་དང་མ་མཐུནམ་སྦེ་བཟོཝ་ཨིན། ང་བཅས་ཚུ་གིས་ལོ་ལས་ལོ་མི་རབས་ལས་མི་རབས་མ་བཏུབ་པའི་ལཱ་གིས་སྦེ་ས་འོག་ལུ་ཆུ་མ་སིམ་པར་སའི་འོག་ལུ་རྡོའི་བང་རིམ་ས་དོང་ཨེ་ཀུ་ཕ་ཡར་དང་ཆུ་བསགས་ས་གི་ས་དོང་ཚུ་ནང་ཆུ་དེམ་ཅིག་མ་བསགས་པའི་སྒང་ལས་ཨ་ནཱ་ལས་ཡང་དུམ་གྲ་ཅིག་ལས་མི་འོང་། ཡང་ཅིན་ནམ་ཅིག་གི་ཚེ་ཆུ་མིག་འདི་རྩ་བ་ལས་ར་སྐམ་ནི་གི་ཉེན་ཁ་ཡོད་གོ། ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ཨ་ནཱ་གི་ཆུ་མིག་འདི་དང་ཨ་ཡར་གྱི་སྤུ་ཏོ་གཉིསཔོ་འདི་འབྲེལ་བ་ཡོདཔ་སྦེ་གསུངས་གནང་དེས་པ་ལགས། དེ་འབདཝ་ད་ཡར་ལས་མར་ནཱ་ཚུན་ཚོད་ཆུ་འོང་ཐངས་འདི་ག་དེ་སྦེ་ཨིན་ན་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཆུའི་བརྒྱུད་ལམ་གྱི་སྐོར་ལས་སླབ་པ་ཅིན་དང་པ་ར་ཡར་ལ་ཐོག་ཁར་ཆརཔ་དང་ཁཝ་རྐྱབ་མི་འདི་ས་གི་ནང་ན་ཐིམ་ཞིནམ་ལས་ས་ནང་ལས་རྩ་ཅིག་རྩ་ཅིག་ར་ས་འོག་ལུ་རྡོའི་བང་རིམ་འདི་ཚུ་ནང་རང་བཞིན་གྱིས་ཆགས་ཏེ་ཡོད་པའི་གི་ཆུ་བསགས་བཏུབ་པའི་གི་ས་དོང་ཨེ་ཀུ་ཕ་ཡར་དང་གཞན་ས་དོང་ཚུ་ནང་ཆུ་འཁྱིལ་ཏེ་སྡོདཔ་ཨིན། དེ་ལས་ཆུ་འདི་ནང་ལས་འཁྱིལ་ཏེ་གང་ཞིནམ་ལས་ལུད་དེ་འོང་མི་ཚུ་ཨ་ནཱ་ལས་ཐོན་ནི་ཨིན། དེ་འབད་ནི་འདི་གིས་འབྲེལ་བ་སྦོམ་སྦེ་ར་ཡོད། ད་ག་ཅི་འབད་བ་ཅིན་དྲག་ག་ལགས། ད་ལྟོ་འདི་ལ་མ་གི་ལབ་རྩ་བུ་དང་ཆུ་མ་གི་ཟམ་པའི་བུ་ཨིན་པས། ང་བཅས་ཀྱིས་ཨི་སི་མུཌ་ཀྱི་ལམ་ལུགས་རིམ་པ་དྲུག་འདི་ལག་ལེན་འཐབ་པ་ཅིན་བཏུབ། དེ་ཡང་དང་པ་ར་ཆུ་མིག་དང་ས་འོག་ཆུ་རྫིང་ཚུ་གི་ཕྱོགས་བསྡུས་གསབ་ཁྲ་བཟོ་ནི། གཉིས་པ་གནས་སྡུད་ལྟ་རྟོག་རིམ་ལུགས་ཞི་འགྲིག་འབད་ནི། གསུམ་པ་ཆུ་མིག་དང་འབྲེལ་བའི་མི་སྡེ་དང་གཞུང་གི་ལམ་ལུགས་ཚུ་མཁྱེན་ཚུགསཔ་འབད་ནི། བཞི་པ་ཆུ་ཁམས་རིག་པའི་གསབ་ཁྲ་བཟོ་ནི་དང་བསམ་གཞིག་བཀོད་སྒྲིག་གོང་འཕེལ་བཏང་ནི་དང་ཆུ་འབྱུང་སའི་ས་གོ་ངོས་འཛིན་འབད་ནི། ལྔ་པ་ཆུ་མིག་འཛིན་སྐྱོང་དང་གཞུང་གི་སྲིད་བྱུས་ཡར་དྲག་བཏང་ནི་དང་། དྲུག་པ་ཆུ་མིག་ཉམས་གསོ་གི་ལས་སྣ་ཚུ་གི་ཕན་གནོད་ཀྱི་དབྱེ་ཞིབ་འབད་ནི་ཚུ་ཨིན། པ་པ་ཝའི། ད་ལྟོ་ར་ག་ཅི་འཐུང་ཟ་ནི་བཟུམ་སྦེ་ཁ་སྡོམ་གང་ག་རེ་བྱང་མ་སྡོད་པར་ཅིག་འབད་གེ་མེན་ན། ཨིན་པས། ད་དེ་སྦེ་མ་སྡོད་པར་ནཱ་གོ་ཤེས་ཉན་ཤེས་ཚུ་གིས་འཆར་གཞི་བརྩམས་ཞིན་ན་འཕྲལ་ཡུད་ཅིག་ར་ལཱ་ཚུ་འབད་ནི་འགོ་བཙུགས་པ་ཅིན་དྲག་ནི་མས་སྨོ་ལགས། ཨིན་པས་ཏེ། ང་བཅས་ནཱ་ལུ་འབདན་ཆུ་མིག་ཉམས་གསོ་གི་ཐབས་ལམ་གྱི་ནང་ལས་ས་དོང་བརྐོ་ནི་ནང་གཙོ་རིམ་བཟུང་དགོ། དེ་ཡང་གནམ་གཤིས་འགྱུར་བ་གི་མཐུན་འགྱུར་ཐབས་ལམ་ཅིག་ཨིན་པའི་ཁར་ལུ་ས་འོག་ཆུ་བསྐྱར་གསོ་གི་ཐབས་ལམ་ཅིག་ཡང་ཨིན། དེ་ཡང་ཐབས་ལམ་འདི་གི་ཁེ་ཕན་གྱི་འགྱུར་བ་བལྟ་ཐབས་ལུ་ཉམས་གསོ་གི་ལཱ་མ་འབད་བའི་ཧེ་མ་ཆུ་གི་ཐོན་ཤུགས་ཀྱི་ཐོ་བཞག་ནི་དང་ཉམས་གསོ་གི་ཤུལ་ལས་ཟླ་རིམ་བཞིན་དུ་ཆུ་གི་ཐོན་ཤུགས་ཀྱི་ཐོ་བཞག་སྟེ་དབྱེ་ཞིབ་འབདཝ་ད་ཧེ་མ་ཆུ་དམ་ཅིག་ཅིག་སྐར་མ་1ནང་གང་མི་འདི་ཤུལ་ལས་སྐར་མ་ཕྱེད་བ་ཉུང་བའི་གི་དུས་ཡུན་ནང་གང་པ་ཅིན་འདི་ཁེ་ཕན་བྱུང་ཡོད་པའི་གི་བརྡ་མཚོན་ཨིན། ལགས་སོ་ལགས། དེ་འབད་བ་ཅིན་ད་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ལཱ་འགོ་སྒྲིག་གེ་ཏེ་སྨོ་ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ང་བཅས་འཆར་གཞི་13འདི་ཏེ་དུས་ཅི་སྤྱི་ཟླ་7པའི་གི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་གཞི་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ཨིན་ལགས། ཨིན་རུང་འཆར་གཞི་སྦོམ་ཟེར་བ་ཧ་ཟེར་རྒྱུ་མིན་འདུག་ཟེར་ཞུ་ནི། ཏེ་ལག་ལེན་འཐབ་ད་ལུ་འཆར་གཞི་གི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་བཅུད་བསྐྱེད་དགོ་པས་ཟེར་གྲུབ་འབྲས་སྟོན་དགོ་པས་ཟེར་ཞུ་ནི། དེ་སྦེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་རེ་རེ་བཞིན་དུ་གིས་འཆར་གཞི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་གཙུག་སྡེ་རང་སོའི་འགན་ཁུར་ག་ཅི་ཡོད་ག་མཁྱེན་དགོ་པས་ཟེར་ཞུ་ནི། གཞི་འདི་གུ་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་མི་རྗེ་ཁྲི་འཛིན་ང་ར་གིས་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད། ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་ཕྱག་འགན་ཅིག་ག་ཅི་ར་ཡོད་ག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། མི་རྗེ་ད་རིས་དུས་ཚོད་བཏོན་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། འཆར་དངུལ་ལེགས་བཅོས་ཚུ་ལུ་ལོག་ལྟབ་སྦེ་འདུག། འཆར་གཞི་གི་དམིགས་གཏད་དང་དམིགས་ཡུལ་ཚུ་ཡང་གནམ་མེད་ས་མེད་རྒྱ་ཆེཝ་སྦེ་འདུག་ཟེར། གཞན་དང་མ་འདྲ་བའི་གི་འཆར་གཞི་འདི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་གོ་སྐབས་ཅིག་ག་ཅི་འབྱུང་ནི་བཟུམ་ཅིག་གཟིགསཔ་མས་ག་ཟེར། ཏེ་ག་དེམ་ཅིག་སྦེ་ཏེ་ཐང་ཐད་རི་ཤོར་སོང་འཐུས་ཤོར་ས་ཁར་མ་ཚུད་པར་ལུས་སོཔ་འདྲཝ་ཅིག་འབད་བ་ཅིན་དེ་གི་ཉེན་ཁ་ཅིག་ཡང་ག་ཅི་གཟིགསཔ་མས་ག་ཟེར། དང་པ་ར་ཨ་ནི་ཅིག། ལགས་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ཐད་ཀར་དུ་ནཱ་གི་དྲི་བ་གི་ཏེ་ལན་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་བའི་གི་སྤྲོ་འཆམ་སྐྱིད་པའི་གི་ཉིནམ་ཤར་སྡོད་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། སྤྱིར་འབྲུག་མི་ཡོངས་ཀྱི་ངོ་ཚབ་དང་དམིགས་བསལ་སྦེ་སྤྱི་ཚོགས་ཀྱི་ཁ་ཐུག་ལས་ད་རིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལི་སོ་ཐོ་གི་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་རྒྱལ་སྲསམོ་འདི་ཚུ་ཏེ་ནཱ་བྱོན་ཡོད་མི་འདི་ལུ་ག་ར་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་སྐུ་དང་གྲིབ་མ་ལས་བརྟེན་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འདི་ཚུ་ཡིད་བཞིན་དུ་འགྲུབ་པ་གིས་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཚུ་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་འདུན་ཕུལ་ནི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཏེ་འཆར་གཞི་13པ་འདི་ད་ལྟོ་ཚུན་ཚོད་ང་བཅས་ར་ག་ར་གིས་གཞན་དང་མ་འདྲཝ་ཅིག་ཟེར་ཁྱད་པར་དུ་ཅན་ཅིག་འདི་གནམ་མེད་ས་མེད་འོས་འབབ་གནམ་མེད་ས་མེད་ཡོད་ཟེར་ཏེ་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི། ཏེ་མ་གཞི་གི་འདི་ནང་ལུ་ཏེ་ང་བཅས་ར་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་འདི་ཚུ་ག་ར་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་བརྩམ་རུང་བརྩམ་ཚད་འདི་ཏེ་འདས་པའི་གི་འཆར་གཞི་དང་གཅིག་ཁར་ལུ་མ་དང་ཕུ་ལས་ར་མི་འདྲ་ཟེར། དེ་སྦེ་མ་འདྲ་དགོ་མི་འདི་འདི་ཚུ་འཆར་གཞི་འདི་ང་བཅས་ར་དུས་རབས་21པའི་གི་གནས་སྟངས་ནང་ལས་ཕར་ཁྲིད་འགྱོ་བའི་སྒང་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་མཛད་པའི་སྒང་ལས་ཏེ་འདི་དང་འཁྲིལ་འཁྲིལ་བའི་གི་ལམ་བཟང་དགོ་པས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལོ་ངོ་ལྔ་གི་འཆར་གཞི་13འདི་ད་སྔོན་མ་གི་དང་གཅིག་ཁར་མི་འདྲ་ཟེར་མི་འདི་དང་པ་ད་ང་བཅས་ར་དཔལ་འབྱོར་སྒྲིང་སྒྲིང་བཟོ་ནི་གི་ཐབས་དང་གནས་སྐབས་འདི་ཚུ་གཞན་དང་མ་འདྲཝ་སྦེ་སྟོན་དགོཔ་གནམ་མེད་ས་མེད་ཁག་ཆེ་བས་ཟེར། དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཏེ་འདི་གིས་མ་ཚད་པར་ཞིནམ་ད་ལུ་ད་གནས་སྟངས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་སྔོན་མ་ལས་ང་བཅས་ར་འཆར་གཞི་འདི་ཚུ་རིམ་གྱིས་སྦེ་ཆ་འཇོག་མཛད་དེ་གིས་སྦེ་བསྟར་སྤྱོད་འབད་སྦེ་སྡོད་པའི་བར་ན་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོགཔ་ཨིནམ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ད་ལྟོ་ང་བཅས་ར་འཆར་གཞི་13འདི་ཏེ་གནམ་མེད་ས་མེད་སྒུག་སྡོད་མི་འདི་ད་ཨ་ནི་ནད་ཡམས་ཀོ་བིཌ་གི་བྱེམ་ཤུགས་ལས་ཏེ་ཐོན་ཚུགས་པའི་གི་དམིགས་གཏད་ཅིག། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་ཅིག་གཞན་མི་རྒྱལ་ཁབ་བ་མ་འགྲན་མ་ཤེས་མ་ཞནམ་ཅིག་བཟོ་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་དེ་སྒྲུབ་ནི་གི་དོན་ལུ་ཏེ་གཞི་བཀོད་ལས་ར་འབད་དེ་འབད་རུང་ཏེ་སྔོན་མ་འབད་བ་ཅིན་ང་བཅས་ར་ལོ་ངོ་ལྔ་གི་འཆར་གཞི་ཨིན་ཟེར་སྒང་ལས་ཏེ་འདི་ནང་ལུ་གཞི་བཀོད་འདི་ཚུ་ཏེ་ལོ་ངོ་ལྔ་ལུ་ར་བཅུད་བསྡུ་སྟེ་གིས་སྦེ་བཟོ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་འདི་ད་ང་བཅས་ཀྱི་འཆར་གཞི་འདི་ལོ་ངོ་ལྔ་སྦེ་བཟོ་ད་སྦེ་ཏེ་གཞི་བཀོད་འདི་ནང་བཀོད་སྒྲིག་འདི་ནང་ལྷོདཔ་ད་ལུ་ཏེ་ལོ་ངོ་10གི་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འདི་མ་འདྲ་མི་ཅིག་འདི་ལས་བརྟེན་ཏེ་ཨིན་ཟེར། ད་གཉིས་པ་སོངམ་ད་ལུ་ཏེ་འཆར་གཞི་13འདི་ཏེ་མ་གཞི་གིས་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ནང་ཐད་ཀར་དུ་ཏེ་བར་འཛུལ་འབད་ཚུགས་པའི་གི་གནས་སྟངས་དང་འདི་འབད་ཡི་གི་འོས་འབབ་ཅིག་ཨིན་ནམ་ཟེར་མ་མཇལ་ལགས། ཨིན་དེ་ར་འབད་ས་ཅིག་རུང་ཏེ་དུས་རྒྱུན་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་དེ་ལས་ང་བཅས་ར་གཞུང་ག་ར་འོང་སྟེ་འབད་རུང་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ཆ་འཇོག་མ་འབད་བའི་སྔོན་མ་ལས་ད་འདི་ཚུ་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ར་འབད་རུང་གྲོས་འདེབས་ར་འབད་དེ་འབད་རུང་འདི་ནང་ལུ་ང་བཅས་ར་གི་ཧོངས་ལས་ཐུགས་འཆར་བཀོད་ནི་འབད་རུང་ཏེ་གོ་སྐབས་གནང་མི་འདི་གིས་ད་ད་རེས་ཀྱི་འཆར་གཞི་13ནང་འབད་དེ་འབད་རུང་གོ་སྐབས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་འདི་འཆར་གཞི་13འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་སྔོན་མ་བ་ཁག་ཆེ་གི་ཁར་ལུ་ལྷག་པར་དུ་ད་ལྟོ་གི་དུས་ཀྱི་འཕོ་འགྱུར་དང་གནས་སྟངས་དང་འཁྲིལཝ་ད་འདི་ཧེང་སྐལ་ར་ཁག་ཆེ་ཟེར། འདི་འབདཝ་ལས་བརྟེན་འདི་ནང་གི་དམིགས་གཏད་དང་དམིགས་ཡུལ་ཟེར་རུང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་ནང་འཁོད་ལུ་ར་ཏེ་ང་བཅས་P3ཟེརཝ་མས་ལགས། ད་འདི་ནང་ལུ་People, Progress, Prosperityཟེར་ཏེ་ང་བཅས་ར་ཏེ་སྐད་སྒྱུར་སྦེ་ཞུ་དགོཔ་ཅིག་འབད་བ་ཅིན་མི་སེར་ཡར་དྲག་གོང་འཕེལ་ཏེ་ཨ་ནི་གུ་གཞི་བཞག་པ་ལས་བརྟེན་ཏེ་གིས་སྦེ་ཏེ་མ་འདྲཝ་སྦེ་བརྩི་དགོ་མི་འདི་གནས་སྟངས་འདི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13འདི་ད་ ད་དུས་ཡུན་ལོ་ངོ་ལྔ་གི་འཆར་གཞི་ད་ལྟོ་གི་གཞུང་རྐྱངམ་ཅིག་མེན་པར་ཤུལ་མ་ག་བྱོན་ཏེ་འབད་རུང་ད་ནཱ་ལས་ཕར་གྱི་གཞི་བཀོད་འདི་ལོ་ངོ་10ནང་གི་ནང་འཁོད་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་སྤྱི་ལོ་རྩིཝ་འདྲཝ་ཅིག་འབད་བ་ཅིན་དུས་ཅི་གི་2024ལས་འགོ་བཙུགས་ཏེ་གིས་སྦེ་2034ཚུན་ཚོད་ཀྱི་གཞི་བཀོད་ཨིན་ཏེ་ར་འབད་ཟེར་ཅི་རུང་ཏེ་ད་ལྟོ་ང་བཅས་ར་གཞུང་གིས་འབད་བ་ཅིན་ཏེ་2024ལས་སྦེ་29ཚུན་ཚོད་ཀྱི་ཏེ་གནས་སྟངས་ནང་ལུ་ཏེ་ཁོང་ར་གིས་སྦེ་མཛད་འོང་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཁོང་ར་ལོག་བྱོན་ཏེ་འབད་རུང་ད་རུང་འཕྲོ་མཐུད་ནི། འདི་མེན་པར་སྦེ་གཞུང་སོར་ཏེ་ར་འོང་སྟེ་འབད་རུང་འདི་ནང་གནམ་མེད་ས་མེད་མགུ་འཐོམ་དགོཔ་མེད་པའི་གི་གནས་སྟངས་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོངས་ལས་འབད་རུང་རྩ་ཆེ་དྲགས་ཅིག་སྦེ་ར་བརྩི་མི་འདི་འདི་ཨིན་ཟེར་ཞུ་ནི། ལགས། ད་ཅི་ང་ར་གིས་འཕྲོ་ནེམ་འདི་གིས་སྦེ་ར་ད་ཅི་གི་དྲི་བ་ར་ཞུ་ནི་ཨིན་ཟེར། ཏེ་འཆར་གཞི་འདི་རྒྱ་ཆེཝ་སྦེ་ཁག་ཆེཝ་སྦེ་གཞན་དང་མ་འདྲ་བའི་གི་ཁུངས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་བཅུད་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་གོ་སྐབས་ཅིག་དེ་ཐང་ཐིག་ཆགས་སོང་པ་ཅིན་དེ་ལས་བརྟེན་པའི་གི་ཉེན་ཁ་ཅིག་འབྱུང་ནི་ཨིན་པས་ཟེར། དེ་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ད་ལྟོ་གི་འཆར་གཞི་13འདི་འབད་སྦེ་ཐོན་སོང་པ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ལྷན་ཁག་དགུ་པ་འདི་གིས་མ་ཚད་ང་བཅས་ར་མར་ས་གནས་གཞུང་གི་འགོ་ཁྲིདཔ་མི་སེར་ཡོངས་ཀྱིས་ར་འབད་རུང་གནམ་མེད་ས་མེད་སྨོན་ལམ་བཏབ་སྟེ་གིས་སྦེ་འདི་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་དེང་སང་གི་གནས་སྟངས་ནང་ལུ་ཏེ་སྤྱིར་འཛམ་བུ་གླིང་གི་དཀའ་ངལ་མས། ད་དམིགས་བསལ་དུ་ང་བཅས་ར་རྒྱལ་ཁབ་ནང་ར་འབད་དེ་འབད་རུང་ནད་ཡམས་ཀོ་བིཌ་ལས་བརྟེན་མི་གི་བྱེམ་ཤུགས་འདི་ལས་ཡར་ལོང་དགོཔ་འདྲཝ་ཅིག་འབད་བ་ཅིན་འདི་བྱེམ་ཤུགས་འདི་ང་བཅས་ཀྱིས་ཕམ་སྟེ་གིས་སྦེ་ང་བཅས་གདོང་ཁ་ལུ་གོམ་པ་མདུན་དུ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་རྩ་འགེངས་དགོ་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་དང་པ་དང་པ་འདི་ར་ད་ལྟོ་འཆར་གཞི་13པའི་འདི་ནང་ལུ་ང་བཅས་ཀྱིས་ད་འགོ་བཙུགས་པའི་སྒང་ལས་ར་ག་ར་གིས་མ་མཁྱེནམ་མེད་ལགས། ང་བཅས་ར་དགེ་ལེགས་ཕུག་ཏེ་ད་ལུང་ཕྱོགས་ཀྱི་རོང་ཕྱོགས་ལུང་ཕྱོགས་ཀྱི་ཏེ་ད་ཁྲོམ་ཚོགས་ཅིག་ཆགས་ནི་གི་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཨིན། དེ་འབདཝ་ད་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་འདི་བཟུམ་མའི་གི་སྐོར་ལས་གསལ་བསྒྲགས་ཅིག་མཛད་སྦེ་འབདཝ་ད་ལུ་མི་སེར་ཡོད་ཚད་ཅིག་གནམ་མེད་ས་མེད་ས་ལངས་ཏེ་ཡོད་ཟེར། དང་པ་དང་པ་འདི་འཆར་གཞི་13པའི་གི་ཕྱག་ལཱ་འདི་ག་ཏེ་ལས་རྟེན་འབྲེལ་བརྩི་དོ་གོ་ཟེར་བ་ཅིན་ཨ་ནི་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་འདི་ལས་སྦེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ད་ཨ་ནི་ལས་བརྩིས་པའི་སྒང་ལས་འདི་ཚུ་ད་དཔལ་འབྱོར་གོང་འཕེལ་འདི་ཚུ་ཏེ་གོམ་པ་མདུན་དུ་སྤོ་འགྱོ་ནི་གི་ད་འདི་འདི་ནང་ལས་འགོ་བཙུགས་ཏེ་འགྱོ་ཡར་ལས་ང་བཅས་ར་སྒེར་སྡེ་ལུ་ཡང་ཕན་པའི་གི་གནས་སྟངས་འདི་ནང་ལས་ན་གཞོན་ཚུ་གི་དཀའ་ངལ་སེལ་ནི་གི་གནས་སྟངས་ཨིན་འདི་ནང་ལས་ལཱ་གཡོག་གི་གོ་སྐབས་ཨིན་འདི་ནང་ལས་ཏེ་སོ་ནམ་དང་འདི་བཟུམ་སྦེ་སྒོ་ནོར་གྱི་གནས་སྟངས་ཨིན་འདི་ནང་ལས་ཐོན་སྦེ་འབད་བ་གིས་མ་ཚད་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལ་ལུ་གིས་གནམ་མེད་ས་མེད་ཐུགས་ཚ་གྱང་སྦེ་བཀོདཔ་མས་ལགས། ང་བཅས་ར་གི་མི་རློབས་འདི་ཚུ་རིག་རྩལ་ཡོད་མི་འདི་ཚུ་ལྷབ་སྦྱང་ཡོད་མི་འདི་ཚུ་ཤེས་ཡོན་དང་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ལུ་བྱོནམ་མས། འདི་ཚུ་ཕར་དུས་གཏན་འཇགས་ཕར་བཞུགས་ནི་གི་དོན་ལུ་མེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ལོ་རེ་རེ་གཉིས་གཉིས་དང་ལོ་དག་པ་ཅིག་གི་དོན་ལུ་ཕྱི་རྒྱལ་ཁབ་ལུ་འགྱོ་ཡོན་ཏན་རེ་སྦྱང་རིག་རྩལ་ལུ་ཏེ་ལེན་ཏེ་གིས་སྦེ་བྱོན་པའི་སྒང་ལས་ཨ་ནི་འདི་ཚུ་གི་དོན་ལུ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་འདི་ནང་ལས་སྦེ་གོ་སྐབས་ཞུ་ནི་གི་གནས་སྟངས་སྦོམ་སྦེ་ར་ཡོད་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་འཆར་གཞི་13པ་འདི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མངའ་བདག་རིན་པོ་ཆེ་གིས་སྨོན་འདེབས་བསྐྱེད་དོ་བཀའ་སློབ་གནང་དོ་བཟུམ་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ལོ་ལྔ་གི་ཤུལ་མ་ལོ་10གི་ཤུལ་མ་འདི་ང་བཅས་ར་རྒྱལ་ཁབ་འདི་ནང་ལུ་གཞི་འགྱུར་མ་འདྲཝ་སྦེ་ར་གནས་སྟངས་འདི་མ་འདྲཝ་སྦེ་ར་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཅིག་ཏེ་ང་བཅས་ར་ག་ར་གིས་ཚ་གྱང་འདྲ་མཉམ་སྦེ་འབག་སྟེ་གིས་སྦེ་ཏེ་འདི་འགན་ཁུར་མངའ་བདག་རིན་པོ་ཆེ་རྐྱངམ་ཅིག་ལུ་ཡང་མེན་པས། ད་ལྟོ་གི་གཞུང་ལུ་རྐྱངམ་ཅིག་ཕོགཔ་མེན་པས། ང་བཅས་ར་གཙུག་སྡེ་འདི་ཚུ་ལུ་རྐྱངམ་ཅིག་མེན་པས། ག་ར་ལྷན་ཁག་དང་གཙུག་སྡེ་ལས་སྡེ་གཞུང་མིན་ལས་ཚོགས་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་གོ་ཤེས་ངེས་ཤེས་དང་མི་སེར་ཡོངས་ཀྱིས་འབག་དགོ་པའི་གི་འགན་ཁུར་ཅིག་ཏེ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་འཆར་གཞི་འདི་རྒྱ་ཆེ་བས་ཟེརཝ་ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། འཆར་དངུལ་འདི་ཨིན་པས་ཟེར། འཆར་དངུལ་ལས་བཅད་སོང་པ་ཅིན་ཧེ་མ་ལས་ཆདཔ་ད་ད་རེས་ལོག་ལྟབ་སྦེ་ཡོད་པའི་གི་ལོ་རྒྱུས་སླབ་དོ་ཟེར་ལགས། དེ་གིས་མ་ཚད་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཐེར་འབུམ་15ལག་ལེན་འཐབ་ནི་ཨིན་པས་ཟེར། འཆར་གཞི་ནང་མ་ཚུད་པའི་གི་འཆར་དངུལ་འབད་བ་ཅིན་ཡོདཔ་ཅིག་གློག་མེ་ལས་འགུལ་གྱི་དོན་ལུ་ཐེར་འབུམ་527དེ་ཅིག་ལག་ལེན་འཐབ་ནི་གི་ལོ་རྒྱུས་ཐོན་འབདཝ་ད་དེ་ཚུ་ཏི་རུ་མངམ་སྦེ་ལག་ལེན་འཐབ་འབདཝ་ད་ལུ་སྲིད་བྱུས་ཀྱི་འཆར་གཞི་གི་དེ་ལས་གཞུང་གི་ལས་རིམ་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་ནི་ཨིན་པས་ཟེར། རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་སྦོམ་སྦེ་ར་བཞེསཔ་ཨིན་པས་ཟེར། སྲིད་བྱུས་བསྐྱར་ཞིབ་ཀྱི་གྲ་སྒྲིག་ཅིག་ག་ཅི་ར་མཛད་དོ་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་དུས་ཅི་གི་ད་ལོ་ངོ་ལྔའི་འཆར་གཞི་13འདི་ནང་འབད་སྦེ་ཐོན་སོང་པ་ཅིན་འཆར་གཞི་12པ་གི་འཆར་དངུལ་བ་ལྷགཔ་སྦེ་བརྒྱ་ཆ་60ལས་ཏེ་ད་མངམ་སྦེ་ཏེ་འདི་ནང་ལུ་ང་བཅས་ཀྱིས་བཀོ་བཞག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཐད་ཀར་དུ་ཞུ་བ་ཅིན་ ཐེར་འབུམ་512ལྷགཔ་ཅིག་ཏེ་འདི་ནང་ལུ་ཏེ་བགོ་བཀྲམ་འབད་དེ་གི་སྦེ་ཡོདཔ་ད་ལུ་མ་དངུལ་གྱི་ཐད་ལས་འབད་སྦེ་ཐོན་སོང་པ་ཅིན་ད་ལྟོ་ཚུན་ཚོད་ཀྱི་འཆར་གཞི་ལོ་ངོ་ལྔ་གི་འཆར་གཞི་ནང་ལུ་ཏེ་མ་དང་ཕུ་ལས་ར་འདི་མནོ་བསམ་ར་བཏང་མ་ཚུགས་པའི་གི་ཏེ་མ་དངུལ་ཅིག་བགོ་བཀྲམ་མཛད་དེ་གི་སྦེ་ཡོད་ཟེར། ཏེ་འདི་གིས་མ་ཚད་ཏེ་ནཱ་གིས་ཞུ་དོ་བཟུམ་སྦེ་ད་གློག་མེ་ལས་འགུལ་གྱི་འབད་སྦེ་ཐོན་སོང་པ་ཅིན་ད་ལྟོ་གི་ལོ་ལྔ་གི་འཆར་དངུལ་ནང་ལུ་མེན་པར་ཞིནམ་ད་ལོགས་སུ་སྦེ་ར་བཞག་བཞག་པའི་གི་ཏེ་ནཱ་ལས་དེ་སྦེ་མཁྱེན་པས། ད་མི་སེར་ཡོངས་ཀྱིས་འདི་མ་བཏུབ་བཏུབ་སྦེ་ར་མཁྱེན་ཟེར་ཞུ་ནི་ལགས། འཆར་གཞི་13པ་འདི་ཏེ་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། འདི་གི་གོ་བ་བརྡ་སྤྲོད་འདི་ཚུ་ཡང་སྤེལ། འདི་གིས་མ་ཚད་ཏེ་མི་རྗེ་བློན་ཆེན་གྱི་ཧོངས་ལས་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་སྙན་ཞུ་ནང་ལུ་ཡང་ཏེ་འདི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ད་མ་དངུལ་སྦོམ་སྦེ་ཐོན་སྦེ་ཡར་སོངམ་ད་ལུ་ཏེ་འདི་གོ་སྐབས་སྦེ་མཇལ་དགོ་ཟེར་ཞུ་ནི། ཏེ་མ་གཞི་གིས་ད་མ་དངུལ་འདི་སྦོམ་སུ་སྦོམ་སོང་པ་གིས་ཐུགས་ཚ་གྱང་བསྐྱེད་མི་ལེ་ཤ་ར་ཡོད་ལགས། འདི་ག་དེ་སྦེ་ལག་ལེན་འཐབ་ན་ཟེར། མི་སྟོབས་ཀྱི་དཀའ་ངལ་ཡོད་ཟེར། རིག་རྩལ་གྱི་དཀའ་ངལ་ཡོད་ཟེར། འདི་གིས་མ་ཚད་པར་ཞིནམ་ད་ལུ་འདི་ང་བཅས་ཀྱིས་ད་འབད་ཚུགས་པའི་གི་ལཱ་ཅིག་ཨིན་ན་ཟེར་བའི་གི་ཐུགས་ཚ་གྱང་བཞེས་མི་ཡོད་ཟེར། ཉུང་སུ་ཉུང་སོང་པ་གིས་འདི་དགོད་བྲ་འབདཝ་ཨིན་ན་ཟེར། ད་མ་དངུལ་ནེ་ཅིག་གིས་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་དང་ང་བཅས་ར་རྒྱལ་ཁབ་ནང་གི་མཐུན་རྐྱེན་འདི་ཚུ་ཏེ་ལེགས་ཤོམ་ཡར་རྒྱས་བཏང་ཚུགས་པའི་གི་གནས་སྟངས་ཡོད་ག་ཟེར་བའི་གི་ཐུགས་ཚ་གྱང་ཏེ་དེ་སྦེ་ར་བསྐྱེད་མི་ཐོན་སྦེ་འབདཝ་ད་འདི་ཏེ་ང་བཅས་ར་བསམ་རྫོགས་པས་ཟེར་ཞུ་ནི་ལགས། བསམ་རྫོགས་པས་ཟེར་ཞུ་མི་འདི་ཚ་གྱང་འདི་ཡོད་པའི་སྒང་ལས་ཏེ་རྒྱལ་ཁབ་ལུ་ཤ་ཞེན་རྒྱལ་ཁབ་ལུ་ག་དེམ་ཅིག་ཏེ་ཤ་ཚཝ་ཨིན་ན་ཏེ་འདི་གིས་བརྡ་མཚོན་སྟོནམ་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཞུང་གི་ཧོངས་ལས་འཆར་གཞི་13གྱི་འཆར་གཞི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་བཀའ་སློབ་ལྟར་དུ་གནང་སྦེ་འབད་བའི་སྒང་ལས་ད་སྲིད་བྱུས་འདི་ཚུ་ད་འདི་དང་གཅིག་ཁར་ལུ་བཅའ་ཁྲིམས་འདི་ཚུ་ཡང་འཕྲལ་འཕྲལ་བསྒྱུར་བཅོས་འབད་དགོ་པའི་གི་གནས་སྟངས་ཡང་ཤར་འོང་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་ཀྱི་སྐོར་ལས་ར་འབད་དེ་འབད་རུང་ང་བཅས་ར་ག་ར་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་སྔོན་མ་ལས་ཡོད་པའི་གི་ཁྲིམས་ལུགས་ཚུ་གིས་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི་ལགས། སྔོན་མ་ལས་ཡོད་པའི་གི་སྒྲིག་གཞི་གིས་འདི་ནང་ལུ་འགབ་ཚུགས་ག་ཟེར་བ་ཅིན་མི་ཚུགས་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་མ་གནས་སྟངས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུས་ནམ་བསྒྱུར་བཅོས་མཛད་དགོ་པའི་གི་གནས་སྟངས་ཤརཝ་ཅིག་འདི་མཛད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ཅི་ནཱ་ལས་ཞུ་གནང་སྟེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ཡང་ད་ཐེར་འབུམ་15རེ་ཏེ་ལོགས་སུ་སྦེ་བཞག་སྦེ་འབདཝ་ད་ལུ་ད་འདི་ཚུ་གི་སྐོར་ལས་ར་འབད་དེ་འབད་རུང་ད་ཐུགས་ཚ་གྱང་ད་མི་རློབས་ང་བཅས་ར་གི་རྒྱལ་ཁབ་ཀྱི་ད་འགོ་ཁྲིདཔ་འདི་ཚུ་ཡང་དེ་སྦེ་ར་ཏེ་ཐུགས་ཚ་གྱང་བཞེསཔ་ཨིན་མས་ཟེར། ད་འདི་ང་བཅས་ར་ད་ག་ར་གིས་མ་མཁྱེནམ་མེད། ཏེ་ད་རེས་ཀྱི་ཟླཝ་གི་ཁ་སྐོང་ཨིན་ཚེས་བདུན་དེ་ཅིག་ནང་ལས་ད་ང་བཅས་ཀྱི་ཕེསི་ཝན་ཟེར་ཏེ་འགོ་ཐོག་དང་པ་གི་འདི་ཏེ་བསྟར་སྤྱོད་འབད་ནི་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ར་འབད་དེ་འབད་རུང་ད་སྲིད་བྱུས་དང་ལམ་སྟོན་སྦོམ་སྦེ་འདི་ནང་ལུ་བཅའ་ཁྲིམས་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་འདི་ཤར་ཡང་མི་ཤར། ད་འདི་ནང་ལུ་སྒྲིག་གཞི་དུམ་གྲ་རེ་བསྒྱུར་བཅོས་འབད་དགོ་མི་འདི་ཚུ་ཏེ་གཞུང་གི་ཁེ་དབང་འདི་དང་གཅིག་ཁར་ལུ་རུང་བཀོད་ཚོགས་ཅིག་བཟོ་སྟེ་གིས་སྦེ་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་མ་གཞི་གི་ད་ལྟོ་ཡོངས་བསྡོམས་ཀྱི་འདི་ད་ཐེར་འབུམ་15དེ་ཅིག་ཏེ་འདི་ནང་ལུ་བཀོ་བཞག་མཛད་དེ་གིས་སྦེ་ཡོད། ཏེ་ད་ལྟོ་གི་སྐབས་སུ་བབས་པའི་གི་ཐེངས་དང་པ་འདི་ནང་འབད་སྦེ་ཐོན་སོང་པ་ཅིན་ཐེར་འབུམ་503དེ་ཅིག་ད་འདི་ནང་ལུ་བསྟར་སྤྱོད་འབད་ནི་གུ་ལུ་བཀལ་སྦེ་འབདཝ་ད་ལུ་ང་བཅས་ར་ཏེ་ད་ཨར་ཨེམ་ཨེ་ཟེརཝ་མས་ལགས། ཏེ་རྒྱལ་གཞུང་གི་ང་བཅས་ཀྱི་ཁ་ཐུག་ལས་འབད་རུང་འདི་ཚུ་གི་སྒྲིག་གཞི་འདི་ཚུ་བཟོ། བཀོད་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་བྱིན་ཐང་གི་ལམ་ལུགས་འདི་ཤུལ་མ་ཕར་ལས་ཚུར་བསྡུ་ནི་གི་ལམ་ལུགས་འདི་ཚུ་ཡང་ག་ར་མཛད་སྦེ་འབདཝ་ད་ལུ་ད་འདི་ག་དེམ་ཅིག་སྦེ་སྤྱི་ཚོགས་ནང་འོང་དགོ་པའི་གི་གནས་སྟངས་ཤར་ཏེ་ར་འབད་རུང་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ད་ཚ་གྱང་དང་བཅསཔ་སྦེ་ར་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ང་བཅས་ཀྱི་ཁ་ཐུག་ལས་འཆར་དངུལ་འདི་སྦོམ་སྦེ་ལག་ལེན་འཐབ་ད་ལུ་ཏེ་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་བསམ་པ་བཟོ་དགོ་ཟེར་གསུངམ་ཨིན་པས་ཟེར། ཨིནམ་ད་ལུ་མི་རྗེ་གིས་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། འཆར་དངུལ་སྦོམ་འདི་ལག་ལེན་འཐབ་སྟེ་གིས་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་གཅིག་དང་གཉིས་ཀྱི་འགན་ཁུར་སྦེ་མེན་པར་ཐེམ་ཐེ་ཁ་ལས་ཕར་ཕྱག་ཞུ་དགོ་པས་ཟེར། ཕྱག་ཞུ་དགོ་པའི་གི་ནང་ལས་ས་གནས་གཞུང་བཟུམ་ཅིག་ནང་འབད་བ་ཅིན་འཆར་དངུལ་ལས་ལེགས་ཤོམ་སྦེ་འདུག། འཆར་དངུལ་སྤྱོད་ཐངས་ཀྱི་རིམ་པ་ཧ་གོ་དགོ་པས། འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་དགོ་པས་ཟེར། ཨ་ནི་འབདཝ་ད་འཆར་དངུལ་བགོ་བཀྲམ་གནང་མི་འདི་གཙུག་སྡེ་ཁག་གི་ལྕོགས་གྲུབ་དང་འཇོན་ཐང་འདི་ཚུ་བལྟ་འབདཝ་ད་འདི་ལག་ལེན་འཐབ་སྟེ་གིས་སྦེ་གྲུབ་ཅི་ཅིག་ཐོན་ར་ཐོན་འོང་ག་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་ང་བཅས་ར་གཙུག་སྡེ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ར་འབད་དེ་འབད་རུང་འདི་ཚ་གྱང་ཡོད་ཟེར་ཞུ་ནི། ཏེ་ཚ་གྱང་ཡོད་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་ཏེ་ཏེ་ལ་ལུ་དགོངས་ཞུ་སྦེ་ལ་ལུ་གོ་སྐབས་རེ་འཚོལ་ཡར་སོངམ་ད་གི་གནས་སྟངས་ཤརཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འདེབས་ར་འབད་དེ་འབད་རུང་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ད་འཆར་གཞི་འདི་ཏེ་ང་བཅས་ཀྱིས་མར་བསྟར་སྤྱོད་མ་འབད་བའི་གི་སྔོན་གོང་ལས་འགོ་མ་བཙུགས་པའི་གི་སྔོན་མ་ལས་སྔོན་མ་ཡོད་མི་གི་ལས་བྱེདཔ་འདི་ཚུ་མི་སྟོབས་འདི་ཚུ་གི་ལྕོགས་གྲུབ་གོང་འཕེལ་འདི་ཚུ་ཡང་རྩ་འགེངས་དགོ་ཟེར། དེ་གིས་མ་ཚད་ང་བཅས་ར་སྒྲིག་གཞི་དང་འཁྲིལ་བའི་གི་མི་སྟོབས་དགོ་མི་འདི་ཚུ་ཏེ་མ་བཏུབ་བཏུབ་སྦེ་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཤོར་རེ་འབྱུང་འོང་ཟེར་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་དང་ཞག་དང་འཕྲལ་ཁམས་ཅིག་ཁར་ར་ཨིན། ང་བཅས་ར་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་ས་གནས་གཞུང་གིས་མར་ལས་མར་ལུ་དགོ་པའི་གི་མི་སྟོབས་འདི་ཚུ་ཁོང་ར་གིས་བཙུགས་ཆོག་པའི་གི་བཀའ་རྒྱ་འདི་ཚུ་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་རོགས་གཞུང་གིས་འདི་བཟུམ་མའི་གི་བསྟར་སྤྱོད་མཛད། ཏེ་ང་བཅས་ར་འཛིན་སྐྱོང་གི་ཁ་ཐུག་ལས་འདི་བཟུམ་མའི་གི་འཆར་གཞི་བརྩམས། མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་མ་དང་ཕུ་ལས་ར་འཐུས་མ་ཤོར་ནི་གི་དོན་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འབད་སྦེ་ཐོན་སོང་པ་ཅིན་དང་པ་ང་བཅས་ཁྲིམས་བཟོ་གི་འགན་ཁུར་འདུག། འདི་ནང་ལུ་ཁྲིམས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཕུལ་ནི་གི་གྲ་སྒྲིག་ཡོད་ཟེར། གཉིས་པ་སོངམ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་དམིགས་བསལ་གྱི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་ཏེ་ཆ་འཇོག་གིས་དེ་སྦེ་ར་གྲུབ་པའི་ཕྱག་ལཱ་ཡང་དེ་སྦེ་ར་གནང་དོ་ཟེར། གལ་སྲིད་ད་འདི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་སྟབས་བདེཝ་མ་བདེཝ་རེ་ཐོན་སོང་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་ནི་གི་འགན་ཁུར་འདི་ཚུ་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་འདི་བསྐྱར་ཞིབ་འབད་ནི་ནང་ལུ་ཏེ་ང་བཅས་གྲ་སྒྲིག་སྦེ་ར་ཡོད་ཟེར། གསུམ་པ་སོངམ་ད་ལུ་ད་ང་བཅས་བསྐྱར་ཞིབ་འབད་ཁྲིམས་བཟོ་གི་འགན་ཁུར་རྐྱངམ་ཅིག་ཨིན་ཟེར་མེན་པར་ཞིནམ་ད་ལུ་ང་བཅས་ར་གི་ཧོངས་ལས་ར་འབད་དེ་འབད་རུང་ད་འདི་མ་དངུལ་འདི་ཚུ་རྒྱུ་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་ཏེ་ང་བཅས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར་བ་ཅིན་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཐུས་མི་འདི་ཚུ་ས་གནས་ཐམས་ཅད་ཁ་ལས་ཕར་རང་གི་འདེམས་ཁོངས་ནང་ལས་ཕར་ལུ་ཏེ་འདེམས་ཁོངས་ལྟ་སྐོར་ནང་ལུ་འགྱོ་སྟེ་འབད་རུང་ད་འདི་ཚུ་ཏེ་ཕྱག་ལཱ་འདི་ཚུ་གནང་བའི་གི་དུས་ཚོད་ནང་ལུ་ཏེ་མར་བཞུགས་མི་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་སྟབས་བདེཝ་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་སྙན་ཞུ་འདི་ཚུ་ཡང་འབག། ཏེ་མི་ནང་མཛད་དགོཔ་བཅའ་དགོཔ་ཡོད་པ་ཅིན་འདི་ཚུ་གི་བཀའ་སློབ་དང་ལམ་སྟོན་འདི་ཚུ་ཡང་འབད་ནི་གི་འགན་ཁུར་ཡང་ང་བཅས་ལུ་ཕོག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་ཏེ་ཁག་ཆེ་ཤོས་ཆེ་ཤོས་འདི་ར་ངོ་ཚབ་ཀྱི་འགན་ཁུར་འདི་མས་ལགས། མི་སེར་གྱི་ཧོངས་ལས་ད་འདི་གིས་ཕན་རླབས་ཆེ་ག་མི་ཆེ་ག། འདི་གི་གནས་སྟངས་ག་དེ་སྦེ་ཡོད་ག། ཏེ་འདི་བཟུམ་སྦེ་ང་བཅས་ར་ལྷན་ཁག་ཚུ་གི་ཧོངས་ལས་ས་གནས་གཞུང་གི་ཧོངས་ལས་ར་བྱ་སྟབས་བདེཝ་མ་བདེཝ་ཡོད་པ་ཅིན་འདི་ཚུ་ག་ར་བསྡུ་ལེན་འབད་དེ་གིས་སྦེ་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ལུ་གསུང་གྲོས་གནང་ནི་གི་འགན་ཁུར་ཡོད་པ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ད་ཨ་ནེམ་ཅིག་ང་བཅས་ཀྱིས་འདི་ནང་འཆར་གཞི་13པའི་གི་ཏེ་གོ་སྐབས་ནང་ལུ་མ་དངུལ་འདི་བཟུམ་ཅིག་བཞག་སྦེ་འབདཝ་ད་ལུ་ཚ་གྱང་ཡང་ཐེབས་སྦེ་ར་ཕོགཔ་མས། ཏེ་ཚ་གྱང་མེད་པ་ཅིན་འདི་འཐུས་ཤོར་ནི་མས་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གི་གཙུག་སྡེ་གཅིག་རྐྱངམ་ཅིག་མེན། ལྷན་ཁག་དགུ་གཙུག་སྡེ་གཞན་མི་གཞུང་མི་ལས་ཚོགས་ལས་འགོ་བཙུགས་ཏེ་ར་ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་འདི་འཐུས་མི་ཤོར་ཟེར་མི་གི་བློ་སྤོབས་ཅིག་ཏེ་འདི་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་དང་པ་ར་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་པས་ཟེར། ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་འགན་ཁུར། ལྟ་རྟོག་གི་འགན་ཁུར། ངོ་ཚབ་ཀྱི་ཕྱག་འགན་ཚུ་བཞེས་ཏེ་གིས་སྦེ་ཕྱག་ལཱ་གནང་དགོ་པས་ཟེར་འཐུས་མི་རེ་རེ་བཞིན་དུ་མི་རྗེ་ཁྲི་འཛིན་གྱིས་གཙོས་ཏེ་གིས་སྦེ་ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་དཀའ་ངལ་འདི་དཔལ་འབྱོར་གྱི་དཀའ་ངལ་ཨིན་པས་ཟེར། གཞུང་གི་ཁ་ཐུག་ལས་དཔལ་འབྱོར་བསྡུ་འཕྲོ་ལས་ལེགས་བཅོས་སྦེ་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ལག་ལེན་འཐབ་ཨིན་པས་ཟེར། མི་སེར་དང་འབྲེལ་བ་འཐབ། གཙུག་སྡེ་ཁག་དང་ལོ་རྒྱུས་རེ་སླབ། དེ་ལས་ཞལ་འཛོམས་རེ་རྐྱབ་འབདཝ་ད་གཙུག་སྡེ་ཁག་གི་ཁ་ཐུག་ལས་དེ་ལས་ལྷག་པར་དུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ལག་ལེན་འཐབ་མི་བསྟར་སྤྱོད་ཀྱི་རིམ་པ་འདི་ཚུ་ནང་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཤེས་དེས་ག་ཟེར། ཧ་གོ་མི་ག་དེ་སྦེ་འདུག་ག། ས་ཆ་བཀོད་མི་ག་དེ་སྦེ་འདུག་ག་ཟེར། ལགས། ད་མ་པ་ད་འདི་ཚུ་ཏེ་གཞུང་གི་ཧོངས་ལས་འབད་དེ་འབད་རུང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ར་འགྱོ་དེས་ཟེར་ཞུ་ནི་ལགས། ད་དམིགས་བསལ་སྦེ་ད་ལྟོ་འཆར་གཞི་13གྱི་དབང་དུ་བཏང་སྟེ་འབད་རུང་འཆར་གཞི་13འདི་ཏེ་ད་གཞུང་གི་ཧོངས་ལས་འདི་ནང་ལུ་དུམ་གྲ་ཅིག་ཞུན་དག་མཛད་མཛདཔ་མ་གཏོགས་ཅིག་འདི་ལུ་ཐད་ཀར་དུ་ད་ལྟོ་གི་གཞུང་གིས་མཛད་མཛདཔ་མེན་ཟེར། འཆར་གཞི་འདི་ཚུ་ག་ཅི་ར་འབད་དེ་འབད་རུང་དང་པ་མ་ང་བཅས་ར་སྤྱི་འོག་ལས་འགོ་བཙུགས་ཏེ་གིས་སྦེ་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། ཁོང་ལུ་དགོས་མཁོ་ག་ཅི་འདུག་ག། དགོཔ་ག་ཅི་འདུག་ག། གཙོ་རིམ་ག་ཅི་འདུག་ག། ཏེ་མར་ལས་སྦེ་བཙགས་ཏེ་གིས་སྦེ་རྒེད་འོག་ནང་སྤྱི་འོག་ལས་བཙགས་ཏེ་གིས་སྦེ་རྒེད་འོག་ནང་རྒེད་འོག་ལས་སྦེ་རྫོང་ཁག་ནང་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ལྷན་ཁག་ནང་ལྷན་ཁག་ནང་ལྷོད་སྦེ་འབད་ཡར་ལས་གཞུང་གི་ཕྱག་ལུ་ལྷོད་པའི་སྒང་ལས་ཕྱི་གསལ་ནང་གསལ་འདི་ཚུ་ཏེ་འདི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་གོ་བ་འདི་ཚུ་ཏེ་མ་དང་ཕུ་ལས་ར་མི་མཁྱེན་ཟེར་ཏེ་འབད་རུང་མི་བདེན་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་རོགས་གཞུང་གི་ཁས་བླངས་ཏེ་དུམ་གྲ་རེ་འདི་ནང་ལུ་སླ་བསྲེ་ཀོ་བསྲེ་སྦེ་བཙུགས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་ཡང་མཛད་གནང་སྟེ་གསར་ཤོག་ནང་ལས་ཕར་ལུ་ཡང་མཛད་གནང་སྟེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ལྟོ་གི་དབང་དུ་ད་ཐད་ཀར་དུ་དམིགས་བསལ་སྦེ་འཆར་གཞི་13གྱི་དབང་དུ་འབད་སྦེ་ཐོན་སོང་པ་ཅིན་འཆར་གཞི་13གྱི་སྒོ་འབྱེད་མཛད་ནི་གི་དོན་ལུ་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་20གི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་རྫོང་བདག་20། ཏེ་འདི་བཟུམ་སྦེ་རྒེད་འོག་205གི་དབུ་ཁྲིདཔ་ཁྲི་འཛིན་འདི་ཚུ། འདི་གིས་མ་ཚད་རྫོང་ཁག་ནང་ལས་ཕར་གྱི་འཆར་གཞི་འགོ་དཔོན་འདི་ཚུ་ནཱ་ཐིམ་ཕུག་ལུ་འབོ་སྟེ་གིས་སྦེ་ཉིན་གྲངས་ལྔ་ཟེར་མི་འདི་འཆར་གཞི་13པའི་གི་གསལ་སྟོན་མ་འབད་བའི་སྔོན་མ་ལུ་འདི་ནང་གི་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག། འདི་ནང་གཙོ་རིམ་འདི་ཚུ་ག་དེ་སྦེ་མཛད་ག། ལས་སྣ་འདི་ཚུ་ག་དེ་སྦེ་ཡོད་ག། ཁོང་ར་གི་ཧོངས་ལས་དོགས་པ་ཡོད་མི་འདི་ཚུ་དོགས་སེལ་མཛད་གནང་། ཏེ་མར་ལྷོདཔ་ད་བསྟར་སྤྱོད་ག་དེ་སྦེ་འབད་དགོ་ག། ཨ་ནི་འདི་ཚུ་ག་ར་མཛད་དེ་གིས་སྦེ་ང་བཅས་ར་དབྱིན་ཟླ་8པའི་གི་དབྱིན་ཚེས་18ལུ་རྐྱངམ་ཅིག་འཆར་གཞི་13འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་ དང་པ་ར་འཆར་གཞི་13པའི་ནང་ལུ་ལས་སྣ་ག་ཅི་ཡོད་ག་ལེགས་ཤོམ་སྦེ་ར་མཁྱེན་དགོ་པས་ཟེར་ཞུ་ནི་ལགས། འདི་གི་དམིགས་གཏད་མཁྱེནམ་ཙམ་ཅིག་གིས་མི་བཏུབ་པས། འདི་ནང་ལུ་ལས་སྣ་ག་དེ་སྦེ་ཡོད་ག་འདི་ལུ་མ་དངུལ་གྱི་བགོ་བཀྲམ་འདི་ཚུ་ག་དེ་སྦེ་བཀོད་དེ་ཡོདཔ་ཨིན་ན་ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་དེ་སྦེ་ར་ང་བཅས་ར་གི་འགན་ཁུར་འདི་འབག་སྟེ་ར་འབད་རུང་འདི་ནང་འཐུས་ཤོར་རྒྱལ་ཤོར་ཅིག་ད་དཔེ་སྲིད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་འཆར་གཞི་13འདི་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་ང་བཅས་ཀྱི་ལས་སྣ་ཁག་བཞི་དེ་ཅིག་ནང་ལུ་བཅུད་བསྡུཝ་མས་ཟེར་ཞུ་ནི་ལགས། དང་པ་གཞི་རྟེན་མཁོ་ཆས་ཀྱི་དོན་ལུ་ཏེ་གཞུང་གི་ཧོངས་ལས་ཐེར་འབུམ་68དེ་ཅིག་བཞག་སྟེ་གིས་སྦེ་འདུག་ཟེར། ད་འདི་ནང་ལུ་ག་ཅི་གནང་དེས་གོ་ཟེར་བ་ཅིན་རྒྱལ་ཡོངས་ཀྱི་འཁོར་ལམ་རྒྱ་སྐྱེད་འབད་ནི་གསརཔ་བཏོན་ནི་འདྲཝ་ཏེ་འདི་བཟུམ་སྦེ་ཟམ་རྐྱབ་ནི་ད་ཨ་ནི་འདི་ཚུ་ག་ར་རྒེད་འོག་ལྟེ་བའི་གི་ལམ་འདི་ཚུ་ཏེ་ག་དེ་སྦེ་མཛད་དགོ་ག་འདི་ནང་བཀོད་དེ་གིས་སྦེ་འདུག་ཟེར། གཉིས་པ་སོངམ་ད་ལུ་འདི་ནང་ཁག་ཆེ་ཤོས་ཆེ་ཤོས་འདི་ར་ཏེ་དཔལ་འབྱོར་ང་བཅས་ཀྱི་འདི་ནང་ལུ་དཔལ་འབྱོར་གོང་འཕེལ་སྒྲིང་སྒྲི་བཟོ་ནི་གི་དོན་ལུ་ཏེ་འདི་གིས་བཀོད་དེ་ཡོད་པ་གིས་མ་ཚད་འདི་ཚུ་གི་གཞི་རྟེན་ག་ཅི་ལས་བརྟེན་ཏེ་བཟོ་ནི་མས་གོ་ཟེར་བ་ཅིན་བརྡ་དོན་འཕྲུལ་རིག་གི་རྒྱབ་སྐྱོར་ལས་བརྟེན་ཏེ་བཟོ་ནི་འབདཝ་ད་འདི་ནང་ལུ་ཐེར་འབུམ་10དེ་ཅིག་བཀོད་དེ་གིས་སྦེ་ཡོདཔ་ད་ལུ་འདི་ནང་གི་ལས་སྣ་འདི་ཚུ་གྲུབ་འབྲས་ཅན་བཟོ་ནི་གི་དོན་ལུ་ཏེ་ང་བཅས་ར་ཧོངས་ལས་གྲ་སྒྲིག་འབད་དགོ་པས་ཟེར། གསུམ་པ་སོངམ་ད་ལུ་ས་གནས་གཞུང་གི་དོན་ལུ་ར་འབད་དེ་འབད་རུང་ད་ལྟོ་ཡོངས་བསྡོམས་ཀྱི་མ་དངུལ་ནང་ལས་འབད་བ་ཅིན་ཐེར་འབུམ་72དེ་ཅིག་འདི་ནང་ལུ་བགོ་བཤའ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། འདི་ཚུ་སྤྱི་འོག་གི་ལམ་ཞིང་ཆུ་དང་རྒྱ་སྐྱེད་བཏང་ནི་འདི་ཚུ་ཏེ་འདི་བཟུམ་སྦེ་གྲོང་གསེབ་ནང་ལས་ཕར་ལུ་སོ་ནམ་དང་སྒོ་ནོར་རྒྱ་སྐྱེད་འདི་ཚུ་ག་དེ་སྦེ་འབད་དོ་ག་ཏེ་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་ར་ཤེས་དགོ་པས་ཟེར། ད་མཇུག་ར་འདི་ནང་ལུ་ག་ཅི་འདུག་གོ་ཟེར་མི་སྟོབས་གོང་འཕེལ་འདི་མས་ལགས། ད་མི་སྟོབས་ཡོད་པ་གིས་མི་བཏུབ་པས། འདི་འདི་ར་གི་རིག་རྩལ་དང་ཤེས་ཡོན་འདི་ཚུ་སྦྱོང་བརྡར་འདི་ཚུ་སྤེལ་ནི་གི་དོན་ལུ་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་འདི་ནང་ཡོད་མི་འདི་ད་ཨ་ནི་ག་ར་ཤེས་འབད་བ་ཅིན་ང་བཅས་ར་ལྟ་རྟོག་འབད་ནི་འབྲེལ་བ་འཐབ་ད་ལུ་ཏེ་ཕན་རླབས་སྦོམ་སྦེ་ར་ཆེ། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འཐུས་མི་འདི་ཚུ་ས་གོ་ནང་ལས་ཕར་འགྱོཝ་འབདཝ་ད་ཁྲོམ་ཁྲོམ་ས་མར་ས་གོ་ནང་འགྱོ་ནི་མེན་པར་ཞིནམ་ད་དང་པ་འགྱོཝ་ཅིག་ང་བཅས་ར་རྫོང་ཁག་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ། འདི་དང་རིགས་འགྲེ་བའི་གི་འགོ་དཔོན་འདི་ཚུ་དང་གཅིག་ཁར་ལུ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི། ཏེ་འདི་ནང་ལུ་ཕན་རླབས་ཆེ་བའི་གི་གནས་སྐབས་ལེགས་ཤོམ་ཡོད་པ་ཅིན་ང་བཅས་ར་རྫོང་ཁག་གཅིག་ནང་ལས་སྦེ་སོ་སོ་ནང་ཡང་བཀྲམ་སྤེལ་འབད་ནི་གི་འོས་འབབ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ག་ར་གྲ་སྒྲིག་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ད་རེས་ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་ང་ར་གིས་དྲི་བ་ཞུ་མི་འདི་ཚུ་ལན་གསལ་མ་ཐུབ་ཐུབ་སྦེ་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་རྒྱལ་ཡོངས་ཚོགས་སྡེ་ལུ་འཆར་གཞི་དང་འཆར་དངུལ་གྱི་དབང་ཚད་ཆེམ་ཅིག་མིན་འདུག་ཟེར་མི་འདི་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨིན་རུང་འཆར་གཞི་གི་དམིགས་ཡུལ་དང་དམིགས་གཏད་ལས་སྣ་འདི་ཚུ་རྟགས་གསལ་བཀོད་ནི་གི་དོན་ལུ་ར་ཚོགས་སྡེ་གི་ཁ་ཐུག་ལས་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་པའི་གི་ལོ་རྒྱུས་ནང་མི་རྗེ་ཁྲི་འཛིན་གྱིས་གསུངས་གནང་ཡི་ཟེར། འདི་དང་རིགས་འགྲེ་སྟེ་གིས་སྦེ་ར་ནཱ་ལས་ཕར་དེ་སྦེ་ར་མཛད་ག་མ་མཛད་ག་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ལུ་དྲི་ལན་གྱི་གོ་སྐབས་རེ་ཞུ་སྟེ་གིས་སྦེ་མི་སེར་ལུ་དུས་མཐུན་གྱི་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612015དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་ བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། 2025གི་ལོ་འདི་ལུ་ཨོསི་ཊེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡི་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་སྤྲིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ལྷོད་པའི་ཁ་ཐུག་ཁར་རྒྱལ་སྲུང་ལྟེ་བའི་ནང་གཟིགས་སྐོར་གནང་ཡི། ན་ཧིང་སྤྱི་ཟླ་12པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་ཚུ་འབད་མི་བཟོ་སྐྲུན་གྱི་ཁག་འབག་དེ་ཆ་མེད་བཏང་བའི་ཤུལ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་20མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་དེ་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ལྷོད་པའི་ཁ་ཐུག་ཁར་རྒྱལ་སྲུང་ལྟེ་བའི་ནང་གཟིགས་སྐོར་གནང་ཡི། དེ་ལས་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་ལུ་སྦེ་སྤུ་ན་ཁ་དང་མགར་ས་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་རྒྱལ་ཁབ་ནང་རྒྱལ་སྲུང་གི་ལྟེ་བ་བཞི་ཡོད་པའི་གྲས་ལས་ཁོ་ཐོག་ཁ་གི་རྒྱལ་སྲུང་ལྟེ་བ་ནང་གཟིགས་ཞིབ་གནང་ཡི། ཏེ་རྒྱལ་ཡོངས་ཞབས་ཏོག་གི་ལས་རིམ་རྒྱལ་སྲུང་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཤོག་ཐེངས་དང་པའི་གི་སྦྱོང་བརྡར་ཚུ་འགོ་བཙུགས་ནིའི་དོན་ལུ་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་གཟིགས་ཞིབ་གནང་ཡོདཔ་ཨིན། མི་དབང་མཆོག་གིས་རྒྱལ་སྲུང་ནང་གྲལ་ཁར་གཏོགས་ནི་སྦེ་ཡོད་མི་འབྲུག་པའི་ན་གཞོན་ཚུ་གི་དོན་ལས་ད་རེས་ནངས་པའི་མཐུན་རྐྱེན་དང་འཕྲུལ་རིག་ཚུ་གིས་རྐྱབ་སྟེ་ཡོད་མི་ལྟེ་བའི་ས་ཁོངས་ནང་ལུ་གཟིགས་ཞིབ་གནང་ཡི། དེ་ལས་མི་དབང་མཆོག་གིས་འབྲུག་པའི་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་བྱིན་ནིའི་དོན་ལུ་ཁག་ཆེ་བའི་ལཱ་ཚུ་གྲ་སྒྲིག་འབད་བའི་བསྒང་ཡོད་མི་རྒྱལ་སྲུང་ལྟེ་བའི་ནང་ལཱ་འབད་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་ཕྱག་ཞུ་སྟེ་བློན་ཆེན་དང་དམག་སྡེའི་གཙོ་འཛིན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། དེ་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཚུ་ལྟེ་བ་ནང་སྡོད་པའི་རིང་ཉེན་སྲུང་དང་སྟབས་བདེ་ཏོག་ཏོ་ཡོདཔ་སྦེ་བཟོ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། ཏེ་རྒྱལ་སྲུང་འདི་སྤྱི་ལོ་2019གི་རྒྱལ་ཡོངས་དུས་ཆེན་ཁར་འབྲུག་གི་རྒྱལ་ཡོངས་ཞབས་ཏོག་སྦེ་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་སྒྲིང་སྒྲིང་བཟོ་ནི་དང་འཛམ་གླིང་ག་ཏེ་འབད་རུང་གྲུབ་འབྲས་སྟོན་ཚུགས་པའི་གི་རིག་རྩལ་ཚུ་བྱིན་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་དང་ལེན་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསུང་གྲོས་ལེ་ཤ་གནང་བའི་ཤུལ་གཞལམ་སྒང་དར་འཕེལ་ལས་སྦུ་ལི་ཚུན་གྱི་རྒེད་འོག་ལྟེ་བའི་གི་ལམ་འདི་ད་རེས་ཀྱི་རྩིས་ལོ་ནང་རྩི་ནང་མི་བཏང་ནི་སྦེ་ཐག་བཅད་ནུག། དེ་ཨིན་རུང་ལས་ཁུངས་ཀྱིས་བར་དོ་དང་ཤིང་ཁ་རྒེད་འོག་འཐུས་མི་སྦུ་ལི་དང་ཉིམ་གཤོང་གི་རྒེད་འོག་ལྟེ་བའི་གི་ལམ་འདི་ཡར་དྲག་བཏང་ནི་གི་དོན་ལུ་གཙོ་རིམ་བཟུང་ཡོདཔ་ཨིན་མས། ཏེ་དེ་གིས་སྦེ་དར་འཕེལ་དང་སྦུ་ལི་བརྒྱུད་དེ་སྣུམ་འཁོར་བཏང་མི་དང་རྒྱུན་འགྲུལ་འཐབ་མི་ཚུ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་སེམས་མ་དགའ་བར་འདུག། དར་འཕེལ་དང་སྦུ་ལི་བར་ན་གི་རྒེད་འོག་ལྟེ་བའི་ལམ་འདི་ཧོ་ཁ་ཐོན་ཏེ་ཡོད་པའི་ཁར་གནམ་བྱཱར་གྱི་ཆརཔ་འདི་གིས་ཧེང་སྐལ་ར་མེདཔ་བཏང་དོ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་ཆུང་བ་ཚུ་ལམ་འདི་ནང་ལས་རྒྱུན་འགྲུལ་འཐབ་མ་ཚུགས་པར་འདུག། མ་གཞི་ལམ་འདི་ལོ་དྲུག་གི་ཧེ་མ་རྩི་ནང་བཏང་སྟེ་ཡོད་རུང་དེ་གི་ཤུལ་ལས་ཉམས་བཅོས་སྦོམ་ཅིག་འབད་མ་ཚུགས་པར་ལུས་སོཔ་ཨིན་མས། ད་ཨ་ནི་གི་གུར་ལམ་འབད་བ་ཅིན་འདི་ལགས་གནམ་མེད་ས་མེད་ཨ་ནི་གནས་སྟངས་སྐྱོ་དྲགས་ཡར་སོ་ཡི་ལགས། ད་ག་རི་ང་བཅས་སྦོ་ལོར་འདི་ཚུ་ཡང་མི་ཐོན་མས། ག་རི་ཆུང་ཀུ་འདི་ཐོན་ནི་གི་ཨ་ནི་པར་རྐྱབ་མི་དགོ་པས་ཟེར་ལགས། ནུབ་མོ་འདི་ཐོན་ན་མི་ཐོན་མས། ཆུ་དེ་ལས་ཧོ་ཁ་ནང་ཆུ་འཛུལ། དེ་ལས་ཆུ་གིས་ཨ་ནི་ད་པི་ལེན་གུར་ལམ་ཡོད་དོ་བཟུམ་མཐོངམ་མས་པ་ལགས། ལེགས་ཤོམ་དེ་ལས་ཧོ་ཁ་འདི་མས་ལགས་མར། ད་ད་རེས་ཀྱི་གཞུང་གི་མ་པ་སྐུལ་འདྲེན་ནང་ཚུད་དེ་ཡོད་ལགས། ཞུ་ནི་འདི་ད་ང་བཅས་ཀྱི་ལམ་འདི་ད་བཟོ་ནི་སྦེ་ར་ད་ཁོང་གིས་ད་སྐུལ་འདྲེན་ནང་ཚུད་དེ་ཡོད། ད་མགྱོགས་པ་ར་བཟོ་འོང་ཟེར་ང་བཅས་ཀྱི་རེ་བ་འདི་ཨ་ནི་བསྐྱེད་དེ་ར་ཡོད་ལགས། དེ་འབདཝ་ད་ད་རེས་ནངས་པ་གི་ད་རེས་ཀྱི་ཐད་དུ་ལྷོདཔ་ད་འདི་ཨ་ནི་ཧ་ཀོ་ཧོ་ཀོ་རེ་འདི་རྡོ་རེ་བཙུགས་ས་རུ་རྡོ་རུ་རེ་བླུགས་སྦེ་སྒྲིང་སྒྲིང་ཨ་ནི་ རོ་ལར་རེ་བཏང་ཨ་ནི་འབད་བ་ཅིན་འདི་ཏེ་ཧེང་སྐལ་ར་ལེགས་ཤོམ་འགྱོཝ་མས་ཟེར་མནོཝ་མས་ལགས། ཨིན་པ་ཅིན་ཐད་ཀར་དུ་ཏེ་ཨ་ནི་གི་ཕན་ཐབས་ཅིག་ཨ་ནི་སྦེ་མཐོངམ་མས་ལགས། ཏེ་མ་པ་གཞུང་གིས་འདི་རུང་མ་པ་བཙུགས་ནི་རྐྱབ་ནི་འདི་ཨིན་ལོ་ཨིན་ནི་འདི་ལགས། ཨིན་དེ་འབད་རུང་ང་བཅས་ལུ་ད་ལྟོ་ཧོ་ཁ་སྦོམ་ཐོན་མི་འདི་གིས་ཨ་ནི་བསུབ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ང་བཅས་ལུ་ནཱ་ཕན་ཐབས་ཏེ་ང་བཅས་ཚོང་སྟོན་པར་འགྱོ་སྟེ་འབད་རུང་ཡང་ཚོང་སྟོན་མ་ཚུགས་ལགས། ག་ཅི་འབད་བ་ཅིན་ཏེ་ལམ་ཅོག་ར་ཙི་ཙི་འགྱོ་སྦེ་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ལགས་ང་བཅས་མི་སེར་ལུ། ཏེ་མི་ཚུ་གིས་སླབ་མི་ནང་རྒེད་འོག་ལྟེ་བའི་གཞུང་ལམ་གཞན་མི་ཚུ་བཟུམ་སྦེ་མེན་པར་དར་འཕེལ་དང་བུ་ལི་གི་ལམ་འདི་སྣུམ་འཁོར་སྦོམ་ཚུ་གིས་མེདཔ་བཏང་ཡོད་པའི་ཁར་ཆརཔ་རྐྱབ་མི་གིས་ཧེང་སྐལ་ར་མེདཔ་བཏང་ཡོདཔ་ཨིན་མས། ཏེ་འདི་བཟུམ་མའི་ལམ་འདི་རྒེད་འོག་བདག་སྐྱོང་ལུ་རྩིས་སྤྲོད་པའི་གི་ཤུལ་ཉམས་བཅོས་མ་འབད་བར་ཡོདཔ་སྦེ་བཤད་ཅི། ཏེ་སྟེང་ཏི་པི་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་རྒེད་འོག་ལྟེ་བའི་འཁོར་ལམ་ཚུ་རྒེད་འོག་བདག་སྐྱོང་ཚུ་ལས་རྩིས་ལེན་ཏེ་ཟླཝ་གཉིས་དེ་ཅིག་ལས་བརྒལ་མ་ལང་ཟེར་ཨིན་མས། ཨིན་རུང་ད་རེས་ཁོང་ཆ་ཁྱབ་ཀྱིས་འཆར་གཞི་དང་འཁྲིལ་ལམ་ཚུ་གོ་རིམ་སྦེ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་ད་རེས་དར་འཕེལ་དང་བུ་ལི་རྒེད་འོག་ལྟེ་བའི་གཞུང་ལམ་འདི་དང་ཧོ་ཁ་སྦོམ་སྦེ་ཐོན་ཏེ་ཡོད་མི་ཚུ་གནས་སྐབས་ཅིག་གི་དོན་ལས་ཧོ་ཁ་ཚུ་བསུབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ལམ་འདི་འཆར་དངུལ་བགོ་བཀྲམ་འབད་མི་དང་འཁྲིལ་སང་ཕོད་རྩི་ནག་བཏང་ནི་སྦེ་ཡོད་ཟེར་ཨིན་མས། ཏེ་ལམ་འདི་གིས་གཞལམ་སྒང་སྟོད་ཀྱི་རྒེད་འོག་གསུམ་རྫོང་ཁག་འདི་ནང་གི་གཞན་མི་རྒེད་འོག་དང་མཐུད་མི་ཅིག་འབདཝ་ལས་ལམ་འདི་ཁག་ཆེ་ཤོས་ཅིག་ཨིན་མས། ཀི་ལོ་མི་ཊར་36འབད་མི་འཁོར་ལམ་འདི་ཡང་སྤྱི་ལོ་1994ལུ་རྫོང་ཁག་འདི་ནང་སོ་ནམ་ཞིང་ལམ་འགོ་དང་པ་སྦེ་བསལ་ཡོདཔ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་བདེ་སྲུང་གི་ལུང་ཕྱོགས་ཡིག་ཚང་གིས་ཁ་ཙ་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཁྲོམ་གྱི་ལྟ་བ་དང་འཁྲིལ་ཏེ་ཕྱག་བདའ་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་དེ་ཡང་ཁྲོམ་འདི་ཡུན་བརྟན་དང་སྐྱེ་ལྡན་གནས་སྟངས་དང་མཐུན་ཏོག་ཏོ་སྦེ་བཟོ་ནི་གི་རྩིས་རྐྱབ་ཨིན་མས། ཏེ་ཕྱག་བདའ་གི་ལས་རིམ་འདི་ནང་ཁས་བླངས་པ་ཚུ་གིས་དགེ་ལེགས་ཕུག་ཁྲོམ་སྡེ་བརྩིས་ཏེ་ད་རེས་ཐང་ལས་དགའ་སྐྱིད་གླིང་རྒེད་འོག་ཚུན་ཚོད་ཕྱགས་སྙིགས་ཚུ་འཐུ་ཡོདཔ་ཨིན་མས། ཉིནམ་གཅིག་གི་ཕྱགས་བདར་གྱི་ལས་རིམ་འདི་ནང་ལུ་བདེ་སྲུངཔ་250གིས་མི་མང་གི་ས་གོ་དང་གླིང་ག་དེ་ལས་ལམ་གྱི་ཟུར་ཁ་ལས་ཕར་ཕྱགས་བདར་ཚུ་རྐྱབ་ནུག། དེ་སྒང་ཁོང་བདེ་སྲུངཔ་ཚུ་གིས་ཕྱགས་སྙིགས་ཕད་ཙི་200ལྷགཔ་ཅིག་བསྡུ་ཡོདཔ་ཨིན་མས། ང་བཅས་ཨ་ལུ་ཆུང་ཀུ་གིས་ཧ་གོ་འདུག་ལགས། ཏེ་ད་མི་རྒྱུ་ཡོད་མི་ཅིག་ར་བཀོ་དོ་འོང་པས་ལགས། ཨ་རྟག་ར་བཀོ་སའི་ས་གོ་ཅིག་ཨིན་པས་ལགས། ང་བཅས་ཨ་ཕ་ལས་ཨ་ནཱ་ཚུན་ཚོད་ད་འཐུ་སྦེ་འོངམ་ད་ལུ་སྐར་མ་10གྱི་རིང་དེ་ཅིག་ང་བཅས་ཨ་ནཱ་ལུ་འཐུ་སྦེ་འོངམ་ད་མངམ་ར་ཨ་ལུ་གིས་ཧ་གོ་འདུག་ལགས། ཏེ་ཕྱགས་བདར་གྱི་ལས་རིམ་དེ་ཡང་སྤྱི་ལོ་2030ལས་ཕྱགས་སྙིགས་མ་པ་ལས་མེདཔ་སྦེ་བཟོ་ནི་གི་རྒྱལ་ཡོངས་ཀྱི་དམིགས་ཡུལ་བཀོད་མི་དེ་འགྲུབ་ནི་ལུ་ལྷན་ཐབས་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་ན་ཧིང་སྤྱི་ཟླ་12པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་བཟོ་སྐྲུན་གྱི་ཁག་འབག་དེ་ཆ་མེད་བཏང་བའི་ཤུལ་ཏེ་ད་རེས་ལཱ་ཚུ་འབད་འཕྲོ་སྦེ་ལུས་ཏེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་འབད་མི་སྒེར་གྱི་བཟོ་སྐྲུན་ལས་སྡེ་འདི་གིས་ས་གནས་དེ་ཁར་ལག་ཤུགས་དེ་ཅིག་ར་སྟོན་ནི་མེདཔ་མ་ཚད་དྲན་གསོ་ལོག་ཅི་ར་འབད་རུང་ཏེ་པར་ཕོར་མེནསི་སི་ཀིའུ་རི་ཊི་ཟེར་མི་བྱ་སྒོ་འདི་ཡང་བསྐྱར་གསོ་འབད་མ་བཏུབ་ཟེར་ཨིན་མས། ཀོ་ལི་གྷལ་ལུ་ཁྲོམ་གོང་འཕེལ་གྱི་ལཱ་ཚུ་འབད་འཕྲོ་སྦེ་ལུས་ཏེ་ཟླཝ་བརྒྱད་དེ་ཅིག་ལང་དོ་ཡོདཔ་ཨིན་མས། ཏེ་མ་གཞི་ཁྲོམ་གྱི་ནང་འཁོད་ལམ་དང་གཡུར་བ་ཚུ་བསལ་ནི་དང་ཆབ་གསང་གི་བསག་མཛོད་དང་མི་འགྱོ་སའི་ལམ་ཚུ་བཟོ་ཚར་ཏེ་ཡོད་རུང་བཙོག་གཡུར་གྱི་རྒྱུན་ལམ་ཚུ་བཙུགས་མ་ཚརཝ་ཨིན་མས། ཏེ་ཁག་འབག་འདི་ཆ་མེད་བཏང་བའི་ཤུལ་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་དྲུག་པའི་ནང་རྩོད་རྙོག་འདི་སེལ་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ནུག། རྫོང་ཁག་གི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཞུ་ཡིག་ཕུལ་མི་དེ་ནང་རྩོད་རྙོག་འདི་རྫོང་ཁག་དང་ཁག་འབག་འདི་གི་ནང་འཁོད་ལུ་སེལ་ནི་གི་དཔའ་བཅམ་ཡོད་རུང་ཁག་འབག་འདི་གིས་མཉམ་འབྲེལ་འབད་མ་བཏུབ་ཟེར་ཨིན་མས། ད་རུང་ཞུ་ཡིག་དེ་ནང་ཁག་འབག་འདི་ལུ་རྫོང་ཁག་བདག་སྐྱོང་དང་གཅིག་ཁར་རྩིས་རྐྱབ་དགོཔ་ཡོད་མི་ཚུ་མཇུག་བསྡུ་ནིའི་དོན་ལས་ཞག་དུས་ཟླཝ་གཉིས་བྱིན་ཡོད་རུང་ལས་སྡེ་དེ་གིས་རྩིས་ཚུ་མཇུག་བསྡུ་ནི་ཕར་བཞག་རྫོང་ཁག་བདག་སྐྱོང་ལུ་ལན་གསལ་ཡང་འབད་མ་བཏུབ་ཟེར་ཨིན་མས། ཨིན་རུང་ཁག་འབག་འདི་དང་འཁྲིལ་བ་ཅིན་ས་གནས་དེ་ཁར་ལུ་ལཱ་ཚུ་ཧ་ལམ་ག་ར་འབད་ཚར་ཡི་ཟེར་ཨིནམ་ད་རྫོང་ཁག་བདག་སྐྱོང་དང་སའི་ཇོ་བདག་ཚུ་གི་བར་ན་ནང་འཁོད་ཀྱི་སྟབས་མ་བདེཝ་ཐོན་ཡོདཔ་ལས་བཙོག་གཡུར་གྱི་རྒྱུན་ལམ་ཚུ་རྐྱངམ་ཅིག་བཙུགས་མ་ཚར་བར་ཡོད་ཟེར་ཨིན་མས། དེ་སྦེ་ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལམ་སྟོན་བྱིན་མི་དང་འཁྲིལ་ཏེ་འབད་ནིའི་ལཱ་འགོ་འདུག། དེ་དང་གཅིག་ཁར་མགར་ས་རྫོང་བདག་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ས་གནས་ནང་ཆུ་བཀྲམ་སྤེལ་གྱི་དོན་ལུ་ལས་འགུལ་དེ་བཟོ་བཀོད་འབད་བའི་བསྒང་ཡོད་ཟེར་ཨིན་མས། ཏེ་ཧེ་མའི་འཆར་གཞི་དང་འཁྲིལ་བ་ཅིན་ལས་འགུལ་དེ་སྤྱི་ལོ་2021གི་སྤྱི་ཟླ་10པའི་ནང་འགོ་བཙུགས་པའི་ཤུལ་གཞེས་ཧིང་སྤྱི་ཟླ་4པའི་ནང་འབད་ཚར་དགོཔ་ཨིན་མས། ཧེ་མ་རྫོང་ཁག་བདག་སྐྱོང་གིས་ང་བཅས་རྒྱང་བསྒྲགས་ལུ་ལཱ་ཚུ་ཡང་ནད་ཡམས་ཀོ་བིཌ་ཐོན་མི་དང་རྫོང་ཁག་དེ་ནང་གནམ་བཟང་མ་བཏུབ་ལས་བརྟེན་ཕྱིས་སོ་ཡི་ཟེར་བཤད་ཅི། ཏེ་ད་རེས་ཁྲོམ་གྱི་ས་གནས་ནང་ལུ་ཚོང་འབྲེལ་དང་སྡོད་ཁྱིམ་གྱི་ཁྱིམ་ས་50ལྷགཔ་ཅིག་སྤྲོད་ཚར་ཏེ་ཡོདཔ་ད་ ཁྲོམ་གསརཔ་དེ་ཡང་ས་ཆ་ཨེ་ཀར་74ནང་ལུ་ཆགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་བཀྲ་ཤིས་གླིང་རྒེད་འོག་གཡུས་སེང་གེ་སྒང་ལས་ཞི་གཡོགཔ་བགྲེསཔ་ཅིག་གིས་ཞི་གཡོག་ནང་ལས་དགོངསམ་ཞུ་བའི་ཤུལ་ལུ་ཤིང་འབྲས་ཀྱི་ལཱ་འབད་དེ་ཏེ་ད་རེས་དཔེ་ལྟ་སའི་གཞི་ཅིག་ལུ་གྱུར་ཏེ་འདུག། སྐྱེས་ལོ་70ལང་མི་ཁ་ར་ནནྡ་ཤར་མ་འདི་ཏེ་གཟུགས་ཁར་ལུ་བུ་རམ་གྱི་ནད་གཞི་དང་གཞན་མི་ལོ་ན་ཚོད་དང་བསྟུན་པའི་ན་ཚ་ཕོག་སྟེ་ཡོད་མི་ཅིག་ཨིན་རུང་ཏེ་ཁོ་རའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་ཤིང་འབྲས་ཌེ་གཱོན་ཕུ་རུཊ་གི་ལཱ་འགོ་བཙུགས་མི་འདི་ཏེ་ད་རེས་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། ལོ་ལེ་ཤ་ཅིག་གི་ཧེ་མ་ཁ་ར་ནནྡ་ཤར་མ་གིས་ཤིང་འབྲས་ཌེ་གཱོན་ཕུ་རུཊ་ཟེར་མི་འདི་མཐོང་ཡོདཔ་ད་དེ་གིས་འཕྲོད་བསྟེན་ལུ་ཕན་ཐོགས་ཟེར་བའི་ལོ་རྒྱུས་གོ་མི་དང་བསྟུན་ཁོ་ཡང་ཤིང་འབྲས་དེ་གི་ལཱ་འབད་ནི་དང་འདོད་སྐྱེས་ནུག། མར་ལི་མི་ཚང་འགྱོ་སྦེ་ལི་མི་ཚང་བལྟཝ་ད་ལུ་རྡོག་མ་མཐོང་ཅི་ལགས། ཏེ་ཨ་ནི་གི་རྡོག་མ་མཐོང་ཞིནམ་ལས་ང་གིས་གུ་གཱལ་ནང་བལྟ་ཡི་ལགས། ག་ཅི་ཨིན་ན། གུ་གཱལ་ནང་བལྟཝ་ད་ལུ་ང་ར་གི་ནད་དང་འདྲ་ནི་གི་ཅིག་མེད་པ་ལགས། གཅིག་འདི་ཨ་ནི་ཌའི་བི་ཊིས་ལུ་ཕན་ཐོགས་ནི་མས་ལགས། གཅིག་ཀེན་སར་ལུ་ཕན་ཐོགས་ནི་མས་ལགས། གཅིག་ཨ་ནི་ང་བཅས་ཀྱི་པའིལསི་སླབ་མས་པ་ཨིང་ལིཤ་ནང་འདི། ཨ་ནི་ལུ་ཕན་ཐོགས་ནི་མས་ལགས། ཁོ་གིས་ཁོ་རའི་འཕྲོད་བསྟེན་ཡར་དྲག་གཏང་ནིའི་མནོ་བསམ་བཏང་སྟེ་བསམ་རྩེ་ལུ་ས་ཆ་ཌེ་སི་མཱལ་70ཡོད་མི་ནང་ཌེ་གཱོན་ཕུ་རུཊ་གི་ལྕངམ་དག་པ་ཅིག་བཙུགས་ཡོདཔ་ད་ཁོ་གིས་བཤད་མི་ནང་དེ་གི་འབྲས་བུ་ཚུ་ལེགས་ཤོམ་ཐོན་ཟེར་ཨིན་མས། ད་རེས་ཁོ་ར་ལུ་གྲང་གཞི་བྱང་ལུས་ནིའི་ནད་དང་དབུགས་གཏོང་ལེན་གྱི་ནད་གཞི་ཚུ་དྲག་ཚུགས་ཏེ་ཡོདཔ་མ་ཚད་བུ་རམ་གྱི་ནད་ཡང་ཚད་འཛིན་འབད་དེ་ཡོདཔ་ལས་ཤར་མ་ཁོ་ར་ཞིང་ཁ་ལས་ཕར་ཌེ་གཱོན་ཕུ་རུཊ་གི་ཤིང་ཚུ་གསོ་ས་མཐོངམ་ཨིན་མས། ཏེ་ཤིང་འབྲས་གཞན་ཚུ་བཟུམ་སྦེ་མེན་པར་ཌེ་གཱོན་ཕུ་རུཊ་འདི་སྤྱི་ཟླ་8པ་ལས་10པ་ཚུན་ཚོད་བསྡུ་དོ་ཡོདཔ་ད་སྤྱིར་སྙོམས་ལུ་ཤིང་རེ་རེ་གུ་ལས་ཤིང་འབྲས་ཀེ་ཇི་20དེ་རེ་ཐོན་དོ་ཡོདཔ་ཨིན་མས། དབྱིན་ཟླ་5པ་ལས་འགོ་བཙུགས་མས་ལགས། དབྱིན་ཟླ་5པ་ལས་འགོ་བཙུགས་སྦེ་ད་ཚུན་ཚོད་འདི་རྡོག་མ་ད་བལྟ་ས་ཨིན་ལགས། ཏེ་ཟླ་རེ་ནང་ཚར་གཉིས་གཉིས་གསུམ་གསུམ་བཏོག་པར་འོང་མས་ལགས། དུས་ཅི་ཁ་ར་ནནྡ་ཤར་མ་གིས་ཁོང་རའི་ཤིང་འབྲས་ཚུ་བཙོང་ནིའི་དོན་ལས་ཚོང་ལམ་གསརཔ་འཚོལ་ཡོདཔ་ད་དེ་ཡང་ཁྲོམ་གྱི་ས་གནས་ཚུ་ནང་འབྲེལ་བ་འཐབ་ཡོདཔ་མ་ཚད་ས་གནས་ཀྱི་ཚོང་རྐྱབ་མི་ཚུ་དང་མཉམ་འབྲེལ་འབད་ནིའི་ལཱ་འགོ་ཡོདཔ་ཨིན་མས། ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་འབདན་ཧ་ལམ་ཊོན་བཞི་ལྔ་དེ་ཅིག་ཅིག་ཐོན་ནི་མས་ལགས། ཨ་ནི་ཐོནམ་ད་ལུ་འབདན་ད་ལྟ་དགོ་པས་ཟེར་མནོ་སྟེ་ཡོད་ལགས། ཏེ་སུ་ལས་ཀྱི་གནས་སྐབས་འདི་ག་དེ་སྦེ་འགྱོ་ག། དེ་ལས་ང་བཅས་སོ་ནམ་ལས་ཁུངས་ལྷན་ཁག་ལུ་ཡང་འདི་ལྟ་ཡི་ལགས། དེ་ལས་ཚོང་འབྲེལ་ལྷན་ཁག་ནང་ལས་ལས་ཁུངས་ནང་ལས་འདི་ལྟ་ཡི་ལགས་ང་གིས། དེ་ལས་ཨ་ནི་ང་བཅས་ཀྱི་བཟའ་བཅའ་ལས་ཁུངས་ནང་ཡང་འདི་ལྟ་ཡི་ལགས། ག་དེ་སྦེ་འགྱོ་བཏུབ་ག། དེ་ལས་བཟའ་བཅའ་ལས་ཁུངས་ཀྱིས་གསུངས་དེ་འབདཝ་ང་བཅས་གན་རྒྱ་འཇོག་དགོ། དེ་ང་བཅས་ཀྱིས་ལྟ་གེ་ཟེར་གསུངས་དེ་འབདཝ་ལགས། ཁ་ཙ་ནི་ལགས། ཤིང་འབྲས་ཌེ་གཱོན་ཕུ་རུཊ་གིས་མ་དོ་བར་ཤར་མ་གིས་ཌེ་གཱོན་ཕུ་རུཊ་གི་ཤིང་ཚུ་གི་བར་ན་ལས་ཕར་སྦྱང་ཚང་ཚུ་བཀལ་བཞག་སྟེ་ཡོདཔ་མ་ཚད་ས་གོ་སྟོངམ་ཚུ་ཡང་སེམས་ཅུམ་གྱི་རིགས་ཚུ་བཙུགས་ཏེ་འདུག། ད་རེས་ཁོ་གིས་ཌེ་གཱོན་ཕུ་རུཊ་དཀརཔོ་དང་དམརཔོ་སྦེ་ལྷམ་གཉིས་ཀྱི་ལཱ་འབད་དོ་ཡོདཔ་ད་དེ་ཡང་ཌེ་གཱོན་ཕུ་རུཊ་དཀརཔོ་ཀེ་ཇི་གང་ལུ་དངུལ་ཀྲམ་250དང་དམརཔོ་ཀེ་ཇི་གང་ལུ་དངུལ་ཀྲམ་400རེ་སྦེ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཟའ་སྤེནམ་གི་ཚེས་འབུམ་ཐང་ལུ་རྒྱལ་ཡོངས་ཤ་མུའི་ཞལ་འཛོམས་དང་ཨུ་ར་ཤ་མུའི་དུས་སྟོན་དང་འབྲེལ་རྐང་འཁོར་རྒྱུག་འགྲན་ཅིག་འགོ་འདྲེན་འཐབ་ནུག། ཏེ་ལྕམ་མཁར་ལས་འགྲན་བསྡུར་དེ་སོ་ནམ་དང་སྒོ་ནོར་བློན་པོ་གིས་འགོ་བཙུགས་གནང་ནུག། ཨུ་ར་ཤར་ཐང་ལ་ཅེ་ལེནཇ་ཟེར་སླབ་མི་རྐང་འཁོར་རྒྱུག་འགྲན་དེ་ནང་སྐྱེས་ལོ་14ལས་65གི་བར་ན་འབད་མི་རྐང་འཁོར་བཏང་མི་ཨམ་སྲུ་གཅིག་དང་ཕོ་རྒས་34གིས་གྲལ་ཁར་གཏོགས་ནུག། ཏེ་ལྕམ་མཁར་ལས་ཨུ་ར་ཚུན་ཚོད་ཀི་ལོ་མི་ཊར་50འབད་མི་རྒྱུག་འགྲན་དེ་ཤེས་རབ་རྒྱལ་མཚན་གྱིས་དུས་ཡུན་ཆུ་ཚོད་1དང་སྐར་མ་48ནང་མཇུག་བསྡུ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་དེ་དབྱེ་ཁག་མ་འདྲཝ་ཚུ་ནང་ལས་དྲག་ཤོས་ཐོན་མི་ཚུ་ལུ་རྐང་འཁོར་དང་དངུལ་རྐྱང་གི་གསོལ་རས་ཚུ་བྱིན་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་རྐང་འཁོར་བཏང་ནི་གི་སྲོལ་དར་ཁྱབ་བཏང་ནི་དང་འཕྲོད་བསྟེན་དང་ལྡན་པའི་མི་ཚེ་སྐྱོང་ནི་དང་དེ་ལས་རྫོང་ཁག་དེ་ནང་མཛེས་ཆ་དང་ལྡན་པའི་མཐའ་འཁོར་ཚུ་སྟོན་ནི་གི་དོན་ལས་བུམ་ཐང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། བལ་པོ་ལུ་འགོ་འདྲེན་འཐབ་པའི་བསྒང་ལྷོད་མི་ལྷོ་ཡི་བཞི་ཡ་རྐང་རྩེད་ཚོགས་པའི་སྐྱེས་ལོ་20མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན། དེ་ཡང་དུས་ཚོད་རྫོགས་རྫོགས་སྡེ་ཚན་གཉིས་ཆ་ར་གིས་གོལ་རེ་རེ་འགྲན་འགྲན་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པར་པེ་ནལ་ཊིའི་སྐབས་བལ་པོ་གིས་གོལ་བཞི་བཙུགས་ཡོདཔ་ཨིན་རུང་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་ལས་ཕར་བལ་པོ་གི་སྡེ་ཚན་གྱིས་རྒྱ་གར་དང་བང་ལ་དེཤ་སྡེ་ཚན་ གཉིས་ལས་ག་རྒྱལ་ཁ་ཐོབ་མི་འདི་དང་གཅིག་ཁར་ཏེ་མཐའ་དཔྱད་འགྲན་བསྡུར་རྩེ་ནི་ཨིན་མས། ཏེ་མཐའ་དཔྱད་འགྲན་བསྡུར་འདི་གཟའ་ཕུརཔ་གི་ཚེ་རྩེ་ནི་ཨིན་མས། This be stopped again. And that will! We have to applaud their efforts. We have to praise their efforts. ཨམ་སྲུའི་རྐང་རྩེད་འགྲན་བསྡུར་གྱི་སྡེ་ཚན་ལྔ་པའི་འགྲན་བསྡུར་དེ་ད་རེས་ལས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་རྩེ་ནི་འགོ་བཙུགས་ཡོདཔ་ཨིན། ཏེ་ད་རེས་རྩེད་འགྲན་དང་པ་དེ་འབྲུག་གི་ཧོངས་ལས་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་ཨི་རན་གྱི་ཨམ་སྲུའི་རྐང་རྩེད་སྡེ་ཚན་བམ་ཁ་ཏུན་དང་གཅིག་ཁར་དོ་འགྲན་འབད་ཡོདཔ་ཨིན། ཏེ་དེ་ཁར་བམ་ཁ་ཏུན་སྡེ་ཚན་གྱིས་གོལ་གཉིས་བཙུགས་ཏེ་རྒྱལ་ཡོདཔ་ད་ཨར་ཊི་སི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་སྡེ་ཚན་ལྔ་པའི་ནང་འབྲུག་གི་ཧོངས་ལས་ཨར་ཊི་སི་དང་ཨི་རན་གྱི་སྡེ་ཚན་བམ་ཁ་ཏུན་དང་དེ་ལས་ཧོང་ཀོང་གི་སྡེ་ཚན་ཁི་ཅི་སྡེ་ཚན་ཚུ་ཚུད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་དབང་འདུས་ཕོ་བྲང་ལུ་ཡོད་པའི་ཁོ་ཐོག་ཁ་རྒྱལ་སྲུང་ལྟེ་བའི་ནང་གཟིགས་སྐོར་གནང་ཡི། ན་ཧིང་སྤྱི་ཟླ་12པའི་ནང་མགར་ས་ཁྲོམ་གསརཔ་གི་མཐུན་རྐྱེན་གོང་འཕེལ་གྱི་ལཱ་འབད་མི་བཟོ་སྐྲུན་གྱི་ཁག་འབག་འདི་ཆ་མེད་བཏང་བའི་ཤུལ་ད་རེས་ལཱ་ཚུ་འབད་འཕྲོ་སྦེ་ར་ལུས་ཏེ་ཡོདཔ་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་མཐའ་དཔྱད་འོག་མའི་རྩེད་འགྲན་ནང་བལ་པོ་ལས་ཕམ་སོཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་5དང་སྐར་མ་37ལས་བསམ་ལས་ཏེ་རྟེན་གསུམ་གསརཔ་བཞེངས་ནི་དང་དགོན་གནས་གསར་བཀོད་འབད་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི། བང་མཛོད་བཙུགས་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཨ་ལུ་ཟ་མཁན་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི། དེ་ལས་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་23གཟའ་ལྷགཔ་ལུ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགོན་གནས་གསར་བཀོད་འབད་ནི་དང་རྩིས་རིག་སློབ་སྦྱོང་འགོ་བཙུགས་ནི་དང་ཏེ་གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི་དང་དགའ་སྟོན་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་ལུ་འཛུལ་ནི། གཉེན་རྐྱབ་ནི་དང་སྡོད་གནས་སྤོ་ནི། ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསར་བཀོད་འབད་ནི་དང་དམག་སྦྱོང་འགོ་བཙུགས་ནི། གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོག་པའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་འདི་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་ Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་རྒྱལ་ཁབ་ནང་ལུ་ཆུ་མིག་ལེ་ཤ་ཐོན་སའི་ས་གནས་ཅིག་ཨིནམ་མ་ཚད་མི་སེར་སོ་ནམ་པ་ཚུ་ཡང་འཚོ་བ་བྱཱ་ལུ་བརྟེན་ཏེ་སྡོད་མི་ཅིག་ཨིན། དེ་འབདཝ་ད་ཕང་ཡུལ་རྒེད་འོག་ནང་ཞིང་ཆུའི་དཀའ་ངལ་སྦོམ་ཡོད་མི་འདི་ལས་འགུལ་གྱིས་ཏན་ཏན་བཟོ་སྟེ་བསལ་ཡོདཔ་ཨིན། ཉིནམ་ད་རིས་ལས་ང་བཅས་ཚུ་གིས་འགྱུར་བ་ཅན་གྱི་ཞིང་ཆུའི་ལས་འགུལ་འདི་གིས་མི་སྡེ་ནང་གོང་འཕེལ་དང་ཕུན་སུམ་ཚོགས་པའི་གོ་སྐབས་དང་ཁས་བླངས་གཟིགས་ཚུགསཔ་ཨིན། མི་སེར་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་གནང་ནི་འདི་གཙོ་རིམ་དང་པ་ཨིན། གྲོས་བསྟུན་གྱི་ཞལ་འཛོམས་གནང་དགོ་མི་འདི་ཡང་ལས་འགུལ་གྱི་འོས་འབབ་དམིགས་ཡུལ་དང་ཁེ་ཕན་དེ་ལས་ཚ་གྱང་ཡོད་མི་ཚུ་འཛོམས་ཐོ་བསལ་ཏེ་མི་སེར་ལས་ཧེ་མ་ལས་གནང་བ་ལེན་ཏེ་མི་སེར་གྱི་ཉོག་མེད་ཡི་གུ་ལེན་ཞིནམ་ལས་ལཱ་འགོ་བཙུགས་ནི་ཨིན། མི་སེར་ཚུ་གི་བསམ་འཆར་ཚུ་ལེགས་ཤོམ་སྦེ་ཧ་གོ་ནིའི་དོན་ལས་ལས་འགུལ་ཡིག་ཚང་དང་རྫོང་ཁག་དེ་ལས་རྒེད་འོག་བདག་སྐྱོང་ཚུ་གི་ཧོངས་ལས་གྲོས་བསྟུན་ཞལ་འཛོམས་ལེགས་ཤོམ་སྦེ་འབད་ནི་རྒྱབ་སྐྱོར་གནང་ཡོདཔ་ཨིན། ཧེ་མ་ཧེ་མ་ར་འབད་བ་ཅིན་འདི་ཏེ་ཆུ་ཆུང་ཀུ་ཅིག་འདུག་ལགས། ལ་ཆུ་ཟེར། ཏེ་དེ་ཚུ་དུས་ཀྱི་འགྱུར་བ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཏེ་ཧེ་མ་ཡོད་མི་ཆུ་འདི་ཏེ་ད་དེ་ཚུ་ག་ར་སྐམ་འགྱོ། ཆུ་མེད། ཏེ་དེ་ལས་ནཱ་ལས་ཕར་ལོ་བཅུ་ཕྲག་བཅུ་ཕྲག་སྦེ་ཆུ་མེད་པར་ཏེ་མི་སེར་འདི་ཚུ་ཏེ་གནམ་མེད་ས་མེད་དཀའ་ངལ་བྱུང་སྟེ་ཏེ་དེ་ལས་མི་སེར་ལ་ལུ་ཅིག་ཏེ་ད་ཆརཔ་ཅིག་མི་རྐྱབ་ག་ཟེར་ཞིང་ཡོད་མི་འདི་ཚུ་ག་ར་ཁ་པ་ཧུ་སོ་བཏུ་ཏེ་ཨ་ནི་སྦེ་སྒུག་སྟེ་ཏེ་མཐའ་མཇུག་ཁར་ཆརཔ་རྐྱབ་ནི་མེད། ཏེ་ལཱ་འབད་ས་མི་འདི་ཚུ་པུ་ར་བར་དོ་སྦེ་ཏེ་ལོ་གཉིས་དེ་ཅིག་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། མི་སེར་གྱིས་ད་ཡུདཔ་ཅིག་ལས་འདི་ད་ཆརཔ་གིས་དུས་ཚོད་ཁར་མི་རྐྱབ་པས། ཏེ་ད་ང་བཅས་ལཱ་དེ་སྦེ་འབད་འབད་ཏེ་དེ་ཚུ་ག་ར་བར་དོ་མེད། དམ་ཅིག་ཏེ་ལཱ་འབད་འགྱོཝ་ད་གཞུང་ལས་སྐྱིན་འགྲུལ་དང་དེ་ཚུ་ལེན་དགོ་པས་ལགས། ཏེ་ཨ་ནི་ཚུ་ཡང་བལྟ་མ་ཚུགས་པར་ལཱ་ཁག་རྐྱབ་སྡོད་པས། ཏེ་དེ་ལས་ཐབས་ལམ་སོ་སོ་ཅིག་བསྟེན་ཏེ་མི་སེར་ཁ་ཐུག་ལས་ད་སོ་ནམ་ད་ལྕང་ལཱ་ལུ་མེན་པར་ད་ཨིལ་མ་རེ་བཙུགས་པ་ཅིན་དྲག་ནི་མས་ཟེར། ཏེ་ད་ཨིལ་མ་དང་དེ་ཚུ་ཨ་ཙི་རེ་བཙུགས་སྦེ་ཏེ་ནཱ་ལས་ཕར་ལོ་ངོ་བདུན་གྱི་ཅིག་ཏེ་ཨིལ་མ་གི་ལཱ་རྩྭ་གི་ལཱ་ཨ་ཙི་རེ་འབད་དེ་ཨིན་ཟེར་ལགས། ང་བཅས་ཀ་བཞི་རྒེད་འོག་ལུ་ཡང་ཏེ་ལ་ལུ་ཅིག་ནང་ལུ་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་ས་གཞི་མང་ཤོས་ཅིག་ཏེ་མཐའ་འཁོབ་སྦེ་ལུས་ཏེ་གིས་སྦེ་ཏེ་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ཆུ་འདི་གི་དཀའ་ངལ་ལས་བརྟེན་ཏེ་གིས། ཕང་ཡུལ་རྒེད་འོག་ནང་ཞིང་ཆུ་མེད་པའི་དཀའ་ངལ་སྦོམ་ཐོན་ཏེ་ལོ་མང་རབས་ཅིག་སོང་ཡོདཔ་ལས་བརྟེན་ཞིང་ག་ར་སྤང་སྦེ་བཞག་ཡོདཔ་ཨིནམ་མ་ཚད་མི་སེར་ཚུ་འཚོ་བའི་གནས་སྟངས་ཀྱི་དོན་ལས་ལཱ་སོ་སོ་འབད་དགོཔ་བྱུང་ཡོདཔ་ཨིན། ཏེ་ཧེ་མ་འབད་བ་ཅིན་སྤྱི་འོག་གསུམ་ལུ་ཞིང་ཆུ་མེདཔ་མ་ཚད་སྤྱི་འོག་གཉིས་ལུ་ཡང་ཞིང་ཆུ་ཕྱེད་དང་སྐོར་དང་ཅིག་ཀ་བཞི་ཞིང་ཆུའི་རྐ་ལས་ཐོབ་ཡོདཔ་ཨིན། དེ་མ་ཚད་མི་སེར་ཚུ་ཞིང་ལཱ་འབད་ནིའི་དོན་ལས་ཆརཔ་ལུ་ཡང་བརྟེན་སྡོད་དགོཔ་བྱུང་ནུག། ཨིན་རུང་གནམ་གཤིས་འགྱུར་བ་ལས་བརྟེན་ཆརཔ་དུས་ཚོད་ཁར་རྐྱབ་མ་བཏུབ་པར་མི་སེར་སོ་ནམ་པ་ཚུ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་དགོཔ་ཐོན་ནུག། དེ་གིས་མ་ཚད་པར་སྒོ་ནོར་སེམས་ཅན་ཚུ་ཡང་ཆུ་མེད་པའི་དཀའ་ངལ་ལས་ལ་ལུ་ཅིག་ཤི་སྟེ་ཡོདཔ་ཨིན། ཆུ་མེད། ཏེ་ཐ་ན་ལུ་ནོར་སེམས་ཅན་འདི་ཚུ་ཡང་ཏེ་ཆུ་འཐུང་ས་གི་ས་གོ་མེད། ཏེ་དེ་ལས་ནོར་སེམས་ཅན་འདི་ཚུ་ཏེ་ཆུ་མེད་པར་ཤི་ཡི་གི་ལོ་རྒྱུས་ཏེ་དངོས་སུ་སྦེ་ང་བཅས་ར་གིས་མཐོང་ཅི་ཟེར་ལགས། ཕང་ཡུལ་གྱི་དོན་ལས་ལ་ཆུ་ཡུར་བ་ཅིག་ཡོདཔ་ཨིན། ཨིན་རུང་ཆུ་འདི་སའི་ཡུར་བ་འབདཝ་ལས་སིམ་འགྱོ་སྟེ་ཞིང་ཁར་ལྷོད་མ་ཚུགས་པར་མི་སེར་ལུ་ཕན་ཐོགས་མ་ཚུགསཔ་ཨིན། དཀའ་ངལ་འདི་སེལ་ནིའི་དོན་ལུ་རྒེད་འོག་གི་ཁ་ཐུག་ལས་ཞིང་ཆུ་འདི་སྦས་ཆུ་ལས་བཏོན་ནི་འབདཝ་ད་ཀ་བཞི་རྒེད་འོག་གི་མི་སེར་ཚུ་གི་ཁ་ཐུག་ལས་ཉོགས་བཤད་བཀོད་དེ་ཉོགས་མེད་ཡི་གུ་མ་ཐོབ་པར་ལུས་སོ་ནུག། ད་སྦས་ཆུ་འདི་ཐོན་ས་ཏེ་ཡར་ཀ་བཞི་རྒེད་འོག་གི་ས་གོ་ནང་ལས་འབདཝ་ལས་བརྟེན་ཏེ་ཏེ་དེ་གི་ནང་ལས་ཕར་ཏེ་ཉོགས་མེད་དང་དེ་ཚུ་ཐོབ་ནི་ལུ་ཡང་ཏེ་དཀའ་ངལ་བྱུང་། ནཱ་ལས་ཕར་ལོ་ངོ་10 11 དེ་ཅིག་ཏེ་དེ་ཚུ་གི་ཉོགས་བཤད་དང་དེ་ཚུ་ཨ་ནི་སྦེ་ཐོན་ཏེ་ཏེ་དཀའ་ངལ་སེལ་མ་ཚུགས་ཟེར་ལགས། ཏེ་ང་བཅས་ར་ཆུ་ཐོན་ས་འདི་ཏེ་ད་ཀ་བཞི་རྒེད་འོག་ནང་ལས་ཏེ་གླིང་ཁེབ་ཅིག་སྤྱི་འོག་ནང་ལས་ཨིནམ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ཆུ་འདི་ཚུ་ཏེ་ད་ཆུང་ཀུ་སྦེ་མེན་པར་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ད་དེ་ནང་ལུ་པའིཔ་འདི་ཚུ་ཡང་གནམ་མེད་ས་མེད་སྦོམ་སྦེ་བཙུགས་པ་ལས་བརྟེན་ཏེ་མི་སེར་གྱི་ཏེ་ད་ཁོང་ར་གི་ཁྱིམ་ས་ཏེ་ལམ་འདི་ཚུ་ནང་ལུ་ཕར་འཐུང་ཆུ་ཏེ་ཞིང་ཆུ་འདི་ཚུ་ནང་ལུ་ཕར་ཏེ་སྐྱོན་སྦོམ་སྦེ་བྱུང་ཟེར་མནོ་བའི་གི་ཚ་གྱང་གིས་སྦེ་ཏེ་དེ་ནང་ལུ་ཏེ་ཨ་ཙི་ཙི་བསྟུན་གྲོས་འདི་ཚུ་ཏེ་མཛད་པའི་གི་གནས་སྐབས་འདི་ནང་ལུ་ཨ་ཙི་རེ་སྟབས་མ་བདེཝ་དུམ་གྲ་རེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། མི་སེར་སོ་ནམ་པ་ཚུ་གིས་ཁོང་རའི་དཀའ་ངལ་དང་རེ་བ་ཚུ་བཤདཔ་མ་ཚད་གདོང་ལེན་ཚུའི་བསམ་འཆར་ཡང་བཤདཔ་ཨིན། དཀའ་ངལ་མ་བྱུང་མ་སྡོད་ར་མ་སྡོད། ཏེ་ང་གིས་ཤེས་པའི་སྒང་ལས་ཨ་ནི་སྦེ་སྡོད་ནུག། ཞིང་ལྕང་ལ་རྐྱབ་མ་ཚུགས། ཏེ་ཨིལ་མ་རེ་བཙུགས། ཁྱེ་རེ་བཙུགས། ཁྱེ་འདི་བཙུགས་ཕྱི་ཐག་ཟ། ཨིལ་མ་བཙུགས། བཙོང་། རིན་ཆེན་སྒང་ལས་མར་བཙོང་། རྨ་སྟོད་ལུང་ཕྱོགས་ལས་ཕར་བཙོང་། བ་ཛར་བཙོང་སྦེ་སྦེ་དེ་ག་ལས་ར་ཨ་ནི་སྦེ་ར་ཟ་སྟེ་སྡོདཔ་ཨིན་ལགས། ད་ཀ་བཞི་རྒེད་འོག་གི་མི་སེར་འདི་ཚུ་གིས་ཏེ་ང་བཅས་ར་གི་ཏེ་ད་ས་གོ་ནང་ལས་ཐོན་མི་གི་ཏེ་ཆུ་འདི་གིས་ཏེ་ཕང་ཡུལ་གྱི་མི་སེར་ཅིག་ནང་ལུ་ཆུ་མེད་པའི་གི་དཀའ་ངལ་འདི་སྦོམ་ག་དེ་ཅིག་ཡོདཔ་ཨིན་ན་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་མཁྱེནམ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ད་ཀ་བཞི་གི་ཧོངས་ལས་ ཏེ་དེ་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཏེ་ལོག་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ ཏེ་རུང་ཀ་བཞི་རྒེད་འོག་ཁ་ཐུག་ལས་ཏེ་ད་མི་འོང་མི་ཅིག་ཏེ་ནི་གི་ནང་ལས་གཉིས་ལས་ཏེ་ང་བཅས་ར་རྒེད་འོག་གཉིས་ཀྱི་བར་ན་ལུ་དམ་ཅིག་རྫོང་ཁག་ལྷན་ཁག་གིས་སྦེ་བློ་སླབ་ཞིན་ན་ཏེ་བརྒྱ་ཆ་ལས་30ཁོང་ལུ་བྱིན་ནི་སྦེ་ཏེ་བརྒྱ་ཆ་ལས་70འདི་ཏེ་ང་བཅས་ར་ནཱ་ཕང་རྒེད་འོག་ནང་ལུ་བཏོན་ད་ནི་སྦེ་ཏེ་དེ་ཚུ་ཉོ་མི་འདི་ཚུ་ཏེ་ག་ར་ཁོང་གི་ཁ་ཐུག་ལས་བྱིན། ལས་འགུལ་འདི་ཁྱིམ་གུང་པ་285ལུ་ཁེ་ཕན་ཡོདཔ་ཨིན། ཕང་ཡུལ་ལུ་ཁྱིམ་གུང་པ་210དང་ཀ་བཞི་ལུ་75ལུ་ཕན་ཐོགས་མ་ཚད་སོ་ནམ་གྱི་ས་གཞི་ཨེ་ཀར་1200དེ་ཅིག་ལུ་འདྲ་མཉམ་སྦེ་ཕན་ཐོགསཔ་ཨིན། ཞིང་ཆུའི་རྐ་འདི་དམ་སྦྱིས་ཐང་གཡུས་མཇུག་གི་སྦས་ཆུ་འདི་ཡུན་བརྟན་ཐབས་ཇུས་ཐོག་ལས་མི་སེར་ལུ་ཞིང་ཆུ་སྦེ་བཏོནམ་ཨིན། ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་ཀྱི་རིམ་པ་ཚུ་ཡང་ལེགས་ཤོམ་སྦེ་ཞིང་ཆུའི་རིང་ལུ་ཡུན་བརྟན་སྦེ་གནས་ནིའི་དོན་ལས་བཟོ་ཡོདཔ་ཨིན། ལས་འགུལ་འཛིན་སྐྱོང་འགོ་དཔོན་གྱིས་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཉོགས་སེལ་ནི་དང་ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་དང་ལཱ་འབད་ནི་ཁོ་རའི་ཉམས་མྱོང་ཚུ་བཤད་ཅི། ལཱ་འདི་འགོ་མ་བཙུགས་ཧེ་མ་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ཀྱིས་མི་སེར་དང་གཅིག་ཁར་བསྟུན་ཏེ་འབད་དགོ། མི་སེར་དང་གཅིག་ཁར་བསྟུན་ཏེ་འབད་དགོ་མི་འདི་གཙོ་བོ་ར་ད་ང་བཅས་ཀྱི་ཉོགས་བཤད་ག་ཅི་ཡོད་ག། ཆུ་རྐ་འགོ་ཁ་ཐུག་འདི་ཀ་བཞི་རྒེད་འོག་ཨིན། ཏེ་མཇུག་འདི་ང་བཅས་ཀྱི་ཕང་ཡུལ། ཏེ་ཆུ་འདི་ཡར་ཀ་བཞི་ལས་མར་ཕང་ཡུལ་བཏོན་ནི་གི་འབདཝ་ད་ལུ་ག་ར་ང་བཅས་ཀྱི་མི་སེར་གྱི་ཉོགས་མེད་ཡི་གུ་ལེན་དགོ་ལགས། པབ་ལིཀ་ཀི་ལི་ཡ་རེནསི་སླབ་མི་ཨ་ནི་ལེན་དགོ་ཨིན་ཅི་མིན་ཅི། ཨ་ནི་འདི་གི་དོན་ལས་ང་བཅས་ཀྱིས་གཙོ་བོ་ར་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས་ཡི་ལགས། ཕང་ཡུལ་རྒེད་འོག་ནང་ཚོགས་ཡི། ཀ་བཞི་རྒེད་འོག་ནང་ཚོགས་ཡི། ཏེ་ཀ་བཞི་དང་ཕང་ཡུལ་གཅིག་ཁར་སྡོད་དེ་གི་སྦེ་ཚོགས་ཡི་ལགས། ཉོགས་མེད་ཡི་གུ་འདི་ཐོབ་སྦེ་དེ་ལས་ང་བཅས་ཀྱིས་སར་ཝེ་འདི་ཚུ་ཟླཝ་གསུམ་རེ་འབད། སར་ཝེ་འདི་ཚུ་ལེགས་ཤོམ་སྦེ་དཀའ་ལས་མཇུག་ཚུན་ཚོད་ཟླཝ་གསུམ་དེ་ཅིག་ང་བཅས་ཀྱིས་ནཱ་ལཱ་འབད་དེ་གི་སྦེ་སར་ཝེ་རྐྱབ། དེ་ལས་རོགས་ང་བཅས་ཀོན་ཊེཀ་ནང་ལུ་སྤྲོདཔ་ད་ལུ་ཀོན་ཊེཀ་ཁ་ཐུག་ལས་ཁོང་ར་གིས་ད་རེས་ང་བཅས་ཀྱི་ལས་འགུལ་འདི་DBOT ཟེར་ Design Build Operate Transfer གི་ཨ་ནི་གི་ཐོག་ལུ་འབདཝ་ཨིན་ལགས། ང་བཅས་སྤྱིར་བཏང་གི་ཀོན་ཊེཀ་འབད་དོ་བཟུམ་སྦེ་མེན་པར་ཨ་ནི་ཀོན་ཊེཀ་ཁོ་ར་གིས་སར་ཝེ་རྐྱབ་དགོ། སར་ཝེ་རྐྱབ་བཟོ་བཀོད་འབད་དགོ་ལགས། དེ་ལས་བཟོ་སྐྲུན་འབད་དགོ། ཞིང་ཆུའི་རིང་ཚད་འདི་ཀི་ལོ་མི་ཊར་38ཡོད་པའི་ནང་ལས་ཕང་ཡུལ་གྱི་ཀི་ལོ་མི་ཊར་27དང་ཀ་བཞི་གི་ཀི་ལོ་མི་ཊར་11མ་འོངས་པ་ལུ་ཉོགས་བཤད་མི་ཐོན་ནིའི་དོན་ལས་སོ་སོ་HDPE པའིཔ་གནམ་གཤིས་འགྱུར་བའི་གདོང་ལེན་ལུ་ཡུན་བརྟན་གྱི་དོན་ལས་ཨིན། ལས་འགུལ་འདི་ལེགས་ཤོམ་སྦེ་འཆར་གཞི་བརྩམས་ཏེ་གདོང་ལེན་ལེ་ཤ་ཡོད་རུང་དུས་ཚོད་ཀྱིས་ཧེ་མ་མཇུག་བསྡུ་སྟེ་ཡོདཔ་ཨིན། བཟོ་སྐྲུན་གྱི་ལཱ་འདི་ཤམ་བྷ་ལ་ཨིན་ཕྲ་སྒེར་སྡེ་གིས་སྦེ་མ་དངུལ་ས་ཡ་550.99ལུ་སྦེ་བཟོ་སྐྲུན་ལོ་གཉིས་དང་ཉམས་བཅོས་ཀྱི་དོན་ལས་ལོ་གཉིས་ཨིན། ཞིང་ཆུ་བཟོ་སྐྲུན་འདི་ལས་འགུལ་གྱི་རང་བཞིན་གནས་སྟངས་དང་མི་སྡེ་འཛིན་སྐྱོང་གི་ཉེན་སྲུང་ཐབས་ལམ་དང་འཁྲིལ་ཏེ་འབད་དགོཔ་ཨིན། ཞིང་ཆུའི་རྩི་སའི་ཆུ་བྱ་གི་ལག་ལེན་བཟོ་བཀོད་འདི་ཁག་འབག་གི་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཡོད་མི་འདི་འཆར་གཞི་ལེགས་ཤོམ་བཟོ་སྟེ་ལག་ལེན་འཐབ་ཡོད་པའི་དཔེ་སྟོན་བཟང་པོ་བྱུང་ཡོདཔ་ཨིན། འདི་ལུ་ཁག་འབག་ཁོ་ར་གི་སྤྲོ་སྟོབས་དང་སྤུས་ཚད་བཏོནམ་མ་ཚད་མི་སེར་སོ་ནམ་པ་ཚུ་ལུ་ཞིང་ཆུའི་གོ་སྐབས་དང་མཐུན་པར་མགྱོགས་པ་ར་ཐོབ་སྟེ་ཡོདཔ་ཨིན་མས། ལས་འགུལ་འདི་དུས་ཚོད་ཀྱི་ཧེ་མ་མཇུག་བསྡུ་ཡོད་མི་འདི་མ་འོངས་པའི་གཞི་རྟེན་མཁོ་ཆས་ཀྱི་གོང་འཕེལ་གྱི་དོན་ལས་དཔེ་བཟང་པོ་ཅིག་སྟོནམ་ཨིནམ་མ་ཚད་ལས་འགུལ་ཡིག་ཚང་གི་ཁ་ཐུག་ལས་མཉམ་རུབ་བརྩོན་ཤུགས་ཀྱིས་ལཱ་ལེགས་ཤོམ་འབད་བའི་ཁེ་ཕན་དང་ཕན་ནུས་བཟང་པོ་བྱུང་ཡོད་པའི་རྟགས་མཚན་སྟོནམ་ཨིན་མས། ད་ཞིང་ཆུ་ལྷོདཔ་ལས་བརྟེན་མི་སེར་ཚུ་ལྕང་ལཱ་དང་སོ་ནམ་གྱི་ལཱ་སྣ་ཚོགས་ལུ་སྤྲོ་སྟོབས་ཆེ་བའི་སྒོ་ལས་ལཱ་འབདཝ་ཨིན་མས། ཞིང་ཆུ་འདི་ཡུན་བརྟན་སྦེ་གནས་ནིའི་དོན་ལས་ཞིང་ཆུའི་ཆུ་དཔྱད་ཚོགས་པ་ཡང་བཟོ་ཡོདཔ་མ་ཚད་འཛིན་སྐྱོང་དང་ཉམས་བཅོས་ལེགས་ཤོམ་འཐབ་ནིའི་དོན་ལུ་བཅའ་ཁྲིམས་བཟོ་སྟེ་སྦྱོང་བརྡར་ཡང་འབད་ཡོདཔ་ཨིན། ལས་འགུལ་འཛིན་སྐྱོང་པ་གིས་ལས་འགུལ་གྱི་གྲུབ་འབྲས་དང་དམིགས་གཏད་གྲུབ་མི་ཚུ་གི་སྐོར་ལས་བཤད་ཅི། ཟད་འགྲོ་འབད་བ་ཅིན་ཏེ་ས་ཡ་551དེ་ཅིག་བཏང་ཡི། ཏེ་ང་བཅས་ཀྱིས་ཌོ་ལར་ནང་འབད་བ་ཅིན་ས་ཡ་6དེ་ཅིག་གི་ཅིག་བཏང་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་རྐྱབ་ནི་གི་དུས་ཚོད་འདི་ཏེ་ལོ་གཉིས་ཀྱི་དེ་འབདཝ་ད་ལུ་ཅིག་ད་ཟླཝ་16 15 16དེ་ཅིག་མཇུག་སྒྲིལ་ལས་འགུལ་འདི། ཨ་ནི་འབདཝ་ད་ལུ་ང་བཅས་ཀྱིས་རུང་ཏེ་སྤུས་ཚད་ཀྱི་ཐོག་ལས་འབད་དེ་འབད་ཞུ་རུང་གནམ་མེད་ས་མེད་ལེགས་ཤོམ་ཨིན་པས། དེ་ལས་ང་བཅས་ཀྱིས་ ལཱ་འདི་ལཱ་འབད་དེ་འབད་ས་རུང་དུས་ཚོད་ཁར་ལུ་ཏེ་དུས་ཚོད་མ་རྫོགས་ལས་ར་ཏེ་ང་བཅས་ལཱ་འདི་མཇུག་བསྡུ་ཡི། ཨ་ནི་འབདཝ་ད་ལུ་གནམ་མེད་ས་མེད་ང་བཅས་ཀྱི་ལཱ་འདི་ཏེ་ལེགས་ཤོམ་སྦེ་འགྱོ་དོ་ཡོད། ད་ང་བཅས་ཀྱིས་རུང་ད་ཀོན་ཊེཀ་ལུ་འབད་དེ་འབད་ས་རུང་ང་བཅས་ལས་འགུལ་གྱི་ཁ་ཐུག་ལས་རྫོང་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱི་ལོ་2024སྤྱི་ཟླ་དྲུག་པའི་སྤྱི་ཚེས་7ལུ་མི་སེར་ཚུ་དང་གཅིག་ཁར་རྫོང་ཐོག་ལས་ཞིང་ཆུ་གསརཔ་གི་སྒོ་འབྱེད་རྟེན་འབྲེལ་མཛད་གནང་སྟེ་མི་སེར་གྱི་ཡར་རྒྱས་གོང་འཕེལ་དང་ཕུན་སུམ་ཚོགས་པའི་བཀྲ་ཤིས་སྨོན་ལམ་ཞུ་ཡི། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་མཆོག་ཕང་ཡུལ་ཞིང་ཆུའི་སྒོ་འབྱེད་རྟེན་འབྲེལ་གྱི་དོན་ལས་ཕེབས་གནང་ཡི། བསུ་ལེན་ཡང་དྲག་ཤོས་རྫོང་བདག་དང་བླམ་དེ་ལས་ཀ་བཞི་དང་ཕང་ཡུལ་གྱི་རྒཔོ་མི་སེར་དང་གཞུང་གཡོགཔ་ཚུ་གིས་ཞུ་གནང་ཡོདཔ་ཨིན། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་སྐུ་མགྲོན་གཞན་དང་གཅིག་ཁར་སྔར་གྱི་ལམ་སྲོལ་ཐོག་ཞིང་ཆུ་དེ་གཞུང་འབྲེལ་གྱི་ཐོག་ལས་སྒོ་འབྱེད་རྟེན་འབྲེལ་མཛད་གནང་ཡོདཔ་ཨིན། སྒོ་འབྱེད་རྟེན་འབྲེལ་གྱི་ཤུལ་ལས་མི་སེར་སོ་ནམ་པ་གིས་མ་རའི་བྱ་གི་ལྕངམ་འབག་སྟེ་ཞིང་ཁ་ལུ་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་སྒོ་འབྱེད་མཛད་ནི་གི་དོན་ལས་བསྐྱལཝ་ཨིན་མས། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་འཕྲུལ་ཆས་ཀྱི་ཐོག་ལས་ལྕངམ་དེ་མི་སེར་དང་མཉམ་གཅིག་བཙུགས་གནང་ཡི། མི་སེར་སོ་ནམ་པ་ཚུ་གིས་ལྕང་ལཱ་དང་ཞིང་ལཱ་འབདཝ་ད་ལུ་འཕྲུལ་ཆས་ཀྱི་ཐོག་ལས་ལྕངམ་ཅིག་མེན་པར་རང་ལུགས་ཀྱི་ལམ་སྲོལ་ཐོག་ལས་གླང་ཡང་གཡོག་བཀོལ་དོ་ཡོདཔ་ཨིན་མས། རྩིས་ལས་བྱས་པ་ཅིན་ཏེ་ཧ་ལམ་ཏེ་ས་ཡ་550ལྷགཔ་ཅིག་གི་ཏེ་ལས་འགུལ་འདི་ཨིན་པས་ལགས། སང་ཕོད་ཡང་ནི་གཞེས་ཕོད་འདི་ཅིག་ཁ་ལས་ཐིམ་ཕུག་ཁྲོམ་ཁ་ལུ་འགྱོཝ་ད་ལུ་ང་ར་གི་རེ་བ་ལས་འབད་བ་ཅིན་ཆུང་ག་དེ་གི་སྨོ་ཟེརཝ་ད་ང་བཅས་ཤར་ཕང་ཡུལ་གྱི་ཨིན་ཟེར་ཤར་ཀ་བཞི་གི་ཨིན་ཟེར་ཏེ་བཙོང་པར་ཡང་འབག་ཐོན་འོང་ནི་གི་རེ་བ་ཡོད་ཟེར། ང་བཅས་ཡང་ཉོ་སྦེ་སྦེ་ཏེ་བཟའ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། Today, the opening of Phangyul irrigation will be one of the milestones of UNDP Bhutan partnership that will stay for a long time. It will be the fingerprint of this irrigation will not only touch the communities of Phangyul in Kazi, but also, as my colleague was saying, this rice will reach the market, but I hope will go beyond Thimphu. Hopefully, this rice will also be sold in Tokyo markets and other markets as well, given the quality of the rice. ད་ནཱ་ལས་ཕར་ཨེ་ཀར་1200གི་ང་བཅས་ར་གི་བྱ་ཙམ་ཅིག་བཙུགས་ནི་མེན་པར་གཞན་ལོ་ཐོག་ག་ཅི་ར་བཏབ་འབད་ག་ཏེ་འདི་ཚུ་ཞིབ་འཚོལ་འབད་ནི་གི་དོན་ལས་ཏེ་ང་བཅས་ནཱ་ཡུ་ཨེན་ཌི་པི་གི་ཧོངས་ལས་མ་དངུལ་རྒྱབ་སྐྱོར་གནང་བཞིན་དུ་ཏེ་ང་བཅས་ཀྱིས་ཐོན་ལས་བཙུགས་ཏེ་གི་སྦེ་ཞིབ་འཚོལ་འབད་རུང་ཟེར་ཞུ་ནི། ཏེ་རེ་ལས་རོགས་གཞུང་བཀའ་དྲིན་ཆེ་སྦེ་ཏེ་དཔེ་ཤིག་འོ་དེ་ནང་ང་བཅས་ནཱ་ལྷོད་སྦེ་འབད་ཞིནམ་ལས་ང་བཅས་ར་ཏེ་གནམ་མེད་ས་མེད་ས་ལང་སྟེ་གི་སྦེ་ཏེ་ད་ལཱ་འབད་ནི་ལས་ཏེ་ད་རེས་བ་སི་ད་མོ་ཨིན་ལགས། ཏེ་ཕར་ལས་མར་གྱི་ལྕང་ལཱ་རྐྱབ་སའི་ཆུ་གི་དེ་ཚུ་ག་ར་ཁ་པ་ཧུ་ལྕང་ལཱ་རྐྱབ་སོ་ལོ་ལགས། ཏེ་འདི་ནང་ལུ་ང་བཅས་ར་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཆུ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ད་ང་བཅས་ཀྱིས་ནཱ་ལས་ཕར་ཏེ་ལན་བདའ་འགྱོ་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་ད་དཔའ་ཉམས་ཀྱིས་ངལ་རངས་ཅིག་སྐྱེས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནངས་པ་བེ་ཆུ་འདི་ནཱ་ལྷོད། ཏེ་ང་བཅས་ར་ནཱ་ཕང་ཡུལ་རྒེད་འོག་ནང་ལུ་ཏེ་མི་སེར་འདི་ཚུ་ཡང་གནམ་མེད་ས་མེད་སེམས་དགའ། ཏེ་ད་ག་ར་ཡོདཔ་ཅིག་ལྕང་ལཱ་རྐྱབ་ནི་ཏེ་ག་ར་གྲ་སྒྲིག་སྦེ་ཏེ་ད་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ལགས། ཕང་ཡུལ་ཞིང་ཆུ་འདི་ང་བཅས་མི་སྡེ་མཉམ་རུབ་དང་ཡུན་བརྟན་འཆར་གཞིའི་ཐོག་ལས་འདེམས་ཁོངས་དཔེ་བཟང་པོ་ཅིག་སྦེ་སོང་ཡོདཔ་ཨིན། དུས་མ་འོངས་པའི་དོན་ལས་བརྡ་སྟོན་གྱི་རེ་བ་འདི་གིས་རྒྱལ་ཡོངས་ཀྱི་བཟའ་འཐུང་རང་མགོ་རང་འདྲོངས་དང་ཉེན་སྲུང་ལུ་ཕན་ཐོགས་སྦོམ་ཡོདཔ་ཨིན། ལོ་59ལང་མི་ཨམ་གཡུ་སྒྲོན་དང་བཟའ་ཚང་ཚུ་དར་དཀར་ན་རྫོང་ཁག་ཚང་ཁ་རྒེད་འོག་གཡུས་ཉམས་ལེན་ཐང་གི་ཁྱིམ་གུང་པ་55ཡོད་པའི་གྲས་ལས་གཅིག་ཨིན། མོ་དང་མོ་རའི་བཟའ་ཚང་ཚུ་ལུ་ས་ཆ་ཨེ་ཀར་5དེ་ཅིག་ཡོད་རུང་ཞིང་ལཱ་རྒྱ་ཆེ་དྲགས་ཅིག་ག་ནི་ཡང་འབད་མ་ཚུགས་པར་འདུག། དེ་ཡང་མོ་རའི་ས་གཞི་ཚུ་རྡོ་ཁ་ཁ་སྦེ་གྱེན་གཟར་དྲགས་གུ་ཆགས་ཏེ་ཡོདཔ་ལས་ཞིང་ལཱ་འབད་ནི་ལཱ་ཁག་བཏང་སྟེ་ཡོདཔ་ཨིན། ཨིན་རུང་ད་ལས་ཕར་གནས་སྟངས་འདི་དེ་སྦེ་མི་འོང་ནི་ཨིན་པས། སྤྱི་ལོ་2021ལུ་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་གནང་སྟེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ཀྱི་རྒྱབ་སྐྱོར་ལས་འགུལ་འདི་གིས་མོ་རའི་ས་གཞི་ཚུ་ལྷག་ལུས་མེད་པར་ཉམས་བཅོས་དང་བསྐྱར་གསོ་འབད་དེ་ཡོདཔ་ལས་མོ་རའི་མི་ཚེའི་གནས་སྟངས་ཡང་ཡར་ཚེས་པའི་ཟླཝ་བཟུམ་གོང་འཕེལ་བཏང་སྟེ་ཡོད། ཧེ་མ་ཧེ་མ་ནཱ་ལྷོདཔ་ད་འདི་ང་བཅས་ཁྱིམ་ནང་ཕོ་རྒྱས་མེད། ད་ས་སྦོམ་ཟེར་ལཱ་ག་དེ་འབད་ཚུགས་ག་མནོ་འདྲོག་འདྲོག་ཅི་ལགས། ད་དུས་ཅི་འབད་ནཱ་ལས་གཞུང་གིས་རུང་ས་ཨ་རིག་ཅིག་གནང་བས་ཟེར་མནོ་སེམས་དགའ་ཡི་ལགས། གཡུ་སྒྲོན་བཟུམ་སྦེ་ལས་འགུལ་འདི་གིས་ས་གནས་འདི་ཁར་གྱི་ཁྱིམ་གུང་པ་54གི་ཞིང་ཚུ་ཡང་ཉམས་བཅོས་འབད་དེ་ཡོད། གལ་གནད་ཆེ་བའི་འཕེལ་འགྱུར་འདི་གིས་དཀའ་སྡུག་གི་ལཱ་འབད་མ་དགོ་པར་འཇམ་ཏོང་ཏོ་ཆགས་ཡོདཔ་མ་ཚད་ས་བཅུད་བཏང་ནི་ནང་ཁེ་ཕན་འབྱུང་མི་འདི་གིས་ཐོན་ཤུགས་དང་འཚོ་བའི་མཐུན་རྐྱེན་ཡར་དྲག་བཏང་སྟེ་ཡོད། ས་གཞི་འཛིན་སྐྱོང་གི་ལཱ་འདི་ཚུ་ཨ་ནི་བཟུམ་སྦེ་གནང་སྦེ་གནམ་མེད་ས་མེད་དགའ་ཏོག་ཏོ་ལཱ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཡར་སོ་ཡི་ལགས། ད་འདི་ ཆུ་བཀག་ས་ག་ཅི་ར་འབད་རུང་རྐྱབ་ས་རྐྱབ། ཏེ་ད་ང་བཅས་ཀྱི་ས་གཞི་འདི་ཚུ་ག་ར་འཛིན་སྐྱོང་གིས་ཏེ་ལེགས་ཤོམ་སྦེ་ས་བཅད་འབདཝ་ད་ཁྱད་པར་འདི་ས་དང་གནམ་གྱི་བཟུམ་ཅིག་ར་ཆགས་ཅི་ཟེར་ཞུ་ནི་ཨིན་ལགས། མ་པ་ཧེ་མ་འདི་ང་བཅས་ཨ་ནི་སྦེ་རྡོ་ཨིན། ཨ་ནི་འབདཝ་ད་ཏེ་ཨ་ནི་རྩིགཔ་རྐྱབ་ནི་ཨ་ནི་འདི་ཚུ་འདི་མ་ཤེས་ལགས། ང་བཅས་ཨ་ནི་སྦེ་ཐང་སྟོང་སྦེ་ར་བཞག་སྟེ་ལཱ་འབདཝ་ད་མ་ཏེ་ཨ་ནི་སྦེ་སྡོད་པ་ལགས། ཏེ་ཤུལ་ལས་སོ་ནམ་འགོ་དཔོན་གྱིས་ཏེ་ཨ་ནི་བསྟན་སྦེ་ཏེ་ཨ་ནི་སྦེ་རྡོ་རྩིགཔ་བཞག་པ་ཅིན་ཏེ་ལཱ་འབད་དགོ་སྡོད་པ་ལགས། གནམ་གཤིས་གནས་སྟངས་ཀྱིས་སྦེ་ཆུ་དང་འདི་ཚུ་ཏེ་མེད་རུང་ཏེ་པའིཔ་ཚུ་བསྣོར་ཆུ་ཚུ་བཏོན་ཏེ་ང་བཅས་ར་མར་མཐོ་ས་ནང་ལུ་སྦེ་ཏེ་ད་ཆུ་གི་སྦེ་ཏེ་ཊེང་ཀི་བཟོ་ཏེ་ནང་ལུ་ཆུ་བསགས་ཏེ་ནང་ལུ་སྦེ་ཏེ་པའིཔ་བཙུགས་མར་བཏོན་ཏེ་གནམ་མེད་ས་མེད་མ་ཏོག་ཏོ་སྦེ་ལགས། ཨ་ནི་སྦེ་བཟོ་གནང་ཡི་ལགས། དར་དཀར་ན་གིས་མ་དོ་བར་ལས་འགུལ་འདི་གིས་གཞན་རྫོང་ཁག་བདུན་གྱི་ནང་ལུ་ཡང་ཡུན་བརྟན་ས་གཞི་གོང་འཕེལ་གྱི་ལས་སྣ་ཚུ་འབད་དེ་ཡོདཔ་ཨིན། མ་ཨུང་དང་སྐ་དང་རེ་འདི་གི་ལེབ་ཀ་དང་ཀ་དང་རེ་ཨའི་གི་སེམས་ཤུགས་ཨུ་ནི་ནི་སོ་ལོ་བ་ཆེ་ནི་ཨོམ་ཨུང་ཐོང་པ་མ་ཐ་བ་ནི་ལའི་ཕི་ལེ་ག་རེ་བ་ཆ་ས། पहिला त पुरा मन मरेर अब के गरेर बस्नु होला, कसरी खानु होला जस्तो भएको थियो। अहिले त सरकारले सहायता दिएर हामीहरू त पुरा खुसी भएको छ सर। འདས་པའི་ལོ་ཕྱེད་དང་གཅིག་ནང་ལུ་ལས་འགུལ་འདི་གིས་ལས་འགུལ་ས་གོ་རྫོང་ཁག་བརྒྱད་ནང་ལུ་ས་གཞི་འཛིན་སྐྱོང་གི་ཐབས་ལམ་ཐོག་ལས་ས་ཆ་ཡོངས་བསྡོམས་ཨེ་ཀར་230དེ་ཅིག་ཉམས་བཅོས་དང་བསྐྱར་གསོ་འབད་ཚུགས་ཏེ་ཡོད། དེ་ཡང་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་དཔེར་ན་རྩྭ་ཡི་སྒལ་ཚིགས་དང་རྡོ་ཡི་སྒལ་ཚིགས། ཆུ་བྱ་ཅེཀ་ཌེམ་དང་ས་ཡི་སྒལ་ཚིགས། ཆུ་བཞི་མཉམ་སྡེབ་དང་གྱེན་རྩྭ་སྟེང་བཟོ་ནི་ཚུ་ལག་ལེན་འཐབ་སྟེ་ཡོདཔ་ལས་གྱེན་ས་དང་ཞིང་སྟོང་ཉམས་ཆག་ཤོར་མི་ས་གཞི་ཚུ་སོ་ནམ་གྱི་ལཱ་གི་མཐུན་རྐྱེན་ཡོད་དགུ་འཛོམས་པའི་ཕུན་སུམ་ཚོགས་པའི་ཞིང་ཅིག་ལུ་བསྒྱུར་བཅོས་འབད་དེ་ཡོད། ཡུན་བརྟན་གྱི་ས་གཞི་འཛིན་སྐྱོང་གི་ཐབས་ལམ་ཚུ་ཡང་གནམ་གཤིས་འགྱུར་བའི་གདོང་ལེན་ཚུ་བྱུང་བའི་དུས་སུ་སོ་ནམ་གྱི་ལཱ་ཡར་དྲག་བཏང་ནི་གི་ཐབས་ལམ་གཙོ་ཅིག་ཨིན། བར་རྡོ་རྒེད་འོག་གི་ཁོམ་ཤར་གཡུས་ཚན་འདི་གཞལམ་སྒང་རྫོང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ཚུ་ལས་གཅིག་ཨིན། ཁྱིམ་གུང་125དེ་ཅིག་ཡོད་པའི་གཡུས་ཚན་འདི་འཚོ་བ་སོ་ནམ་ལུ་བརྟེན་དོ་ཡོདཔ་ཨིན། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་ཁོང་ར་ཚུ་གི་འཚོ་བའི་མཐུན་རྐྱེན་ལུ་སྟབས་མ་བདེཝ་ཆགས་ཏེ་འདུག། खेसो यहाँ होइन, छु गातो खान। उपर होइन, ठाउँले ठाउँले रोप्पा छाड्नु पाया पे खोर। खोर्न पाया खोर्दी दरो ओइ, जिची थु मे नाम नि मु। ད་ཁོ་གིས་གནམ་མེད་ས་མེད་ཀྱི་དཀའ་ངལ་གྱིས་སྦེ་ད་དེ་ནང་ཨ་རིང་གང་པོ་ཡང་ཧེ་ནི་ནག་ཁན་གང་པོ་ཡང་འཐུང་མ་ཚུགས་པར་མི་དེ་ནང་རོན་འགྱུར་ཏེ་ར་ནག། ཞིང་ཆུ་བཀལ་ནི་འདི་གིས་རྫོང་ཁག་འདི་ནང་བྱཱ་གི་ཐོན་སྐྱེད་ཚུ་ཤུགས་སྦེ་ར་མར་ཕབ་འགྱོ་ནུག། ས་གནས་འདི་ནང་སྤྱི་ལོ་2005ལུ་ལྕང་ལཱ་ས་གཞི་ཨེ་ཀར་62000ཡོད་མི་འདི་ལས་སྤྱི་ལོ་2015ལུ་ས་གཞི་ཨེ་ཀར་ཧ་ལམ་50000ལུ་མར་ཕབ་འགྱོ་ནུག། ཧེ་མ་གི་ཀ་ཡོད་མི་འདི་ད་རེས་ནངས་པ་ཀ་སྐམ་སྟེ་གི་སྦེ་འགྱོ་བའི་སྐབས་འདི་ལུ་ཏེ་ཡུན་བརྟན་སྦེ་ཏེ་ང་བཅས་ར་གིས་ད་བརྟན་ཏོག་ཏོ་ཅིག་འགྱོ་མ་ཚུགས་ནི་འདི་གིས་ཞིང་ཆུ་གི་སྟབས་མ་བདེཝ་ཐོན་པ་ཐོན་བཞིན་དུ་ར་སྡོད་ཡི་ཟེར་ཞུ་ནི་ལགས། གནད་དོན་འདི་ཚུ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་ སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་ལས་འགུལ་འདི་གིས་གཡུས་སྒོ་འདི་ནང་ལུ་གནམ་གཤིས་ཀྱི་གདོང་ལེན་དང་ལྡན་པའི་ཆུ་ལམ་རྐྱབ་ནི་རོགས་རམ་འབད་དེ་ཡོད། ཚད་ཐུབ་ཆུ་དུང་གི་ཞིང་ཆུ་ལམ་ལུགས་འདི་གིས་ཧེ་མའི་ཞིང་ཆུའི་དབྱེ་བ་ཚུ་ལུ་གདོང་ལེན་འབྱུང་དོ་བཟུམ་མེན་པར་རྒྱུན་ཆད་མེད་པར་ཆུ་རྒྱུ་ནི་ལུ་ངེས་གཏན་བཟོ་ནི་ཨིན་པས། ང་བཅས་ར་འབྲུག་ལུ་དུས་དང་དུས་སུ་ས་རུད་ཐོན་ཏེ་ར་སྡོད་དོ་ཡོད་མི་དང་འབྲེལ་ཉེན་སྲུང་མེད་པའི་ཆུའི་དབྱེ་བ་ཚུ་འཕྲལ་འཕྲལ་ར་ས་རུད་དང་ཤིང་གི་ཞལ་ལག་དེ་ལས་ར་རོ་ཚུ་གིས་བསུབ་དོ་ཡོདཔ་ལས་ཐེངས་ཁ་ར་ས་རུད་ཐོན་ནི་ལུ་རྒྱུ་རྐྱེན་འབད་དོ་ཡོདཔ་ཨིན། ཏེ་ཨ་ནི་པའིཔ་འཐུཝ་ད་ལུ་ད་ལྟོ་ཨ་ནི་མེ་ཤིན་གྱིས་འབདཝ་སྨོ་ལགས། རྒེད་འོག་ནང་ལུ་འགྱོཝ་ད་ལུ་ཁོང་གིས་ཨ་ནི་ཤུབས་བཟུམ་སྦེ་ལགས། པའིཔ་གཉིས་ཀྱི་བར་ན་ལུ་ཤུབས་བཟུམ་སྦེ་ཕྱི་ཁ་ལས་སྦེ་སོ་ཀེཊ་སྦེ་བཙུགས་བཞགཔ་མས་ལགས། ཨ་ནི་དང་ཨ་ནི་ཁྱད་པར་ག་ཅི། ཨ་ནི་སོ་ཀེཊ་འདི་འཐེན་འགྱོཝ་ལགས་ས་རེ། ཨ་ནི་པྲེ་ཤར་ཨ་ནི་ཡར་ལས་མར་ཆུ་ཤུགས་འོང་མི་སྒང་ལས་དེ་ནི་ཟེར་མ་ཚུགས་པར་འཐེན་འགྱོཝ་ལགས། ཨ་ནི་འདི་འཐེན་མི་དང་ཨ་ནི་མ་འཐེན་མི་འདི་ཨ་ནི་ཅོག་འཐདཔ་སྦེ་འཐེན་འོང་ལགས་ས། ཨ་ནི་ཆག་འཇོག་ཚུ་ཡོད་ར་མེད་ལགས། གནམ་གཤིས་གདོང་ལེན་དང་ལྡན་པའི་ཆུ་ལམ་གསརཔ་རྐྱབ་ནི་གིས་མ་དོ་བར་ལས་འགུལ་འདི་གིས་སོ་ནམ་ས་གཞི་ཨེ་ཀར་120་དེ་ཅིག་ལོག་སྟེ་ར་བཟའ་ཆས་འབད་བཏུབ་བཟོ་སྟེ་ཡོད། ཆུ་ལམ་གསརཔ་གི་ལས་འཆར་འདི་གིས་ལོ་ངོ་མང་རབས་ཅིག་གི་རིང་ལུ་བཟའ་ཆས་མ་འབད་བར་ལུས་ཡོད་མི་རྒྱ་གཞི་ཚུ་ཡང་ཉམས་གསོ་འབད་ནི་ལུ་ཕན་ཐོགས་ནི་ཨིན་མས། ང་བཅས་ཀྱི་ཞིང་ཆུ་འདི་ཏེ་མ་ལམ་ལམ་ལས་ད་ལས་འགུལ་ཁ་ཐུག་ལས་ཏེ་ཉམས་གསོ་འབད་དེ་ད་ཞིང་ཆུ་བཏོན་ནི་གང་ཨིན་ལགས། ད་བཏོན་ཚར་བའི་སྒང་ལས་ཏེ་ཁྱད་པར་སྦོམ་ཆགས་འོང་ཟེར་ནི། ཏེ་ག་ཅི་ལོ་འོང་འབབ་ཀྱི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ཏེ་གཡུས་སྒོ་གི་མི་སྡེ་གི་དེ་ལས་ང་བཅས་རྒེད་འོག་གི་གནས་སྟངས་འབད་རུང་ཏེ་གནམ་མེད་ས་མེད་འགྱུར་བ་འགྱོ་འོང་ཟེར་ནི་ལགས། ཁོམ་ཤར་ལུ་ཆུ་ལམ་རྐྱབ་མིའི་ལས་འཆར་འདི་རྫོང་ཁག་བརྒྱད་ཀྱི་ནང་ལུ་ཀི་ལོ་མི་ཊར་55ལས་ལྷག་པའི་ཆུ་ལམ་རྐྱབ་པའི་སྒང་ཡོད་པའི་ལས་འཆར་བརྒྱད་དེ་ཅིག་ཡོད་པའི་ནང་ལས་ཨེ་ཀར་གཅིག་རྐྱངམ་ཅིག་ར་ཨིན། དེ་བཟུམ་མའི་ཆུ་ལམ་རྐྱབ་ནིའི་ལས་འཆར་སྦོམ་ཤོས་ཅིག་འདི་ཞིང་ཆུ་སྐད་གྲགས་ཡོད་པའི་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོད། ལས་འགུལ་འདི་གིས་ད་རུང་ར་ལས་འགུལ་ས་གོ་རྫོང་ཁག་བརྒྱད་ཀྱི་ནང་འཁོད་ཧེ་མའི་ཆུའི་དབྱེ་བ་35དེ་ཅིག་གནམ་གཤིས་གནས་རྙིང་བཀག་ཐབས་དང་ལྡནམ་སྦེ་བཟོ་ནི་ཨིན་པས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612015དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་རྒས་ཆུ་བཟི་བ་ཨིན་ན། ཡ་ཨིན་མས། ཆུ་གི་དཀའ་ངལ་ལས་ཏེ་ཇོ་ར་མི་ཐོན་ནི་མས་ཏེ་ད། ག་ལས་ཧོད་ནཱ་བཏང་ཤིག། ང་འབག་འོང་གེ། ཁྱོད་ར་ནཱ་སྡོད་ད། ཁྱད་མེད། དེ་བ་འདི་ཏེ་ང་བཅས་གཉིས་སྦེ་ཤེས་ཐོག་དུང་སྦེ་འགྱོ་བ་ཅིན་ཆུ་ལེན་ནི་འདི་ཏེ་ཡུདཔ་ཐེངས་ཅིག་ར་འབད་བཏུབ་པ། འགྱོ་ཤིག། སླབ་ཤིག་ཨ་རྒས། ང་བཅས་འདི་ད་རེས་ནངས་པའི་ཨ་ལུ་བུ་ཚུ་ཨིན་པས། ཏེ་ཁྱོད་ཧེ་མ་ཆུང་ཀུ་སྦེ་སྡོདཔ་ད་ཆུ་གི་དཀའ་ངལ་དེ་སྦེ་ར་སྡོད་ཅི་ཡ། ག་ལས་འོང་མ་ས། གཡུས་འདི་གི་མིང་ར་ཏེ་དར་ཇ་སྒང་ཟེར་མདའ་རྩེད་རྡུང་ས་གི་ས་གོ་ཅིག་མེན་པར་ཆུ་གིས་ཕྱུག་པའི་གི་གཡུས་ཅིག་ཨིན། དེ་སྒང་ཏེ་དར་ཇ་སྒང་ཁ་སྒང་ཁ་གི་བར་ན་ལུ་ཆུ་མིག་རེ་རེ་ཕྱེ་ནི་ཡོད་དེ། ཝའེ་ཨིན་ན། དེ་འབད་བ་ཅིན་གཡུས་སྒོ་འདི་གནམ་མེད་ས་མེད་འགྱུར་བཅོས་འགྱུར་བའི་ལོ་རྒྱུས་ཨིན་མས། ནཱ་བུ་སྒོ་སྒྲོམ་ནང་ཡོད་ཚད་ལུས་དྲོ། ཟས་ཧོད་ནང་ཡོད་ཚད་སེམས་སྐྱིད་སྦེ་སྡོད་སྡོདཔ་ཙམ་ཅིག་ར་མེན། དཀའ་ངལ་འདི་གཙོ་བོ་ག་ཏེ་ལས་ཨིན་ན་ར་མ་ཤེས་པས། གདོང་ཁར་ཆུ་སྐམ་མི་འདི་རྒྱབ་ཁར་མ་བཏུབ་པའི་གི་ཆ་རོགས་ལེ་ཤ་འཛོམས་ནི་འདི་གིས་ཨིན་མས་སྨ་རེ། སྐུ་གཟུགས་སྐུ་གཟུགས། དུས་སུ་བབ་པའི་གི་ཆབ་བཟུམ་ནཱ་མེ་ཌམ་ཀྲིག་ཀྲི་བྱོན་གནང་ཡི། ཁོང་ཚུ་ལུ་སྐབས་སུ་བབ་པའི་གི་གཏམ་བཟུམ་སྦེ་ནཱ་མེ་ཌམ་གྱི་ངོ་སྤྲོད་ཅིག་ཞུ་བ་ཅིན། ནཱ་མེ་ཌམ་འདི་ཞིབ་འཚོལ་མཁས་མཆོག་མེ་ཌམ་འཇམ་དབྱངས་ཟེར་མི་འདི་ཨིན། ད་ང་བཅས་ཚུ་གི་དཀའ་ངལ་མོ་གིས་སེལ་མ་ཚུགས་པ་ཅིན་གཞན་ག་གིས་སེལ་མི་ཚུགས། དྲི་བ་ག་ཅི་ཞུ་ནི་ཡོད་རུང་ནཱ་ལུ་དྲི་གནང་། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་དོན་ཆུ་མིག་མཐའམ་བདའ་སྟེ་རཝ་གུ་འདི་ལེགས་ཤོམ་སྦེ་ར་བདའ་འཐབ་དོ་ཏེ། འདི་ལས་ལྷག་གཞན་ག་ཅི་ཡོད་ག་ལགས། ཨིན་མས། དེ་ལེགས་ཤོམ་ཨིན། དེ་འབདཝ་ད་ཆུ་འཐོན་ས་རྐྱངམ་ཅིག་བདག་འཛིན་འཐབ་སྡོད་པ་གིས་མི་བཏུབ། ཆུ་སིམ་སའི་ས་གོ་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་མ་བཏུབ་པའི་གི་ལཱ་འདི་ག་ཅི་ཨིན་ན་སྨོ་ལགས། མ་བཏུབ་པའི་གི་ལཱ་ཟེར་རུང་མ་པ་རང་བཞིན་གྱི་རྐྱེན་གནམ་གཤིས་འགྱུར་བ་དང་ས་ཡོམ། ཆརཔ་ཡུན་རིངམོ་སྦེ་མ་ཆརཔ་རྐྱབ་སྡོད་ནི་དང་ཆརཔ་ཚད་ལས་ར་བརྒལ་རྐྱབ་ནི་ཚུ་ཨིན། ཏེ་ང་བཅས་ར་མི་ཚུ་གིས་མ་བཏུབ་པའི་གི་ལཱ་འབདན་ཆུ་སིམ་པའི་གི་ས་གོ་ཚུ་ནང་ འཆར་གཞི་མེད་པར་ཤིང་བཏབ་ས་བཅད་བཟོ་སྐྲུན་གྱི་ལཱ་འབད་ས་གཞི་ཉམས་ཆག་ཤོར་བཅུག་ནི་ཚུ་ཨིན། དེ་ལས་ཆུ་མིག་ཉམས་སྲུང་གི་ལམ་ལུགས་དང་མ་མཐུན་པའི་ཤིང་གི་རིགས་ཡུ་ཀ་ལིབ་ཊས་དང་སྡོང་ཕུང་ཤིང་བཟུམ་བཙུགས་པ་ཅིན་འདི་ཚུ་གིས་ཆུ་མང་སུ་སྦེ་ལག་ལེན་འཐབ་མི་ལུ་བརྟེན་ཏེ་ས་འོག་གི་ཆུ་འདི་མར་ཕབ་འགྱོ་དོ་ཡོདཔ་ལས་ཆུ་ཐོན་ས་ལས་ཡང་ལས་ཀྱིས་ར་མར་ཕབ་འགྱོཝ་ཨིན། ཤིང་འདི་ཚུ་གི་ར་ཏོ་འདི་སའི་ནང་ན་རིངམ་སྦེ་ར་བཏང་ནི་འདི་གིས་སའི་བཀོད་པ་མེདཔ་བཏང་སྟེ་རང་བཞིན་གྱི་ཆུའི་འཁོར་རིམ་དང་ས་ནང་གི་ཆུ་གི་གནས་སྟངས་ཚུ་འགྱུར་བཅོས་འབད་བཏངམ་ཨིན། དེ་མ་ཚད་འདི་གིས་སྦེ་སའི་ཆགས་རིམ་དང་ས་ནང་གི་ཕྲ་ཕུང་དེ་ལུ་གནོད་པའི་རྫས་སྦྱོར་ཚུ་ཡང་གསར་སྐྲུན་འབད་དེ་ས་ནང་གི་སྔོ་ཤིང་ཚུ་རྩ་མེད་བཏང་མི་འདི་གིས་སྐྱེ་ལྡན་རིགས་སྣ་ལུ་གྱོང་གུད་དང་སྐྱེ་ལྡན་གནས་སྟངས་ཚུ་ཚུལ་དང་མ་མཐུནམ་སྦེ་བཟོཝ་ཨིན། ང་བཅས་ཚུ་གིས་ལོ་ལས་ལོ་མི་རབས་ལས་མི་རབས་མ་བཏུབ་པའི་ལཱ་གིས་སྦེ་ས་འོག་ལུ་ཆུ་མ་སིམ་པར་སའི་འོག་ལུ་རྡོ་ཡི་བང་རིམ་ས་དོང་ཨི་ཀུ་ཕ་ཡར་དང་ཆུ་བསགས་ས་གི་ས་དོང་ཚུ་ནང་ཆུ་དེམ་ཅིག་མ་བསགས་པའི་སྒང་ལས་ཨ་ནཱ་ལས་ཡང་དུམ་གྲ་ཅིག་ལས་མི་འོང་། ཡང་ཅིན་ནམ་ཅིག་གི་ཚེ་ཆུ་མིག་འདི་རྩ་བ་ལས་ར་སྐམ་ནི་གི་ཉེན་ཁ་ཡོད་གོ། ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ཨ་ནཱ་གི་ཆུ་མིག་འདི་དང་ཨ་ཡར་གྱི་སྤུ་ཏོ་གཉིསཔོ་འདི་འབྲེལ་བ་ཡོདཔ་སྦེ་གསུངས་གནང་དེས་པ་ལགས། དེ་འབདཝ་ད་ཡར་ལས་མར་ནཱ་ཚུན་ཚོད་ཆུ་འོང་ཐངས་འདི་ག་དེ་སྦེ་ཨིན་ན་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཆུའི་བརྒྱུད་ལམ་གྱི་སྐོར་ལས་སླབ་པ་ཅིན་དང་པ་ར་ཡར་ལ་ཐོག་ཁར་ཆརཔ་དང་ཁཝ་རྐྱབ་མི་འདི་ས་གི་ནང་ན་ཐིམ་ཞིནམ་ལས་ས་ནང་ལས་རྩ་ཅིག་རྩ་ཅིག་ར་ས་འོག་ལུ་རྡོ་ཡི་བང་རིམ་འདི་ཚུ་ནང་རང་བཞིན་གྱིས་ཆགས་ཏེ་ཡོད་པའི་གི་ཆུ་བསགས་བཏུབ་པའི་གི་ས་དོང་ཨི་ཀུ་ཕ་ཡར་དང་གཞན་ས་དོང་ཚུ་ནང་ཆུ་འཁྱིལ་ཏེ་སྡོདཔ་ཨིན། དེ་ལས་ཆུ་འདི་ནང་ལས་འཁྱིལ་ཏེ་གང་ཞིནམ་ལས་ལུད་དེ་འོང་མི་ཚུ་ཨ་ནཱ་ལས་ཐོན་ནི་ཨིན། དེ་འབད་ནི་འདི་གིས་འབྲེལ་བ་སྦོམ་སྦེ་ར་ཡོད། ད་ག་ཅི་འབད་བ་ཅིན་དྲག་ག་ལགས། ད་ལྟོ་འདི་ལམ་མ་གི་ལབ་རྩ་བུ་དང་ཆུ་མ་གི་ཟམ་པའི་བུ་ཨིན་པས། ང་བཅས་ཀྱིས་ཨི་སི་མུཌ་གི་ལམ་ལུགས་རིམ་པ་དྲུག་འདི་ལག་ལེན་འཐབ་པ་ཅིན་བཏུབ། འདི་ཡང་དང་པ་ར་ཆུ་མིག་དང་ས་འོག་ཆུ་རྫིང་ཚུ་གི་ཕྱོགས་བསྡུས་གསབ་ཁྲ་བཟོ་ནི། གཉིས་པ་གནས་སྡུད་ལྟ་རྟོག་རིམ་ལུགས་ཞི་འགྲིག་འབད་ནི། གསུམ་པ་ཆུ་མིག་དང་འབྲེལ་བའི་མི་སྡེ་དང་གཞུང་གི་ལམ་ལུགས་ཚུ་མཁྱེན་ཚུགསཔ་འབད་ནི། བཞི་པ་ཆུ་ཁམས་རིག་པའི་གསབ་ཁྲ་བཟོ་ནི་དང་བསམ་གཞིག་བཀོད་སྒྲིག་གོང་འཕེལ་གཏང་ནི་དང་ཆུ་འབྱུང་སའི་ས་གོ་ངོས་འཛིན་འབད་ནི། ལྔ་པ་ཆུ་མིག་འཛིན་སྐྱོང་དང་གཞུང་གི་སྲིད་བྱུས་ཡར་དྲག་གཏང་ནི་དང་། དྲུག་པ་ཆུ་མིག་ཉམས་གསོ་གི་ལས་སྣ་ཚུ་གི་ཕན་གནོད་ཀྱི་དབྱེ་ཞིབ་འབད་ནི་ཚུ་ཨིན། པ་པ་པ་ཝའི། ད་ལྟོ་ར་ག་ཅི་འཐུང་ཟ་ནི་བཟུམ་སྦེ་ཁ་སྡོམ་གང་ག་རེ་བྱང་མ་སྡོད་པར་ཅིག་འབད་གེ་མེན་ན། ཨིན་པས། ད་དེ་སྦེ་མ་སྡོད་པར་ནཱ་གོ་ཤེས་ཉན་ཤེས་ཚུ་གིས་འཆར་གཞི་བརྩམས་ཞིན་ན་འཕྲལ་མགྱོགས་ར་ལཱ་ཚུ་འབད་ནི་འགོ་བཙུགས་པ་ཅིན་དྲག་ནི་མས་སྨོ་ལགས། ཨིན་པས་ཏེ། ང་བཅས་ནཱ་ལུ་འབདན་ཆུ་མིག་ཉམས་གསོ་གི་ཐབས་ལམ་གྱི་ནང་ལས་ས་དོང་བརྐོ་ནི་ནང་གཙོ་རིམ་བཟུང་དགོ། དེ་ཡང་གནམ་གཤིས་འགྱུར་བ་གི་མཐུན་འགྱུར་ཐབས་ལམ་ཅིག་ཨིན་པའི་ཁར་ལུ་ས་འོག་ཆུ་བསྐྱར་གསོ་གི་ཐབས་ལམ་ཅིག་ཡང་ཨིན། དེ་ཡང་ཐབས་ལམ་འདི་གི་ཁེ་ཕན་གྱི་འགྱུར་བ་བལྟ་ཐབས་ལུ་ཉམས་གསོ་གི་ལཱ་མ་འབད་བའི་ཧེ་མ་ཆུ་གི་ཐོན་ཤུགས་ཀྱི་ཐོ་བཞག་ནི་དང་ཉམས་གསོ་གི་ཤུལ་ལས་ཟླ་རིམ་བཞིན་དུ་ཆུ་གི་ཐོན་ཤུགས་ཀྱི་ཐོ་བཞག་སྟེ་དབྱེ་ཞིབ་འབདཝ་ད་ཧེ་མ་ཆུ་དམ་ཅིག་ཅིག་སྐར་མ་གཅིག་ནང་གང་མི་འདི་ཤུལ་ལས་སྐར་མ་ཕྱེད་བ་ཉུང་བའི་གི་དུས་ཡུན་ནང་གང་པ་ཅིན་འདི་ཁེ་ཕན་བྱུང་ཡོད་པའི་གི་བརྡ་མཚོན་ཨིན། ལགས་སོ་ལགས། དེ་འབད་བ་ཅིན་ད་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ལཱ་འགོ་སྒྲིག་གེ་ཏེ་སྨོ་ལགས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡི་མི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. His Majesty the King visits Khotaka Gyalsung Academy with a Gyalsung National Service set to begin next month. Gasa town development halted for about 8 months after contract termination. And double trouble for Bhutan as under-20 boys exit SAFF Championship and Iranian champions see off RTC Women's FC in AFC Women's Champions League. His Majesty the King visited the Khotaka Gyalsung Academy in Wangdue Phodrang yesterday and visited Punakha to meet with Dzongkhag officials from Punakha and Gasa this morning. His Majesty visited Khotaka, one of the four Gyalsung academies, yesterday. With the Gyalsung, the National Service Program, set to begin next month, His Majesty visited the academy site to oversee preparations for the first cohort of Gyalsups to start their training. His Majesty visited the extensive grounds of the academy, built with the state-of-art construction and infrastructure technology to be a home for the youth of Bhutan who will take part in Gyalsung. His Majesty granted an audience to Gyalsung Academy staff in preparation of their important work taking care of and imparting knowledge and skills to Bhutan's youth. His Majesty the King was accompanied on the visit by the Prime Minister, Chief Operations Officer of the Armed Forces, and senior government officials. His Majesty emphasized the importance of ensuring the complete safety and well-being of the Gyalsups during the time they are under the care of the Academy. Gyalsung was announced on National Day in 2019 as Bhutan's national service in order to strengthen Bhutanese youth and equip them with the right skills to succeed anywhere in the world. This is Choni Selden with BBS News. After much discussion, the Department of Surface Transport has decided not to blacktop the Gewog Center Road from Takphel to Buli in Shemgang this financial year. Instead, the department has prioritized the development of the Buli-Nyimshong Gewog Center Road, which connects Bardo and Shingkhar Gewogs. However, motorists and commuters traveling along the Takphel-Buli Road are unhappy with its poor condition. The Gewog Center Road between Takphel and Buli has worsened with deep potholes and severe damages caused by the monsoon rain. Small cars can no longer use the road. Although it was blacktopped 6 years ago, no major repairs have been done since. Motorists are urging that at least potholes could be fixed to prevent potential risks for travelers. This road has become a lot worse. It's not just small vehicles, even Bolero pickup trucks are struggling. It's especially dangerous at night because the potholes get filled with water, making it hard to see what's underneath, which causes our vehicles to hit rocks from beneath. ད་རེས་ཀྱི་གཞུང་གིས་མ་པ་ སྐུལ་འདྲེན་ནང་ཚུད་དེ་ཡོད་ལགས་ཞུ་ནི་འདི་ད་ང་བཅས་ཀྱི་ཡར་ལམ་འདི་ད། The present government has pledged to maintain our roads and we hope they will act accordingly. However, the situation is dire. Potholes need to be filled up and compacted using a roller so that commuters get a temporary relief. ཨ་ནི་རོ་ལར་རེ་བཏང་ཨ་ནི་འབད་བ་ཅིན་འདི་ཏེ་ཧེང་སྐལ་ར་ལེགས་ཤོམ་འགྱོ་འོང་མས་ཟེར་མནོཝ་མས། ཏེ་མ་པ་གཞུང་གིས་འདི་རུང་མ་པ་བཙུགས་ནི། We have been informed that the government will be resurfacing our road. However, at the moment, I would appreciate it if they could fill up the large potholes. This would greatly benefit us. Due to the poor road condition, we are facing difficulties doing business here. We have been greatly affected by the condition of the road. ཅོག་ར་ཙི་ཙི་འགྱོ་སྦེ་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ལགས་ང་བཅས་མི་སེར་ལུ། Residents said that unlike other Gewog Center roads, the Dakphel Bulli road has been damaged by heavy vehicles and rainfall with no maintenance since it was handed over to the Gewog administration. Officials from the Department of Surface Transport's regional office in Tingtibi said it has only been 2 months since they took over the management of the Gewog Center roads from the Gewog administrations. They are currently working on resurfacing the roads in phases as planned. For the Dakphel Bulli Gewog Center road, large potholes are being temporarily filled with good quality materials. An official said that the road will be fully resurfaced next year with the allocated budget. The Dakphel Bulli Gewog Center road is a crucial route connecting three gewogs in Upper Zhemgang to the rest of the gewogs in the district. The 36-kilometer road was constructed in 1994 as the first farm road in the district. For Pema Samdup in Zhemgang, Sonam Pem for BBS News. The regional Desuung office in Gelephu organized a mass clean-up campaign yesterday. This is in line with the vision of the Gelephu Mindfulness City, which aims to promote sustainable, eco-friendly and mindful living. The volunteers picked waste from Tarethang to Gakyil Gewog, including Gelephu Thromde. During the day-long cleaning campaign, 250 Desuups participated in cleaning public spaces, parks and roadsides. The volunteers collected 200 sacks of waste. The area is littered with children's diaper waste. The person responsible seems to be someone familiar with the area, as it appears to be a frequent dumping ground. We found even more diaper waste as we continued to clean. The cleaning campaign is also aimed at contributing to the national goal of creating a zero-waste society by 2030. For Karma Wangdi in Sarpang, this is Kipchu for BBS News. Now in Gasa, the new town infrastructure development work has come to a halt after the district administration terminated the construction contract in December last year. According to the district administration, the private construction company that took up the project failed to demonstrate satisfactory progress at the site. The administration further stated that the contractor has also failed to renew the performance security despite repeated reminders. This new town development site at Kolikhor remained idle for almost 8 months now. Although majority of the works, such as the construction of the internal urban roads, service duct, storm water drainage, communal septic tanks and footpaths have been completed at the site, works to lay sewer network is left incomplete. After the termination of the contract, the district administration sought legal support from the Office of the Attorney General, OAG, in June this year on how to resolve the case. They mentioned in their letter to the OAG that they tried to resolve the issue mutually, but that the contractor did not cooperate. The letter also states that the contractor was given 2 months to settle the outstanding amount with the district administration. However, the firm not only failed to settle it, but also did not respond to the district administration. Meanwhile, according to the contractor, almost all the works have been completed at the site. He said only the layout works for laying sewerage pipes has been left incomplete due to some internal issues within the district administration and plot owners. However, the district administration plans to proceed the construction works as per the directive of the Office of the Attorney General. Meanwhile, Gasa Dzongda Jigme Namgyal said the water supply project for the site is in design phase. According to the initial plan, the project was supposed to be completed by April 2022 after it was started in October 2020. Earlier, the district administration told BBS that works were delayed due to the COVID pandemic and harsh weather conditions in the district. There are more than 50 commercial and residential plots allocated in the area. The new town occupies an area of 74 acres. For Changa Dorji in Gasa, Namgay Dem, BBS News. Imagine being a retired civil servant grappling with diabetes and other age-related illnesses. While many might turn to hospitals and medication, 70-year-old Kharananda Sharma from Singega village in Tashiling Gewog took a different path. He chose to cultivate dragon fruits on his land in Samtse. What began as a personal mission to improve his health has now blossomed into a thriving agricultural enterprise. Today, with his diabetes under control, he proudly tends to hundreds of dragon fruit plants all on his own. Several years ago, Kharananda Sharma, who had long struggled with diabetes and other age-related ailments, was introduced to the idea that dragon fruit, with its many health benefits, could help him manage his condition. མར་ལི་མི་ཐང་འགྱོ་སྦེ་ལི་མི་ཐང་ལྟཝ་ད་ལུ་རྡོག་མ་མཐོང་ཅི་ལགས། ཏེ་ཨ་ནི་གི་རྡོག་མ་མཐོང་ཞིནམ་ལས་ང་གིས་ The moment I first saw the dragon fruit in Lingmethang, Mongar, I looked it up online and discovered its potential to help with illnesses like diabetes, cancer, piles, and more. That's when I decided to start cultivating it on my land. ཅིག་ཨ་ནི་ང་བཅས་ཀྱི་པའིལསི་སླབ་མས་པ་ཨིང་ལིཤ་ནང་འདི། ཨ་ནི་ལུ་ཕན་ཐོགས་ནི་མས་ལགས། Determined to take control of his health, Sharma planted a few dragon fruit cacti on his 70 decimal plot of land in Samtse. He said the results were remarkable. With his piles and asthma cured and his diabetes under control, Sharma is now a regular sight in his fields, diligently nurturing his dragon fruit plants. Unlike other fruits, dragon fruit boasts a long harvest period from August to October, and each plant, on average, produces about 20 kilograms of fruit. ཨིན་ཟླ་ལྔ་པ་ལས་འགོ་བཙུགསཔ་མས་ལགས། The fruit starts to ripen from May to June and continues to be harvested over an extended period. I typically harvest two to three times from a single tree each month. བཏོག་པར་འོངམ་མས་ལགས། This year, Sharma has begun exploring new markets for his harvest. He is reaching out to urban areas, considering partnerships with local businesses, and engaging with relevant offices to secure a steady market for his produce. ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་འབདན་ཧ་ལམ་ཊོན་བཞི་ལྔ་དེ་ཅིག་ཅིག་ཐོན་ནི་མས་ལགས། In 2 to 3 years from now, I anticipate that my harvest will reach several tons. I am currently in discussions with officials from the Agriculture Ministry and have yet to finalize an agreement with the Food Corporation of Bhutan for the sale of my fruits. ང་བཅས་གན་རྒྱ་འཇོག་དགོ་དེ་ང་བཅས་ཀྱིས་བལྟ་གེ་ཟེར་གསུངས་ཏེ་འབད་ལགས་ཁ་ཙ་ནི། In addition to dragon fruits, Sharma has diversified his farm by placing beehives among the plants for better pollination and planting lentils in the empty spaces. Currently, he grows two types of dragon fruit, white and red, selling them at 250 and 400 ngultrum per kilogram, respectively. In Kharananda Sharma's care, dragon fruit has become more than just a plant. His thriving farm is a testament to how the hardest struggles often yield the sweetest rewards. For Pasang Dorji in Samtse, this is Kinzang Lhaden, BBS News. A cycling race was held in Bumthang on Friday as part of the National Mushroom Symposium and the Ura Mushroom Festival. The Agriculture Minister flagged off the race from Chamkhar. The first edition of the race, titled Ura Shertangla Challenge, saw the participation of one female rider and 34 male riders aged between 14 and 65 years. The 50-kilometer race from Chamkhar to Ura was won by Sherab Gyalsey in 1 hour and 48 minutes. Top performers in various categories were awarded cycles and cash prizes. The Bumthang District Administration organized the event to promote cycling culture and a healthy lifestyle and showcase the beautiful landscape of the district. Now in sports, RTC Women's FC started their AFC Women's Champions League preliminary stage campaign in a disappointing defeat at the hands of Iranian champions Bam Khatoon FC at the Changlimithang Stadium this evening. RTC struck first with Ritu Purna Chakma's long ranger in the 27th minute, slipping past the goalkeeper. However, the Iranian side drew level 6 minutes later. They went on to score another in the 75th minute, which eventually proved to be the winner. RTC's next match is against Hong Kong China's champions Kitchee SC on Wednesday. And it was a heartbreak for Bhutan as the under-20 boys exited the SAFF Under-20 Championship in dramatic fashion this evening. In the semi-final match played at the AMFA complex in Kathmandu, Bhutan opened the scoring in the 56th minute through Jitsan Dorji's long-range effort. In a dramatic turnaround in the 77th minute, Bhutan was reduced to 10 men after midfielder Kinzang Tenzin was sent off, with Nepal equalizing moments later. The match went to penalties after it ended in a 1-1 draw at full time. In the penalty shootout, the Nepalese goalkeeper made two saves, denying Bhutan's Jigme Namgyal and Ugyen Dorji, and sent his country to a 4-1 victory on penalties. Nepal will face either India or Bangladesh in the final on Wednesday. Now a reminder of the headlines. His Majesty the King visits Khotokha Gyalsung Academy with Gyalsung National Service set to begin next month. Gasa town development halted for about 8 months after contract termination. And double trouble for Bhutan as under-20 boys exit SAFF Championship and Iranian champions see off RTC Women's FC in AFC Women's Champions League. In the weather forecast from the NCHM, mostly cloudy to cloudy weather with light rain is expected over the country during the next 3 days. Thunderstorms are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. Kuzuzangpo, you're watching Bhutan This Week, our weekly news magazine program with me, Kipchu. In our top stories this week, Their Majesties received the King and Queen of Lesotho at the Shizong. PHP 2 commissioned, expected to generate 20 billion ngultrum annually once fully operational. And vehicle import moratorium lifted after 2 years. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the throne room in Tashizong on 21st August. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashishezong this morning in an elaborate chibral ceremony where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. On their arrival at Paro International Airport in a special Druk Air flight on 20th August, Their Majesties the King and the Queen of Lesotho were warmly welcomed to Bhutan. The King and Queen of Lesotho are in Bhutan together with Their Royal Highnesses Princess Moshoeshoe Mohato Seeiso and Princess Senate Mohato Seeiso on a 7-day state visit on the invitation of His Majesty the King. The Lesotho royal family were received with a static guard of honor at the airport. The Lesotho royal family were greeted at the Paro airport by Their Royal Highnesses Princess Chimi Yangzom Wangchuck, Princess Dechen Yangzom Wangchuck and Princess Yuphalma Choden Wangchuck, as well as ministers and senior government officials. Two school children presented bouquets to the visiting royals, and students and Desuups were lined up en route to Thimphu to welcome them. Their Majesties will hold an audience with the King and Queen of Lesotho at the Tashishezong tomorrow. Phub Kim for BBS News. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore on 16th August. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Dorji Lopen of the Zhung Dhasa appointed 52-year-old Rinchen Dorji from Ha Sambe Mochu as the new Lamnete of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungtim Dhasa. He then studied Buddhist philosophy for 4 years at Paro Sangchen Chökyi Sheda and later graduated from Tango Sheda. He received instructions or preliminary teachings from His Holiness the late 68th Je Khenpo Jitsen Tenzin Tendrup. He also underwent the 3-year retreat at Tango for three times. After almost 14 years of work on the 120 megawatt Punatsangchhu 2 hydroelectric project, there is finally light at the end of the tunnel. On 15th August, the testing and commissioning of this highly anticipated mega hydropower project began with the first spinning of units 1 and 2. Energy and Natural Resources Minister Gem Tsering attended the commissioning event with project officials. Testing and commissioning of the project occurred in phases. In February, the project began filling the dam reservoir. By late June, the head race tunnel, a tunnel that directs water from the reservoir to the powerhouse, was filled. Earlier this month, the tail race tunnel, a tunnel that carries water away from the turbine after power generation, was also filled. On Monday, the pressure shaft, which manages water pressure in the head race tunnel, was filled just before the spinning of the two turbines. According to project officials, the successful spinning of the two turbines shows that the hydro-mechanical components are ready for commissioning. Meanwhile, the Energy and Natural Resources Minister said that the rate of tariff is still being discussed with the Government of India. Export rate as such, right now it has been not yet finalized. But then we have proposed 5.8 ngultrum, whereas their acceptance is around 5. So we might negotiate between 5.2. The diversion dam of Punatsangchhu 2 is situated about 20 kilometers downstream of the Wangdue Phodrang Bridge. The project's underground powerhouse is located 15 kilometers downstream from the dam at Kamichu in Daga Gewog. The Energy and Natural Resources Minister said that once all six turbines are operational, PHPA 2 is expected to generate 20 billion ngultrum in annual revenue. The project officials shared that they plan to have all six units of Punatsangchhu hydroelectric project commissioned by December this year. The estimated cost of the project stands at around 94 billion ngultrum. From Wangdue Phodrang with camera person Namgay Wangchuk, Karma Samten Wangda, BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS recently. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཇ་འདི་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, head race tunnel, and intake structure, are all complete. According to the PHPA 1 official, completing the dam will take at least four more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. Electricity is essential for daily tasks and large-scale operations. Interruptions in supply can cause serious disruptions to vital services and other activities. According to the 2023 Distribution Power Reliability and Transmission System Performance Report, high-tension fuse failures led to the most unplanned outages last year. This has caused nearly 1,200 power disruptions nationwide. Line or conductor faults were the next most common cause, resulting in over 840 outages. In total, there were more than 9,100 power outages in the country last year. The report identifies four categories for causes of power outages: planned outages, unplanned outages, momentary disruptions, and external factors. The Electricity Regulatory Authority analyzed power outages in distribution and transmission during 2023, with the primary goal of improving power reliability. Increasing reliability is a big task, actually. But unless we set a target, we'll never be able to do that. Now, reliability will enhance by, you know, introducing, like I mentioned earlier, through innovation, through regulatory mechanisms. For instance, you can actually correctly find out what is the problem through automated systems. The report shows that on average, each customer experienced about 19 power interruptions in a year. Samdrup Jongkhar experienced the highest frequency of power interruptions with over 500 instances, while Bumthang had the fewest outages at just over 70. Similarly, the average power interruption lasted more than 18 hours per customer each year. Dagana had the longest power interruptions, lasting nearly 780 hours, while Trashiyangtse had the shortest at around 70 hours. The Electricity Regulatory Authority found that issues like delayed maintenance and poor earthing quality were the main causes. They are now working to fix these problems. Through regulatory mechanisms such as, you know, the acceptance level of your outages, you know, in terms of Psi-Phi and Psi-D, we actually set threshold, you know, this much is tolerable, and beyond this, you know, it's not tolerable, and we issue, you know, notification to companies, and after that you might be, you know, penalized, so on and so forth. To reduce power outages, the Bhutan Power Corporation will start doing regular maintenance and inspections using drones and high-definition cameras. And they will improve earthing and grounding systems. As of 2023, the Bhutan Power Corporation has installed over 5,500 transformers, serving nearly 250,000 customers nationwide. This is Singye Dema for BBS News. Heavy rainfall due to a convective thunderstorm which triggered landslides upstream are pointed out as possible cause of the recent Dechencholing flood. This is according to the findings of the National Centre for Hydrology and Meteorology, NCHM, and the Department of Geology and Mines. On 13th August, two technical teams visited the watershed along the stream. Their findings were shared during a media briefing on 15th August. To determine the cause of the flood that wreaked havoc at Dechencholing on Saturday, technical teams comprising seven experts visited the watershed along the stream. The experts also analyzed Saturday's satellite images and weather. A sudden heavy rainfall with thunder was caused by a convective storm, according to the analysis. The NCHM says that this phenomena usually occurs during this time of the year. Thunderstorms are tall cloud formations that are accompanied by heavy rainfall, sometimes strong winds and also hailstones. In this case, we specify convective thunderstorms specifically because sometimes thunderstorms are caused by large-scale systems like cyclones and so on, and those are a little bit predictable. But this time it was caused by convection. So convection is just a term for strong heating during the day from the sun. And when this happens, air rises, condenses, and forms these thunder clouds, and which causes the thunderstorms. She added that these thunderstorms are very tall clouds with a lot of moisture content, causing heavy rainfall within a short period. The team's findings revealed that this is what happened before the flood occurred. Furthermore, the findings highlighted that high-intensity heavy rainfall on the day saturated soils and triggered landslides, causing the flash flood. One of the geologists from the technical team said that an artificial lake would have been formed by landslides. We went to the first river confluence, and we found out that on the right stream there is an active landslide which might have been caused due to the stream toe cutting, and this active landslide still has loose material like the trees and the soil and the rocks, and this might have been eroded down, like, towards the river pathway and might have constructed its pathway and caused like, the artificial lake. She added that heavy rainfall could have further triggered the situation. Higher precipitation which might have taken place there, the lake might have burst out. And not only that, while we were traversing along the river banks, we have again seen, like, several landslides which has been caused by the toe scoring, such that it has, like, created over, like, many overhanging banks which extends up to 5 to 6 meters, and those material are still coming down and further constricting the stream path. According to the findings, the Dechen Choling stream has numerous tributaries from both sides contributing to the flow of the main stream. However, the technical teams concluded that there is no lake upstream based on Google and other aerial images. The catchment has good forest cover, hence it was not possible to assess the situation with the drone. Meanwhile, the NCHM is surveying the area to install a manual early warning system with a siren as recommended by the technical teams. One of the technical teams recommended installing a monitoring system for the stream. Moreover, officials also pointed out the need to integrate the lessons learned from the current weather event in future developmental activities, as experts warn of similar situations in the future. Devika Pradhan for BBS News. After 2 years, the nationwide moratorium on vehicle import has been lifted starting 18th August. The Finance Ministry, in a news release, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there is not much clarity regarding the new registration system, the ministry says it will be distinct from registration processes in other regions of the country aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The rate at which prices of goods and services increases in the market has slowed down in June compared to the same month last year. The National Statistics Bureau, NSB, recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the costs of communication, housing and utilities, recreation, transport and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, in June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they will not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. And that's it for this week. Do join us as we bring you the next edition of the program. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/RICB securities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/RICB securities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines. His Majesty the King visits Khotaka Gyalsung Academy with a Gyalsung National Service set to begin next month. Gasa town development halted for about 8 months after contract termination. And double trouble for Bhutan as under-20 boys exit SAFF Championship and Iranian champions see off RTC Women's FC in AFC Women's Champions League. His Majesty the King visited the Khotaka Gyalsung Academy in Wangdue Phodrang yesterday and visited Punakha to meet with Dzongkhag officials from Punakha and Gasa this morning. His Majesty visited Khotaka, one of the four Gyalsung academies, yesterday. With the Gyalsung, the National Service Program, set to begin next month, His Majesty visited the academy site to oversee preparations for the first cohort of Gyalsups to start their training. His Majesty visited the extensive grounds of the academy, built with the state-of-art construction and infrastructure technology to be a home for the youth of Bhutan who will take part in Gyalsung. His Majesty granted an audience to Gyalsung Academy staff in preparation of their important work taking care of and imparting knowledge and skills to Bhutan's youth. His Majesty the King was accompanied on the visit by the Prime Minister, Chief Operations Officer of the Armed Forces, and senior government officials. His Majesty emphasized the importance of ensuring the complete safety and well-being of the Gyalsups during the time they are under the care of the Academy. Gyalsung was announced on National Day in 2019 as Bhutan's national service in order to strengthen Bhutanese youth and equip them with the right skills to succeed anywhere in the world. This is Choni Selden with BBS News. After much discussion, the Department of Surface Transport has decided not to blacktop the Gewog Center Road from Takphel to Buli in Shemgang this financial year. Instead, the department has prioritized the development of the Buli-Nyimshong Gewog Center Road, which connects Pardo and Shingkhar Gewogs. However, motorists and commuters traveling along the Takphel-Buli Road are unhappy with its poor condition. The Gewog Center Road between Takphel and Buli has worsened with deep potholes and severe damages caused by the monsoon rain. Small cars can no longer use the road. Although it was blacktopped 6 years ago, no major repairs have been done since. Motorists are urging that at least potholes could be fixed to prevent potential risks for travelers. This road has become a lot worse. It's not just small vehicles, even Bolero pickup trucks are struggling. It's especially dangerous at night because the potholes get filled with water, making it hard to see what's underneath, which causes our vehicles to hit rocks from beneath. The present government has pledged to maintain our roads and we hope they will act accordingly. However, the situation is dire. Potholes need to be filled up and compacted using a roller so that commuters get a temporary relief. ཨ་ནི་རོ་ལར་རེ་བཏང་ཨ་ནི་འབད་བ་ཅིན་འདི་ཧེང་སྐལ་ར་ལེགས་ཤོམ་འགྱོ་མས་ཟེར་མནོཝ་མས། ཏེ་མ་པ་གཞུང་གིས་འདི་རུ་མ་པ་ཚུ་ནི། We have been informed that the government will be resurfacing our road. However, at the moment, I would appreciate it if they could fill up the large potholes. This would greatly benefit us. Due to the poor road condition, we are facing difficulties doing business here. We have been greatly affected by the condition of the road. ཅོག་ར་ཙི་ཙི་འགྱོ་སྦེ་གནམ་མེད་ས་མེད་དཀའ་ངལ་ཕོག་སྟེ་ཡོད་ལགས་ང་བཅས་མི་སེར་ལུ། Residents said that unlike other Gewog Center roads, the Takphel-Buli road has been damaged by heavy vehicles and rainfall with no maintenance since it was handed over to the Gewog administration. Officials from the Department of Surface Transport's regional office in Tingtibi said it has only been 2 months since they took over the management of the Gewog Center roads from the Gewog administrations. They are currently working on resurfacing the roads in phases as planned. For the Takphel-Buli Gewog Center Road, large potholes are being temporarily filled with good quality materials. An official said that the road will be fully resurfaced next year with the allocated budget. The Takphel-Buli Gewog Center Road is a crucial route connecting three gewogs in Upper Zhemgang to the rest of the gewogs in the district. The 36-kilometer road was constructed in 1994 as the first farm road in the district. For Pema Samdrup in Zhemgang, Sonam Pem for BBS News. The regional Desuung office in Gelephu organized a mass clean-up campaign yesterday. This is in line with the vision of the Gelephu Mindfulness City, which aims to promote sustainable, eco-friendly and mindful living. The volunteers picked waste from Tarethang to Gakyil Gewog, including Gelephu Thromde. During the day-long cleaning campaign, 250 Desuups participated in cleaning public spaces, parks and roadsides. The volunteers collected 200 sacks of waste. The area is littered with children's diaper waste. The person responsible seems to be someone familiar with the area, as it appears to be a frequent dumping ground. We found even more diaper waste as we continued to clean. The cleaning campaign is also aimed at contributing to the national goal of creating a zero-waste society by 2030. For Karma Wangdi in Sarpang, this is Kipchu for BBS News. Now in Gasa, the new town infrastructure development work has come to a halt after the district administration terminated the construction contract in December last year. According to the district administration, the private construction company that took up the project failed to demonstrate satisfactory progress at the site. The administration further stated that the contractor has also failed to renew the performance security despite repeated reminders. This new town development site at Kolikhor remained idle for almost 8 months now. Although majority of the works, such as the construction of the internal urban roads, service duct, storm water drainage, communal septic tanks and footpaths have been completed at the site, works to lay sewer network is left incomplete. After the termination of the contract, the district administration sought legal support from the Office of the Attorney General, OAG, in June this year on how to resolve the case. They mentioned in their letter to the OAG that they tried to resolve the issue mutually, but that the contractor did not cooperate. The letter also states that the contractor was given 2 months to settle the outstanding amount with the district administration. However, the firm not only failed to settle it, but also did not respond to the district administration. Meanwhile, according to the contractor, almost all the works have been completed at the site. He said only the layout works for laying sewerage pipes has been left incomplete due to some internal issues within the district administration and plot owners. However, the district administration plans to proceed the construction works as per the directive of the Office of the Attorney General. Meanwhile, Gasa Dzongda Jigme Namgyal said the water supply project for the site is in design phase. According to the initial plan, the project was supposed to be completed by April 2022 after it was started in October 2020. Earlier, the district administration told BBS that works were delayed due to the COVID pandemic and harsh weather conditions in the district. There are more than 50 commercial and residential plots allocated in the area. The new town occupies an area of 74 acres. For Chenga Dorji in Gasa, Namgay Dem, BBS News. Imagine being a retired civil servant grappling with diabetes and other age-related illnesses. While many might turn to hospitals and medication, 70-year-old Kharananda Sharma from Singega village in Tashichhoeling Gewog took a different path. He chose to cultivate dragon fruits on his land in Samtse. What began as a personal mission to improve his health has now blossomed into a thriving agricultural enterprise. Today, with his diabetes under control, he proudly tends to hundreds of dragon fruit plants all on his own. Several years ago, Kharananda Sharma, who had long struggled with diabetes and other age-related ailments, was introduced to the idea that dragon fruit, with its many health benefits, could help him manage his condition. ལི་མི་ཐང་འགྱོ་སྦེ་ལི་མི་ཐང་ལྟཝ་ད་ལུ་རྡོག་མ་མཐོང་ཅི་ལགས། ཏེ་ཨ་ནི་གི་རྡོག་མ་མཐོང་ཞིནམ་ལས་ང་གིས་ The moment I first saw the dragon fruit in Lingmethang, Mongar, I looked it up online and discovered its potential to help with illnesses like diabetes, cancer, piles, and more. That's when I decided to start cultivating it on my land. ཅིག་ཨ་ནི་ང་བཅས་ཀྱི་པའིལསི་སླབ་མས་པ་ཨིང་ལིཤ་ནང་འདི། ཨ་ནི་ལུ་ཕན་ཐོགས་ནི་མས་ལགས། Determined to take control of his health, Sharma planted a few dragon fruit cacti on his 70 decimal plot of land in Samtse. He said the results were remarkable. With his piles and asthma cured and his diabetes under control, Sharma is now a regular sight in his fields, diligently nurturing his dragon fruit plants. Unlike other fruits, dragon fruit boasts a long harvest period from August to October, and each plant, on average, produces about 20 kilograms of fruit. ཨིན་ཟླ་5་པ་ལས་འགོ་བཙུགས་མས་ལགས། The fruit starts to ripen from May to June and continues to be harvested over an extended period. I typically harvest two to three times from a single tree each month. བཏོག་པར་འོང་མས་ལགས། This year, Sharma has begun exploring new markets for his harvest. He is reaching out to urban areas, considering partnerships with local businesses and engaging with relevant offices to secure a steady market for his produce. ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་འབདན་ཧ་ལམ་ཊོན་བཞི་ལྔ་དེ་ཅིག་ཐོན་ནི་མས་ལགས། In 2 to 3 years from now, I anticipate that my harvest will reach several tons. I am currently in discussions with officials from the Agriculture Ministry and have yet to finalize an agreement with the Food Corporation of Bhutan for the sale of my fruits. ང་བཅས་གན་རྒྱ་འཇོག་དགོ་ཏེ་ང་བཅས་ཀྱིས་བལྟ་གེ་ཟེར་གསུངས་ཏེ་འབད་ལགས་ཁ་ཙ་ནི། In addition to dragon fruits, Sharma has diversified his farm by placing beehives among the plants for better pollination and planting lentils in the empty spaces. Currently, he grows two types of dragon fruit, white and red, selling them at 250 and 400 ngultrum per kilogram, respectively. In Khara Nanda Sharma's care, dragon fruit has become more than just a plant. His thriving farm is a testament to how the hardest struggles often yield the sweetest rewards. For Pasang Dorji in Samtse, this is Kinzang Lhaden, BBS News. A cycling race was held in Bumthang on Friday as part of the National Mushroom Symposium and the Ura Mushroom Festival. The Agriculture Minister flagged off the race from Chamkhar. The first edition of the race, titled Ura Shertangla Challenge, saw the participation of one female rider and 34 male riders aged between 14 and 65 years. The 50-kilometer race from Chamkhar to Ura was won by Sherab Gyalsey in 1 hour and 48 minutes. Top performers in various categories were awarded cycles and cash prizes. The Bumthang District Administration organized the event to promote cycling culture and a healthy lifestyle and showcase the beautiful landscape of the district. Now in sports, RTC Women's FC started their AFC Women's Champions League preliminary stage campaign in a disappointing defeat at the hands of Iranian champions Bam Khatoon FC at the Changlimithang Stadium this evening. RTC struck first with Ritu Purna Chakma's long ranger in the 27th minute, slipping past the goalkeeper. However, the Iranian side drew level 6 minutes later. They went on to score another in the 75th minute, which eventually proved to be the winner. RTC's next match is against Hong Kong China's champions Kitchee SC on Wednesday. And it was a heartbreak for Bhutan as the under-20 boys exited the SAFF Under-20 Championship in dramatic fashion this evening. In the semi-final match played at the AMFA complex in Kathmandu, Bhutan opened the scoring in the 56th minute through Jitsun Dorji's long-range effort. In a dramatic turnaround in the 77th minute, Bhutan was reduced to 10 men after midfielder Kinzang Tenzin was sent off, with Nepal equalizing moments later. The match went to penalties after it ended in a 1-1 draw at full time. In the penalty shootout, the Nepalese goalkeeper made two saves, denying Bhutan's Jigme Namgyal and Ugyen Dorji, and sent his country to a 4-1 victory on penalties. Nepal will face either India or Bangladesh in the final on Wednesday. Now a reminder of the headlines. His Majesty the King visits Kotoka Gyalsung Academy, with Gyalsung National Service set to begin next month. Gasa town development halted for about 8 months after contract termination. And double trouble for Bhutan as under-20 boys exit SAFF Championship and Iranian champions see off RTC Women's FC in AFC Women's Champions League. In the weather forecast from the NCHM, mostly cloudy to cloudy weather with light rain is expected over the country during the next 3 days. Thunderstorms are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. Kuzuzangpo, you're watching Bhutan This Week, our weekly news magazine program with me, Kipchu. In our top stories this week, Their Majesties received the King and Queen of Lesotho at Shizong. PHP 2 commissioned, expected to generate 20 billion ngultrum annually once fully operational. And vehicle import moratorium lifted after 2 years. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the Throne Room in Tashizong on 21st August. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashichho this morning in an elaborate chibdrel ceremony, where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desuung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. On their arrival at Paro International Airport in a special Drukair flight on 20th August, Their Majesties the King and the Queen of Lesotho were warmly welcomed to Bhutan. The King and Queen of Lesotho are in Bhutan, together with Their Royal Highnesses Princess Moshoeshoe Mohato Seeiso and Princess Senate Mohato Seeiso, on a 7-day state visit on the invitation of His Majesty the King. The Lesotho royal family were received with a static guard of honor at the airport. The Lesotho royal family were greeted at the Paro airport by Their Royal Highnesses Princess Chimi Yangzom Wangchuck, Princess Dechen Yangzom Wangchuck and Princess Yuphalma Choden Wangchuck, as well as ministers and senior government officials. Two school children presented bouquets to the visiting royals, and students and Desuups were lined up en route to Thimphu to welcome them. Their Majesties will hold an audience with the King and Queen of Lesotho at the Tashichho Dzong tomorrow. Phub Khyem for BBS News. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore on 16th August. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Dorji Lopen of the Zhung Dratshang appointed 52-year-old Rinchen Dorji from Ha Sambe Mochu as the new Lam Nete of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungtim Dratshang. He then studied Buddhist philosophy for 4 years at Paro Sangchen Chökhor Sheda and later graduated from Tamgo Sheda. He received instructions or preliminary teachings from His Holiness the late 68th Je Khenpo Jitsen Tenzin Tendrup. He also underwent the 3-year retreat at Tamgo for three times. After almost 14 years of work on the 120 megawatt Punatsangchhu 2 hydroelectric project, there is finally light at the end of the tunnel. On 15th August, the testing and commissioning of this highly anticipated mega hydropower project began with the first spinning of units 1 and 2. Energy and Natural Resources Minister Gem Tsering attended the commissioning event with project officials. Testing and commissioning of the project occurred in phases. In February, the project began filling the dam reservoir. By late June, the head race tunnel, a tunnel that directs water from the reservoir to the powerhouse, was filled. Earlier this month, the tail race tunnel, a tunnel that carries water away from the turbine after power generation, was also filled. On Monday, the pressure shaft, which manages water pressure in the head race tunnel, was filled just before the spinning of the two turbines. According to project officials, the successful spinning of the two turbines shows that the hydromechanical components are ready for commissioning. Meanwhile, the Energy and Natural Resources Minister said that the rate of tariff is still being discussed with the Government of India. Export rate as such, right now it has been not yet finalized. But then we have proposed 5.8 ngultrum, whereas their acceptance is around 5. So we might negotiate between 5.2. The diversion dam of Punatsangchhu 2 is situated about 20 kilometers downstream of the Wangdue Phodrang Bridge. The project's underground powerhouse is located 15 kilometers downstream from the dam at Kamichu in Daga Gewog. The Energy and Natural Resources Minister said that once all six turbines are operational, PHPA 2 is expected to generate 20 billion ngultrum in annual revenue. The project officials shared that they plan to have all six units of Punatsangchhu hydroelectric project commissioned by December this year. The estimated cost of the project stands at around 94 billion ngultrum. From Wangdue Phodrang, with camera person Namgay Wangchuk, Karma Samten Wangda, BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS recently. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཇ་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, head race tunnel, and intake structure, are all complete. According to the PHPA 1 official, completing the dam will take at least four more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. Electricity is essential for daily tasks and large-scale operations. Interruptions in supply can cause serious disruptions to vital services and other activities. According to the 2023 Distribution Power Reliability and Transmission System Performance Report, high-tension fuse failures led to the most unplanned outages last year. This has caused nearly 1,200 power disruptions nationwide. Line or conductor faults were the next most common cause, resulting in over 840 outages. In total, there were more than 9,100 power outages in the country last year. The report identifies four categories for causes of power outages: planned outages, unplanned outages, momentary disruptions, and external factors. The Electricity Regulatory Authority analyzed power outages in distribution and transmission during 2023, with the primary goal of improving power reliability. Increasing reliability is a big task, actually. But unless we set a target, we'll never be able to do that. Now, reliability will enhance by, you know, introducing, like I mentioned earlier, through innovation, through regulatory mechanisms. For instance, you can actually correctly find out what is the problem through automated systems. The report shows that on average, each customer experienced about 19 power interruptions in a year. Samdrup Jongkhar experienced the highest frequency of power interruptions with over 500 instances, while Bumthang had the fewest outages at just over 70. Similarly, the average power interruption lasted more than 18 hours per customer each year. Dagana had the longest power interruptions, lasting nearly 780 hours, while Trashiyangtse had the shortest at around 70 hours. The Electricity Regulatory Authority found that issues like delayed maintenance and poor earthing quality were the main causes. They are now working to fix these problems. Through regulatory mechanisms such as, you know, the acceptance level of your outages, you know, in terms of PSYFI and PSYD, we actually set threshold, you know, this much is tolerable, and beyond this, you know, it's not tolerable, and we issue, you know, notification to companies, and after that you might be, you know, penalized, so on and so forth. To reduce power outages, the Bhutan Power Corporation will start doing regular maintenance and inspections using drones and high-definition cameras. And they will improve earthing and grounding systems. As of 2023, the Bhutan Power Corporation has installed over 5,500 transformers, serving nearly 250,000 customers nationwide. This is Singye Dema for BBS News. Heavy rainfall due to a convective thunderstorm which triggered landslides upstream are pointed out as possible cause of the recent Dechencholing flood. This is according to the findings of the National Centre for Hydrology and Meteorology, NCHM, and the Department of Geology and Mines. On 13th August, two technical teams visited the watershed along the stream. Their findings were shared during a media briefing on 15th August. To determine the cause of the flood that wreaked havoc at Dechencholing on Saturday, Technical teams comprising seven experts visited the watershed along the stream. The experts also analyzed Saturday's satellite images and weather. A sudden heavy rainfall with thunder was caused by a convective storm, according to the analysis. The NCHM says that this phenomena usually occurs during this time of the year. Thunderstorms are tall cloud formations that are accompanied by heavy rainfall, sometimes strong winds and also hailstones. In this case, we specify convective thunderstorms specifically because sometimes thunderstorms are caused by large-scale systems like cyclones and so on, and those are a little bit predictable. But this time it was caused by convection. So convection is just a term for strong heating during the day from the sun. And when this happens, air rises, condenses, and forms these thunder clouds, and which causes the thunderstorms. She added that these thunderstorms are very tall clouds with a lot of moisture content, causing heavy rainfall within a short period. The team's findings revealed that this is what happened before the flood occurred. Furthermore, the findings highlighted that high-intensity heavy rainfall on the day saturated soils and triggered landslides, causing the flash flood. One of the geologists from the technical team said that an artificial lake would have been formed by landslides. We went to the first river confluence, and we found out that on the right stream there is an active landslide which might have been caused due to the stream toe cutting, and this active landslide still has loose material like the trees and the soil and the rocks, and this might have been eroded down, like, towards the river pathway and might have constructed its pathway and caused, like, the artificial lake. She added that heavy rainfall could have further triggered the situation. Higher precipitation which might have taken place there, the lake might have burst out. And not only that, while we were traversing along the river banks, we have again seen, like, several landslides which has been caused by the toe scoring, such that it has, like, created over, like, many overhanging banks which extends up to 5 to 6 meters, and those material are still coming down and further constricting the stream path. According to the findings, the Dechencholing stream has numerous tributaries from both sides contributing to the flow of the main stream. However, the technical teams concluded that there is no lake upstream based on Google and other aerial images. The catchment has good forest cover, hence it was not possible to assess the situation with the drone. Meanwhile, the NCHM is surveying the area to install a manual early warning system with a siren as recommended by the technical teams. One of the technical teams recommended installing a monitoring system for the stream. Moreover, officials also pointed out the need to integrate the lessons learned from the current weather event in future developmental activities, as experts warn of similar situations in the future. Devika Pradhan for BBS News. After 2 years, the nationwide moratorium on vehicle import has been lifted starting 18th August. The Finance Ministry, in a news release, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there's not much clarity regarding the new registration system, the ministry says it will be distinct from registration processes in other regions of the country aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The rate at which prices of goods and services increases in the market has slowed down in June compared to the same month last year. The National Statistics Bureau, NSB, recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the costs of communication, housing and utilities, recreation, transport and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, in June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they will not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. And that's it for this week. Do join us as we bring you the next edition of the program. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo-dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. མ་པ་འདི་ཨིན་ན་མེན་ན་བལྟཝ་ད་ཤེས། རྡོ་རྗེ་གྲོ་ལོད་འཆམ་ད་ཤེས་ཟེར་མི་འདི་དྲང་ལས་ར་ཨིན་མས་ཏེ་སྨོ་ཤིག། དབེན་ཉིན་གཅིག་མཉམ་རོགས་གཞོནམ་སེང་ཆེན་མཉམ་རོགས་གཞོནམ་ངེའི་ཆ་ཤས་པ་སངས་བསྟན་འཛིན་འདི་གི་ཚུ་ཚུ་འབད་ཚེ་མི་ལོ་འདྲ། སྟབས་ཇི་ལས་འགྱུར་རུང་ཐོགས་ཆགས་མེད། ལེབ་བྱང་ན་ཆ་རུང་ཡར་ལོང་མེད། གི་ཆ་ཆ་གནམ་ལོ་ཆ་ཚེ་ལྷ་དབང་པོ་བརྒྱ་བྱིན་ཐུགས་དགྱེས་པས། ལྷ་དབང་པོ་བརྒྱ་བྱིན་ཐུགས་དགྱེས་རུང་གི་ཆ་ཆ་གནམ་ལོ་ང་མི་ཆ། གི་ཐུག་ཐུག་ས་ལུ་ཐུག་ཚེ་ཀླུ་གཙུག་ན་རིན་ཆེན་ཐུགས་དགྱེས་པས། ཀླུ་གཙུག་ན་རིན་ཆེན་ཐུགས་དགྱེས་རུང་གི་ཐུག་ཐུག་ས་ལུ་ང་མི་ཐུག། ཁྱོད་མ་ཉེས་དགྲ་སྦེ་ལོང་འདི་གཏམ་ལོ་རྒྱུས་གབ་ཆེ་མང་། ང་གཡུང་དྲུང་ཅེབ་སྟེ་བྱེད་གེ་སྨ་རེ་ཁོ་རེ། ཡ་ད་འབདན་ཝའི་དང་ཤུལ་ཁ་ཕུབ་རྡོ་རྗེ་ཁྱོད་ར་ཏེ་ལཱ་ཁག་སྦེ་ཕར་དང་ཤུལ་ལས་ནཱ་རྒྱང་བསྒྲགས་ནང་ཚུན་ཚོད་འོང་སྦེ་སྦེ་རིག་འཛིན་མ་སྤྲོ་སླབ་ཅི་ད་ཅི་ལས། ད་འབདན་ཁྱོད་ར་བཏབ་ནི་གི་ལོ་རྒྱུས་མེན་མས། ད་འབདན་ག་དེ་སྦེ་སྨོ། བཏབ་ནི་གི་ལོ་རྒྱུས་མེན་མེན་ན་སྨོ། བཏབ་ནི་གི་ལོ་རྒྱུས་ཨིན་པ་ཅིན་ཏེ་ད་ཡོདཔ་ཅིག་ང་བཏབ་ད་ལུ་ཧ་ལམ་གཅིག་སྦེ་བརྒྱ་ཤ་དགོ་ནི་བཟུམ་ཅིག་འདུག་ས། དོ་རུང་ལོ་གསུམ་དེ་ཅིག་ཕྱག་ཞུ་དགོ་ས་རིག་འཛིན་གྱིས་བརྩམ་བཏང་ད་པ་ཅིན་ཏེ་དོ་རུང་མི་སེར་ལུ་ཕྱག་ག་ཡི་ཞུ་ནི་ཏེ་སྨོ་ཤིག། ཨིན་ཏེ་སྨོ། ད་རུང་ཕར་ ང་བཏབ་ད་ལུ་ད་མོ་ལུ་ཨ་ཙི་ཙི་ནི་སྦེ་སེམས་ལྷོད་དགོཔ་བཟུམ་ཅིག་འདུག་ས། ཨིན་ད་མོ་ཤ་མུ་ཁམས་དྲང་དགོཔ་བཟུམ་ཅིག་འདུག། འབད་འབད། ད་ང་ནི་བརྩམ་ནི་རེ་ས་མེད་པས་ས། བཏུབ་པ་བཏུབ། དེ་ནི་ཏེ་ཁྱོད་ར་ཨ་ཙི་ཅིག་སྙན་ལུ་ཅིག་བཏང་པ་ཟེར་མོ་ག་ཅི་ཞུ་བ། རིག་འཛིན་ཏེ་ནཱ་སྐབས་ཅིག་ར་ཏེ་ཁྲག་རླུང་བཞག་པ་ཅིན་ལཱ་ཁག་ཡོད་མས་ཁྱོད་ར། ཨིན་པས་ས། ཧེ་མ་ལས་ར་ང་ར་མོ་གི་རྒྱུས་ལེགས་ཤོམ་སྦེ་ཧ་གོ་ནི་འདི་གིས་ད་འདི་སྐབས་ཅིག་སྤྲོ་བ་ཅིན་མོ་ལཱ་ཁག་ཡོད། ད་ཨ་ནི་འབད་ནི་འདི་ང་ཚར་ཅིག་མོ་ལུ་སེམས་ཅིག་ལྷོད་ད་གེ་སྨོ་ཤིག་ཏེ། ཨོ་ཉིན་གཅིག་སྨན་ཆུང་བུམོ་སེང་ཆེན་སྨན་ཆུང་བུམོ་ཡ་གངས་སྟོད་གསེར་གྱི་ཉི་ལྕོག་ནང་བྱེམ་གསེར་ལས་མངམ་ཅིག་འཛོམས་ནུག་ལོ། རྩྭ་ཆུ་དང་མེ་ཏོག་བྱ་ནུག་ལོ། རང་གངས་ཀྱི་ཧ་ཡ་ཟེར་མ་འགྱོ་སེམས་ཀྱིས་བཟོད་མ་ཚུགས། ཧ་ཡ་རང་ཡང་ལྟ་སོང་པ། རྩྭ་རྫོགས་ནི་མེད་པ་གཡང་ཁ་མེད། ནོར་རྒྱལ་ཁ་མེད་པ་འཛོམས་ཁ་མེད། ང་ཧ་ཡའི་ལུས་ལུ་ཉམས་དགའ་ཡི། རྫོང་བཀྲ་ཤིས་དཔལ་གྱི་ཐོག་ཁར་བྱ་སྤུ་རིས་མངམ་ཅིག་འཛོམས་ནུག་ལོ། གཟིམ་ཤམ་བྱ་དཀརམ་ཚོགས་ནུག་ལོ། རང་བྱ་ཡི་ལྷ་བྱ་སྒོམ་མ་འགྱོ་སེམས་ཀྱིས་མ་ཆགས། ལྷ་བྱ་རང་ཡང་ལྟ་སོང་པ། སེམས་རྫོགས་ནི་མེད་པ་ཟ་ཁ་མེད། བྱ་རྒྱལ་ཁ་མེད་པ་འཛོམས་ཁ་མེད། ང་ལྷ་བྱའི་ལུས་ལུ་ཉམས་དགའ་ཡི། དཔེ་མ་ཤེས་དེ་དང་ཆ་འདྲཝ་ཅིག། དུས་ད་རེས་དཔལ་གྱི་ཉི་མ་ནཱ་ཁང་བཟང་ཁྲ་མའི་ནང་ལུ་མི་མཁས་པ་ལེ་ཤ་འཛོམས་ནུག་ལོ། ང་གཡུས་ཀྱི་མཚོ་མ་གབ་སྟེ་མ་འགྱོ་སེམས་ཀྱིས་མ་ཆགས། མཚོ་མ་རང་ཡང་ལྟ་སོང་པ། ཟས་རྫོགས་ཁ་མེད་པ་ཟ་ཁ་མེད། མི་རྒྱལ་ཁ་མེད་པ་འཛོམས་ཁ་མེད། ཟས་ལོངས་སྤྱོད་འཛོམས་པའི་ཁང་བཟང་ནང་ཁྱོད་གཡུས་ཀྱི་སྨན་ཆུང་བུམོ་དང་རང་གཡུས་ཀྱི་མཚོ་མ་གབ་མི་གསུང་དབྱངས་ཀྱི་མཆོད་པ་ཕུལཝ་ལས་ང་མཚོ་མའི་ལུས་ལུ་ཉམས་དགའ་ཡི། ད་ལྟོ་འབདན་རོགས་ད་ཅི་ག་དེ་ཅིག་ཅིག་ཅིག་བར་ན་ལུ་ཁྲག་རླུང་ཚུ་ཅིག་སྦེ་ཏེ་བློ་གཟི་བརྗིད་དེ་ར་འབད་རུང་ཏེ་མཇུག་ལས་མཇུག་སུ་ཏེ་ག་དེམ་ཅིག་ཁྲག་རླུང་རེ་ཏེ་ལོག་བཤགས་པ་དང་འདྲཝ་ཅིག་སྦེ་ཕུལ་ཏེ་ཟས་ལོངས་སྤྱོད་འཛོམས་པའི་གི་ཁང་བཟང་ནང་ལུ་ཏེ་རིག་འཛིན་གདན་འདྲེན་ཞུ་སྟེ་གི་སྦེ་ཏེ་ཅིག་ཅིག་ལུ་དགའ་བའི་གླུ་ལེན་སྐྱིད་པའི་བྲོ་འཁྲབ་སྟེ་གི་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་གེ་ཟེར་བའི་གི་ད་ལོ་རྒྱུས་སྦེ་མས། རིག་འཛིན་འབད་རུང་ཏེ་ཙིགཔ་ཟཝ་སངམ་ཅིག་འོང་ཟེར་མནོ་བའི་གི་རེ་བ་ཡོད། ཏེ་ད་ཅི་བར་ན་གུ་ལས་ཏེ་ཁོ་ར་ཨ་ཙི་ཅིག་ད་ཙིགཔ་ཟ་སུ་ཅིག་སྦེ་ཏེ་ག་དེ་སྦེ་སླབ་ད་དེ་སྦེ་ཏེ་རེ་འབད་རུང་ཏེ་མཇུག་ལས་མཇུག་སུ་ཏེ་རིག་འཛིན་ཁྱོད་དང་གཅིག་ཁར་ ཏེ་ཟས་ལོངས་སྤྱོད་འཛོམས་པའི་ཁང་བཟང་ནང་ལུ་གཅིག་ཁར་འཛོམས་ཏེ་གི་སྦེ་ཏེ་སེམས་དགའ་བའི་གི་ལོ་རྒྱུས་མས་ཏེ་གོ། རྨོ་ཕུར་རྡོ་རྗེ་དེ་སྦེ་ཨིན་ན། དེ་སྦེ་ར་ཨིན། ཏེ་འདི་རིག་འཛིན་ཏེ་འདི་ལུ་ངོས་ལེན་ཅིག་ག་དེ་སྦེ་ཡོད་རིག་འཛིན་ཁྱོད་རའི་ཁ་ཐུག་ལས། པ་ཏེ་རྒན་དགའ་བའི་ལོ་རྒྱུས་སླབ་ནི་ར་མངམ་སྟེ་མ་པ་ང་བཅས་ཁ་འཐབ་རུང་ཧིང་མི་འཐབ་པ་ཏེ། ཨ་ནི་གིས་ཨིན་སྨོ་མ་པ། དབེན་ཉིན་གཅིག་སྟག་ཤར་གཞོནམ་སེང་གཅིག་སྟག་ཤར་གཞོནམ་ཆུ་ཕོ་ཆུ་མོ་ཆུ་དྭངས་ཆུ་གསུམ་ཡར་ཐོན་སའི་རྐང་མགུ་མི་གཅིག་པས། ཡར་ཐོན་སའི་རྐང་མགུ་མ་གཅིག་རུང་ཚུལ་ངན་གྱི་སྨོན་ལམ་རྒྱ་ཆེཝ་ལས་མ་འཛོམས་ས་དབང་འདུས་རྫོང་རྒྱུ་མས། མ་ལྡུམ་ར་གསེར་ཞོ་མེ་ཏོག་གཅིག་རྒྱུ་གསེར་ལས་གྲུབ་པའི་བུམ་པ་གཉིས་ཡར་སྐྱེ་ས་མ་གཅིག་སོ་སོ་ཨིན། ཐོན་ས་མ་གཅིག་སོ་སོ་ཨིན། ཚུལ་ངན་གྱི་སྨོན་ལམ་རྒྱ་ཆེཝ་ལས་ན་འཛོམས་ས་མཆོད་བཤམ་ཕྲ་མོ་མས། དཔེ་མ་གཞི་འདི་དང་ཆ་འདྲཝ་ཅིག་ཁྱོད་ཡུལ་གྱི་སྟག་ཤར་གཞོནམ་དང་རང་ཡུལ་གྱི་སྨན་ཆུང་བུམོ་ཡར་སྐྱེ་ས་མ་གཅིག་སོ་སོ་ཨིན། རང་འཛོམས་ས་མ་གཅིག་སོ་སོ་ཨིན། ཚུལ་ངན་གྱི་སྨོན་ལམ་རྒྱ་ཆེཝ་ལས་ན་འཛོམས་ས་རྒྱང་བསྒྲགས་ཁང་ནང་མས། འཛོམས་འབྲེལ་བ་མེད་པའི་སྨོན་ལམ་ཅིག་ན་རྒྱང་བསྒྲགས་ཁང་ནང་བཏབ་བཞག་ད་གེ་དེ་མེན་ན། ཡ་ད་རིག་འཛིན་ཁ་ཐུག་ལས་འབད་རུང་ཏེ་བཏུབ་འབད་ར་ཨིན་མས། ཏེ་ད་འདི་ཐད་ལུ་ཏེ་ཁྱོད་ར་གིས། ལགས་སོ་ལགས། ད་ལྟོ་སློབ་དཔོན་བསྟན་འཛིན་ཁྱོད་ར་གིས་ཞུ་དོ་བཟུམ་སྦེ་ར་ཨིན་མས་ལགས། ཏེ་རིག་འཛིན་ཁ་ཐུག་ལས་ཏེ་རོགས་མོ་ར་ཏེ་ག་ཅི་གི་ཐད་ལས་འབད་རུང་གོ་ཤེས་ངེས་ཤེས་ཅིག་འབད་ནི་འདི་གིས་ང་གིས་ག་དེ་སྦེ་ར་ཏེ་སླབ་སྟེ་གི་འབད་རུང་ཏེ་མཇུག་མཐའ་མཇུག་ལུ་ཏེ་མོ་རའི་ཁ་ཐུག་ལས་ཏེ་མ་བཏུབ་མེདཔ་ཨིན་མས། ད་ཨ་ནི་འབད་བ་ཅིན་ངེའི་ཁ་ཐུག་ལས་ད་སྨོན་ལམ་གྱི་ཚིག་ཅིག་ཞུ་དགོ་ནི་མས་སྨོ་ཤིག། དབེན་ཉིན་གཅིག་སྨན་ཆུང་བུམོ་སེང་གཅིག་སྨན་ཆུང་བུམོ་ཡར་དགུང་གི་ཁྲི་གདུགས་ཉིམ་འདི་ཐོན་པ་ཤར་ཕྱོགས་ཕི་ལས་ཐོན། པད་འབྱུང་ནམ་མཁའི་སྦུག་ལུ་བཅའ། པད་སྐུ་ནུབ་ཕྱོགས་ཕི་ལས་ལུ། རང་པད་སྐུ་མ་ལོག་ཀ་མེད། ཡར་ཉི་ཟེར་འཁོར་བའི་ཤིང་རྟ། ཤར་ཤར་སེམས་ཀྱི་ལྷག་མ། བི་ཤ་སའི་རི་མགོ་ལུས་སོ་ནུག། ཆུམ་སྒང་པ་སྲིབ་ཀྱི་ཨོམ་ཆུ། མ་པ་སྒང་སྟོད་སྲིབ་ལས་བབས། རྟ་རྒྱུག་ཆུ་མིག་གཞུང་ཁ་བཅའ། པད་སྐུ་རྒྱ་ནག་དབུས་ལས་ལུ། རང་པད་སྐུ་མ་ལོག་ཀ་མེད། སྲིབ་མི་འཁོར་བའི་ཤིང་རྟ། བ་ག་སེམས་ཀྱི་ལྷག་མ། སྒང་སྟོད་སྲིབ་ལུ་ལུས་སོ་ཡི། དཔེ་མ་གཞི་འདི་དང་ཆ་འདྲཝ་ཅིག། རང་མི་སེར་སྟག་ཤར་གཞོནམ་འདི། ཐོན་པ་དབུས་གཙང་ཕི་ལས་ཐོན། རྟ་རྒྱུག་མི་མང་འཛོམས་ས་རྐྱབ། པད་སྐུ་རྫོང་ཆེན་ཕི་ལས་ལུ། རང་པད་སྐུ་མ་ལོག་ཀ་མེད། མི་སེར་འཁོར་བའི་ཤིང་རྟ། གཉེན་གྲོགས་སེམས་ཀྱི་ལྷག་མ། ག་དབུས་གཙང་ཕྱོགས་ལུ་ལུས་སོ་ཡི། ག་མ་འགྱོ་རང་དབང་ཀ་མིན་འདུག། ང་དབུས་གཙང་ཕྱོགས་ལུ་ལོག་དགོ་པས། ལོག་མཇལ་བའི་སྨོན་ལམ་བཏབ་སྨ་རེ། ལོ་དུས་ཅི་ག་ན་སང་ཕོད་ཀྱི། ཞེ་ཕུད་མངའ་ཐང་དགུང་ལས་ཡར། ཞེ་ཧ་ཡང་མཇལ་ཆེན་དོ་རུང་མཇལ། ཞེ་ཡང་ཡང་མཇལ་བའི་སྨོན་ལམ་ཞུ་ཟེར། ད་ཨ་ནེམ་ཅིག་སྦེ་མཇུག་བསྡུ་དགོ་པས། སྨོན་ཚིག་དང་བཅས་པ་ལགས། ད་ད་ཅི་ད་བློ་གཟུ་འགོ་བཙུགས་འབདཝ་ད་ལུ་ཏེ་ད་ཁྱོད་ར་གཉིས་ཡང་ཏེ་ཡུན་རིངམོ་གི་རྒྱབ་ལས་ཕྱད་པའི་སྒང་ལས་ཏེ་གཅིག་གིས་གཅིག་ལུ་ཏེ་ད་སྙིང་ལུ་སྦེ་ཏེ་ཧན་ཏོང་ཏོ་སྦེ་འགྱོ་ཡི་ཟེར། ཏེ་བར་ན་གུ་ལས་ད་གཅིག་གིས་གཅིག་ལུ་ཁྱོད་ཡར་ཨིན་མི་ལོ་མར་ཨིན་མི་ལོ་ཟེར་བའི་གི་ད་གཅིག་གིས་གཅིག་ལུ་ཏེ་ད་ཁྲག་རླུང་ཟེར་ཅིག་སྦེ་ཡར་སོ་ཡི། ཨིན་ཏེ་ར་འབད་རུང་ད་མཇུག་ལས་མཇུག་སུ་ཁྱོད་ར་གཉིས་བར་ན་ལུ་ཏེ་ཧན་ཏོང་ཏོ་སྦེ་གཅིག་གིས་གཅིག་ལུ་སྙིང་ལུ་གི་ཐོག་ལས་སྦེ་མཇུག་བསྡུ་ཚུགས་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ང་གཉིས་བར་ན་ལུ་ད་བློ་གཟུ་ཁག་ཆེ་ཆེ་བ་ཅིན་འདི་ད་ཟླཝ་ལས་ཟླཝ་ཅིག་ལོ་ལས་ལོ་ཅིག་འདི་གིས་སྦེ་ཏེ་བློ་གཟུ་ཁག་ཆེ་རུང་བློ་གཟུ་གི་རྒྱལ་ཕམ་ཅིག་རྩ་དང་པོ་ལས་ར་ཕྱེ་མི་ཚུགས་ནི་མས། ད་གཅིག་གིས་གཅིག་ལུ་བློ་གཟུ་འདི་འགྲན་ཟླ་འབད་ས་རྩ་དང་པོ་ལས་ར་མིན་འདུག་ཟེར་ཞུ་ནི་ལགས། ཏེ་གཉིས་ཆ་རའི་ཁ་ཐུག་ལས་བློ་གཟུ་འདི་རྩ་དང་པོ་ལས་རྫོགས་ནི་མིན་འདུག། གངས་ལས་འབབ་པའི་ཆུ་མོ་བཟུམ་སྦེ་ད་ཤར་ཤར་བཏང་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་དུས་ཚོད་འདི་ཏེ་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི། ཏེ་ག་ཅི་ར་ཏེ་ནཱ་གཉིས་ད་རེས་ནཱ་བྱོན་ཏེ་བློ་གཟུ་མ་ཐོབ་ཐོབ་སྦེ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ས་གནས་ཁག་ལས་ཕར་ཏེ་བློ་གཟུ་གི་ལས་རིམ་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལགས་ལགས། རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་མི་ཚུ་གིས་ཏེ་ད་རེས་ཀྱི་བློ་གཟུ་གི་ལས་རིམ་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་ཏེ་འདི་དང་གཅིག་ཁར་ཏེ་ད་རུང་ཡང་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་མི་འདི་ཚུ་ཏེ་ཐུགས་སྤྲོ་བ་འཇོག་ནི་གི་དོན་ལུ་ཏེ་ད་རེས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་རྒྱང་བསྒྲགས་ཞུ་མ་རན་ཚུན་གྱི་རིང་ཁ་ལུ་བསོད་ནམས་དབང་འདུས་དང་ཏེ་ཟླ་བ་པདྨ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་བདེན་རྫུན་རེ་ཡང་མི་ཚུགས་པས་ཟེར་མི་འདི་སྙན་གསན་ཚུགས་ཟེར་ཞུ་ནི། ཐུགས་སྤྲོ་བའི་སྒོ་ལས་སྙན་གསན་གནང་ལགས། ཁ་ཙ་ཕྱི་རུ་སྤྲོ་ཁང་ཅིག་ནང་ལུ་ན་གཞོན་དག་པ་ཅིག་ཆང་འཐུང་སྟེ་འཐབ་འཛིང་འབད་ཡོདཔ་ལས་ཁྲིམས་སྲུང་འགག་པ་གིས་དོ་དམ་འོག་ལུ་བཙུགས་ཏེ་ཡོདཔ་མས། ཨའུ། ང་འདི་ཁྱིམ་ནང་འགྱོ་དགོ་ར་མིན་ནུག་པས་ཟེར། ཨ་པ་དང་ཨའི་ཡང་ཆང་འཐུང་སྦེ་འཐབ་སྡོདཔ་མས། ཏེ་དེ་འབདན་ང་ར་ཡང་ཆང་འཐུང་སྡོད་དགོ་འདྲས་མནོཝ་མས། ཝའེ་ཚེ་རིང་། ཁྱོད་རྨགཔ་དང་གཅིག་ཁར་ཁ་གྱེས་སོ་ཡི་ལོ་སྨོ། འོང་ཟེར། ངེའི་རྨགཔ་འདི་ཨ་རྟག་ར་ཆང་འཐུང་སྦེ་སྡོད་ནི་འདི་གིས་ང་བཅས་ནི་མ་པ་ལས་འགྲིག་མ་ཚུགས། ཁྲིམས་སྲུང་འགག་པ་གིས་བཤད་མི་ནང་སྣུམ་འཁོར་ཐུག་རྐྱེན་བྱུང་མི་འདི་དེད་གཡོགཔ་ཁོ་ར་ཆང་ཚད་ལས་བརྒལ་འཐུང་ནི་འདི་གིས་ཨིན་པས་བཤད་ཅི། ཨའེ་སྨོ། ཨཔ་རྡོ་རྗེ་དང་ཨམ་བདེ་ཆེན་འདི་ལོ་ན་རྒས་སོ་རུང་ཡང་ད་ལྟོ་ཡང་དཀའཝ་སྤྱད་དེ་ར་སྡོད་དགོ་པས། བུ་འདི་ཆང་ལུ་ཤུགས་ཐལ་སྦེ་དྲོ་པ་ཨིན་ན་ཉིནམ་ཨིན་ན་ཡང་མི་ཤེས་པས། ཨོ་ཡེ་མེན་ན། ང་བཅས་ཆ་རོགས་བཀྲ་ཤིས་འདི་ཨ་རྟག་ར་ཆང་འཐུང་སྡོད་ནི་འདི་གིས་ཡུལ་ནང་ལས་བཏོན་བཏང་དོ་ནུག་སྨོ། དེ་འབདཝ་ལས་ང་བཅས་ག་ར་འབད་རུང་ཆང་བཅད་དགོཔ་འདི་ཁག་ཆེ། ལགས་ལགས། ས་གནས་ཁག་ལས་ཕར་ལས་རིམ་གསན་ཞུ་མི་འདི་ཚུ་གིས་བདེན་རྫུན་རེ་ཡང་མ་ཚུགས་ཟེར་མི་གི་གླུ་གཞས་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2་ཀྱི་དུང་དུ་ཡོད་ཟེར་ཞུ་ནི། ད་རེས་ཀྱི་གཟའ་ཟླཝ་གི་ལས་རིམ་འདི་ཚུ་ཡང་བཀྲ་ཤིས་སྒང་དང་མོང་སྒར་མགར་ས་དང་གཞལམ་སྒང་རྩི་རང་དང་དར་དཀར་ན་ཆུ་ཁ་དང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལས་ཕར་FM མེ་ག་ཧརཊསི་90་དང་སྤ་རོ་དང་ལྷུན་རྩེ་ཕུན་ཚོགས་གླིང་ཚུ་ནང་ལུ་FM མེ་ག་ཧརཊསི་92་དང་ཧཱ་བསམ་རྩེ་པདྨ་དགའ་ཚལ་བཀྲ་ཤིས་གཡང་རྩེ་དང་ཀྲོང་གསར་གསར་སྤང་བུམ་ཐང་དང་དབང་འདུས་ཕོ་བྲང་སྤུ་ན་ཁ་གི་ས་གནས་ཚུ་ནང་ལས་ཕར་འབད་བ་ཅིན་FM མེ་ག་ཧརཊསི་98་ཐིམ་ཕུག་ལུ་FM མེ་ག་ཧརཊསི་90་དང་98་ཀྱི་ཐོག་ལས་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་གསན་མི་གང་ར་ཡོད་ཟེར་ཞུ་ནི་ཨིན་ལགས། ཆུ་ཚོད་1་དང་སྐར་མ་30་ལས་འབད་བ་ཅིན་དགྲ་བཟུང་འབད་དེ་ཡོད་པའི་གི་བློ་གཟུ་གི་གྲས་ལས་དབང་འདུས་ཕོ་བྲང་རྫོང་ཁག་གི་མངའ་འོག་ལུ་ཡོད་པའི་དྭངས་ཆུ་རྒེད་འོག་གི་འགག་ཕུརཔ་རྡོ་རྗེ་དང་རྒྱང་བསྒྲགས་རེ་ཌིའོ་གི་ལས་རིམ་བཟོ་མི་རིག་འཛིན་དབང་མོ་གཉིས་ཀྱི་བར་ན་བློ་གཟུ་ཁས་བཞེས་ཏེ་ཡོད་མི་གི་ལས་རིམ་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཆུ་ཚོད་2་ཀྱི་ལས་རིམ་འདི་འབད་བ་ཅིན་རྩ་ཁྲིམས་ཆེན་མོ་གི་འདི་རྩ་ཚན་31་ལས་35་ཚུན་ཚོད་འདི་ནང་ལུ་དོན་ཚན་འདི་ཚུ་ག་ཅི་ར་བཀོད་དེ་ཡོདཔ་ཨིན་ན་དགྲ་བཟུང་འབད་དེ་ཡོད་མི་འདི་གསན་ཚུགས་ཟེར་ཞུ་གེ། ཆུ་ཚོད་2་དང་སྐར་མ་30་ལས་འབད་བ་ཅིན་བློ་གཟུ་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི་ཨིན་ལགས། ཆུ་ཚོད་3་ལུ་རྣམ་ཐར་གྱི་ལས་རིམ་དང་ཆུ་ཚོད་3་དང་སྐར་མ་30་ལས་ཆུ་ཚོད་ཕྱེད་དང་བཞི་ཚུན་ཚོད་ཀྱི་རིང་ལུ་རྒྱང་བསྒྲགས་སྤྲོ་བའི་གི་ལས་རིམ་ནང་ལུ་མཆོད་བསྟོད་ཅན་གྱི་འཐུས་མི་གྲས་ལྷ་སྐྱིད་སྒྲོལ་མ་དང་གཅིག་ཁར་མོ་རའི་མི་ཚེ་གནས་སྟངས་ཀྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས། ཆུ་ཚོད་4་དང་སྐར་མ་30་ལུ་འབད་བ་ཅིན་མཐའ་འཁོར་གྱི་ལས་རིམ་ནང་ལུ་འབྲུག་ཕྱགས་སྙིགས་བཟོ་ཁང་ཟེར་གི་རིན་ནར་ཝེ་ལས་སྡེ་གི་ཁ་ཐུག་ལས་ལས་འགུལ་ཅིག་གཞི་བཙུགས་འབད་དེ་ད་རེས་ནངས་པ་ཏེ་ད་ལཱ་འབད་ནི་འགོ་བཙུགས་ཏེ་འདུག། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་། ཆུ་ཚོད་5་ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་5་དང་སྐར་མ་30་ལུ་རྒེད་འོག་གོང་འཕེལ་གྱི་ལས་རིམ་དང་ཆུ་ཚོད་6་ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་6་དང་སྐར་མ་30་ལུ་འཕྲལ་གྱི་ལས་རིམ་བསྐྱར་ཞུ་ནང་ལུ་ཕྲན་འགྱུར་བ་འགོ་བཙུགས་ནི་ཨིན་མི་རྒྱལ་ཡོངས་ཞབས་ཏོག་རྒྱལ་སྲུང་སྦྱོང་བརྡར་ལས་རིམ་གྱི་སྐོར་ལས་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས། ཆུ་ཚོད་7་ལུ་གནས་ཚུལ་དང་ཁྱབ་བསྒྲགས། 7་དང་སྐར་མ་30་ལུ་རྫོང་ཁ་བརྡ་སྤྲོད་ཀྱི་ལས་རིམ་བསྐྱར་ཞུ་དང་། ཆུ་ཚོད་8་ལུ་གནས་ཚུལ་དང་ཁྱབ་བསྒྲགས། དེ་བཟུམ་སྦེ་ཆུ་ཚོད་8་དང་སྐར་མ་30་ལས་ཆུ་ཚོད་9་ཚུན་ཚོད་ཀྱི་རིང་ལུ་ན་གཞོན་གྱི་ལས་རིམ་བསྐྱར་ཞུ་འདི་ཕུལ་འོང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལས་རིམ་གྱི་བར་ན་ལས་ཕར་ས་གནས་ཁག་ལས་ཕར་ལས་རིམ་གསན་ཞུ་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་ནི། ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་བློ་གཟུ་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་ཕུལ་འོང་ལགས། དེ་ནང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་འདི་ཚུ་གིས་བརྒྱུད་འཕྲིན་གྱི་ཐོག་ལས་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་རུང་ཡང་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་དང་སྐར་མ་2་བརྡུངས་ཏེ་ཡོདཔ་ལས་ད་རེས་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་ནང་ལས་རྩ་ཚན་31་ལས་35་ཚུན་ཚོད་ཀྱི་ནང་ལུ་ དེ་ནང་ལུ་དོན་ཚན་འདི་ཚུ་ག་དེ་སྦེ་ར་འཁོད་དེ་ཡོདཔ་ཨིན་ན་སྒྲ་བཟུང་འབད་དེ་ཡོད་མི་འདི་ཕུལ་གེ། གསན་གནང་ལགས། རྩ་ཚན་31པ། རྩ་ཁྲིམས་ཅན་གྱི་གོ་གནས་ཆགས་མི། དང་པ། མི་ག་ར་ཨིན་རུང་རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་ཆགས་ཆོག་པ་འདི་ཡང་། ཀ། རང་བཞིན་སྐྱེས་ལུགས་ལས་བརྟེན་པའི་འབྲུག་པའི་མི་སེར་དང་། ཁ། འབྲུག་པའི་མི་སེར་མེན་མི་དང་གཉེན་དུ་མ་བསྡོམས་མི། གཉིས་པ། རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གཤམ་གསལ། ཀ། འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོ་ཁྲིམས་འདུན་གྱི་དྲང་དཔོན་ཚུ། ཁ། ཆེ་མཐོ་ཁྲིམས་འདུན་གྱི་ཁྲིམས་སྤྱི་དང་དྲང་དཔོན་ཚུ། ག། བཙག་འཐུའི་ལྷན་འཛིན་སྤྱི་ཁྱབ། ང། རྩིས་ཞིབ་ཡོངས་ཁྱབ། ཅ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན། ཆ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན། གསུམ་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སྲིད་དོན་དང་འབྲེལ་གཏོགས་མེདཔ་ཅིག་དགོ། བཞི་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སླར་ལོག་བསྐོ་བཞག་འབད་ནིའི་གོ་སྐབས་མེད། ལྔ་པ། སྤྱི་ཚོགས་ཀྱིས་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དོན་ལུ་མཁོ་བའི་ཤེས་ཡོན་དང་ཁྱད་ཚད་གཞན་ཚུ་ཁྲིམས་ཐོག་ཆེད་དུ་བཀོད་ཆོག། དྲུག་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གིས་རང་སོའི་གོ་གནས་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། བདུན་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དངུལ་ཕོགས་དང་གནས་ཡུན་སྒྲིག་ཁྲིམས་ལས་གཡོག་གི་ཆ་རྐྱེན་གཞན་ཚུ་ཁྲིམས་ཐོག་ཆེད་དུ་བཀོད་པ་ལྟར་ཨིན། དེ་ཡང་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དངུལ་ཕོགས་དང་ཁེ་ཕན་ཚུ་བསྐོ་བཞག་གྲུབ་ཞིནམ་ལས་ཁོང་ལུ་མ་བཏུབ་པའི་ཁྱད་པར་བཟོ་ནི་མེད། རྩ་ཚན་32པ། གནས་ཡུན། དང་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སྤྱི་ཚོགས་ཀྱིས་གནས་ཡུན་ཁོ་ནའི་ཐོག་ལས་བཏོན་བཏང་ནི། གཉིས་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་འཇོན་ཐང་ཡང་ན་ལྕོགས་གྲུབ་མེདཔ་མི་དགེ་བའི་ཀུན་སྤྱོད་ཚབས་ཆེན་གྱི་གཞི་གནས་ཁོ་ན་ལུ་བརྟེན་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་མོས་མཐུན་བྱུང་ཚེ་གནས་དབྱུང་གཏང་དགོ། གསུམ་པ། གནས་དབྱུང་གི་དབྱེ་བཤེར་རིམ་པ་ཆ་མཉམ་ནང་འབྲུག་གི་ཁྲིམས་སྤྱི་བློན་པོ་གིས་ཚོགས་གཙོ་འབད་ནི་དང་འབྲུག་གི་ཁྲིམས་སྤྱི་བློན་པོའི་གནས་དབྱུང་ཨིན་ཚེ་མངོན་མཐོ་ཁྲིམས་འདུན་གྱི་རྒན་རིམ་མཐོ་ཤོས་ཀྱི་དྲང་དཔོན་དེ་གིས་ཚོགས་གཙོ་འབད་དགོ། བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཚོགས་དཔོན་ལུ་གནས་དབྱུང་གི་དོན་ཚན་སྐོར་ལས་ཡིག་ཐོག་སྙན་ཞུ་ཅིག་ཕུལ་དགོ། ལྔ་པ། གནས་དབྱུང་གི་བྱ་བའི་གནད་སྤྱི་དེ་རང་བཞིན་དྲང་ཁྲིམས་ཀྱི་གཞི་རྩ་ཚུ་མཉམ་སྡེབ་འབད་དེ་སྤྱི་ཚོགས་ཀྱིས་བརྩམས་པའི་ཁྲིམས་ནང་བཀོད་དོན་དང་འཁྲིལ་དགོ། རྩ་ཚན་33པ། ཚབ་སྡོད། དང་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་ཡང་ན་དེའི་ཆ་ཤས་གང་རུང་ཅིག་གི་རང་བཙན་དང་བདེ་སྲུང་ས་ཁོངས་གཅིག་སྒྲིལ་ཚུ་ཕྱིའི་བཙན་གནོན་ཡང་ན་གོ་མཚོན་ཅན་གྱི་ངོ་རྒོལ་བྱ་སྤྱོད་ཀྱི་འཇིགས་སྐུལ་བྱུང་ཚེ་ཚབ་སྡོད་ཀྱི་བཀའ་ཁྱབ་གནང་ཆོག། གཉིས་པ། དམངས་ཀྱི་ཚབ་སྡོད་ཡང་ན་རྐྱེན་ངན་ཅིག་གིས་རྒྱལ་ཁབ་ཡོངས་རྫོགས་སམ་དེའི་ཆ་ཤས་གང་རུང་ཅིག་ལུ་འཇིགས་སྐུལ་བྱུང་བ་ཡང་ན་གནས་ངན་ཐོན་ཚེ་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་རྒྱལ་པོ་མཆོག་གིས་ཚབ་སྡོད་ཀྱི་བཀའ་ཁྱབ་གནང་ཆོགཔ་ད་དེའི་སྐབས་ལུ་གཞུང་གིས་གནས་སྟངས་ལུ་ཉེ་བར་མཁོ་དོན་ལས་མ་ལྷག་པར་ཐབས་ལམ་སྒྲིག་ཆོག། གསུམ་པ། རྩ་ཚན་འདིའི་དོན་ཚན་དང་པ་ཡང་ན་གཉིས་པའི་གི་ནང་གསལ་ལྟར་གྱི་ཚབ་སྡོད་བཀའ་ཁྱབ་གནང་བའི་ཚེས་གྲངས་ལས་དུས་ཡུན་ཉིན་གྲངས་21གི་རིང་ལུ་གནས་ནི་ཨིནམ་ད་གལ་སྲིད་དུས་ཡུན་དེའི་ནང་འཁོད་ལུ་སྤྱི་ཚོགས་ལྷན་བཞུགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་དུས་ཡུན་ཡར་སེང་བཏང་ནིའི་གྲོས་ཐག་བཅད་ན་མ་གཏོགས་ཚབ་སྡོད་ཀྱི་བཀའ་ཁྱབ་འདི་ལུ་གོང་གི་དུས་ཡུན་ལས་ལྷག་པའི་ཁྱབ་དབང་མེད། བཞི་པ། རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་བཞི་ཆ་གཅིག་ལས་མ་ཉུང་བའི་འཐུས་མི་ཚུ་གིས་ཚབ་སྡོད་བཀའ་ཁྱབ་འདི་ལུ་དགག་བྱ་ཡང་ན་བཀའ་ཁྱབ་འདིའི་ཁྱབ་དབང་འཕྲོ་མཐུད་ནི་ལུ་དགག་བྱའི་གྲོས་ཆོད་ཅིག་རྒྱལ་ཡོངས་ཚོགས་འདུ་མ་ཚོགས་པའི་གི་སྐབས་འབྲུག་རྒྱལ་པོ་མཆོག་ལུ་ཡིག་ཐོག་ཕུལ་ནི་དང་རྒྱལ་ཡོངས་ཚོགས་འདུ་ཚོགས་པའི་གི་སྐབས་ཨིན་ཚེ་ཚོགས་དཔོན་ལུ་བཙུགས་ཆོག། ལྔ་པ། གྲོས་དོན་འདི་སྐབས་ཐོབ་དང་བསྟུན་ཏེ་ཚོགས་དཔོན་ཡང་ན་འབྲུག་རྒྱལ་པོ་མཆོག་ལུ་འབྱོར་བའི་ཉིནམ་ལས་ཉིན་གྲངས་21ནང་འཁོད་གང་མགྱོགས་སྤྱི་ཚོགས་ལྷན་བཞུགས་ཅིག་ཚོགས་དགོཔ་ད་ཚོགས་མ་ཚུགས་ཚེ་ཚབ་སྡོད་བཀའ་ཁྱབ་འདི་ཆ་མེད་ཨིན། དྲུག་པ། ཚབ་སྡོད་ཀྱི་བཀའ་ཁྱབ་བསྟར་སྤྱོད་སྐབས་གཞུང་གིས་འབྲེལ་ཡོད་ས་གནས་ཀྱི་གཞུང་ལུ་འོས་འཚམས་ལྡན་པའི་བཀོད་ཁྱབ་བྱིན་ནིའི་དབང་ཚད་ཡོད། བདུན་པ། ཚབ་སྡོད་ཀྱི་བཀའ་ཁྱབ་བསྟར་སྤྱོད་སྐབས་རྩ་ཁྲིམས་ཆེན་མོ་འདིའི་རྩ་ཚན་བདུན་པའི་དོན་ཚན་གཉིས་པ་དང་གསུམ་པ། ལྔ་པ། 12པ། ཐེངས་19པ་བཅས་ཀྱི་ནང་གསལ་ལྟར་གནང་བའི་གི་ཐོབ་དབང་ཚུ་གི་ཆབ་འབངས་བཅད་ནི་མཚམས་འཇོག་འབད་ཆོག། བརྒྱད་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱི་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་གི་དངུལ་འབྲེལ་རྟེན་གཞི་ཡང་ན་སྐྱིན་འགྲུལ་ལུ་འཇིགས་སྐུལ་འབྱུང་ཉེན་ཡོད་པའི་གནས་སྟངས་ཐོན་མི་ལུ་མངའ་ཞབས་ཀྱི་ཐུགས་དགོངས་འདྲོངས་ཚེ་དངུལ་གྱི་ཚབ་དོད་བཀའ་ཁྱབ་གནང་ཆོགཔ་དང་། དེ་ལུ་གི་བཀའ་ཁྱབ་གནང་སྟེ་ཉིན་གྲངས་21གི་ནང་འཁོད་སྤྱི་ཚོགས་ལྷན་བཞུགས་ཅིག་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གོང་གི་དུས་ཡུན་ནང་འཁོད་བཀའ་ཁྱབ་འདི་གི་དུས་ཡུན་ཡར་སེང་བཏང་ནི་གི་གྲོས་ཐག་བཅད་ན་མ་གཏོགས་བཀའ་ཁྱབ་འདི་ཚོགས་ཁང་